པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་མཐོང་གི་ལས་རིམ་གཟིགས་མི་དང་དེ་བཟུམ་སྦེ་གསན་མི་ཡོངས་ལུ་བསོད་ནམས་ཚེ་གི་སྐུ་གཟུགས་བཟང་པོ་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ཏེ་རྒྱལ་ཁབ་མཐའ་དབུས་མེད་པར་དེ་བཟུམ་སྦེ་ཕྱི་རྒྱལ་ཁབ་ལས་ཕར་ཏེ་མི་སྡེ་བརྡ་བརྒྱུད་བརྒྱུད་དེ་གིས་སྦེ་ལས་རིམ་གཟིགས་མི་ཚུ་གིས་རྒྱང་མཐོང་གི་ལས་རིམ་གཟིགས་བཞིན་དུ་གནས་ཚུལ་དང་དེ་བཟུམ་སྦེ་ཕན་པའི་གི་ལས་རིམ་དེ་ལས་ཐུགས་སྤྲོ་བའི་གི་ཏེ་ལས་རིམ་འདི་ཚུ་གཟིགས་ནི་ཡོད་ཟེར་ཞུ་ནི། ད་རིས་ཀྱི་ལས་རིམ་འགོ་བཙུགསཔ་དང་གཅིག་ཁར་ལུ་དང་པ་ར་ད་ལྟོ་ཆུ་ཚོད་6་གི་གནས་ཚུལ་གྱིས་སྦེ་ལས་རིམ་འགོ་བཙུགས་གེ་ཟེར་ཞུ་ནི་ལགས། འབྲུག་གི་རྒྱང་བསྒྲགས་སྒྲིག་ཁང་ནང་ལས་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་དམག་སྡེ་གི་འགོ་དཔོན་16་ལུ་དམག་སྲིད་འོགམ་ལས་དམག་སྲིད་གོངམ་ལུ་གོ་གནས་ཡར་སེང་གནང་ནུག། ཏེ་དེ་ཡང་རྒྱལ་གཞུང་བསྟན་སྲུང་དམག་སྡེ་ལས་འགོ་དཔོན་བརྒྱད་དང་རྒྱལ་པོའི་སྐུ་སྲུང་དམག་སྡེ་ལས་འགོ་དཔོན་གཉིས་དེ་ལས་རྒྱལ་གཞུང་འབྲུག་གི་དགའ་སྡེ་ལས་འགོ་དཔོན་དྲུག་ལུ་གོ་གནས་ཡར་སེང་གནང་ཡོདཔ་ཨིན་མས། སྐྱབས་རྗེ་རིན་པོ་ཆེ་གིས་ཉིན་གྲངས་བརྒྱད་ཀྱི་རིང་གནང་ནི་ཨིན་མི་ཧཱ་གི་ལོ་ལྟར་སྨོན་ལམ་ཆེན་མོ་འདི་དབུ་བཞུགས་མཛད་གནང་དོ་ཡོདཔ་ཨིན་མས། ཏེ་རྫོང་ཁག་འདི་ནང་ལུ་སྨོན་ལམ་ཆེན་མོ་གཞི་བཙུགས་གནང་སྟེ་སྦེ་དུས་ཅི་མི་ལོ་25་འཁོར་དོ་ཡོདཔ་ཨིན་མས། ད་རིས་ཀྱི་སྨོན་ལམ་ཆེན་མོ་ནང་ལུ་རྒྱལ་ཁབ་ནང་འཁོད་ལས་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཏེ་ཡོདཔ་མ་ཚད་བྱིན་རླབས་ཚུ་ཞུ་ནི་གི་དོན་ལུ་ཤུལ་མའི་གི་ཉིནམ་ཚུ་ནང་ལས་ད་རུང་སྟོང་ཕྲག་ལས་བཅད་དེ་འཛོམས་པའི་གི་རེ་བ་འདུག། མོང་སྒར་རྫོང་ཁག་ནང་ལུ་སོ་ནམ་པ་ཚུ་གིས་གི་ཟ་དང་དེ་གཞན་མི་ལོ་ཐོག་ཚུ་གི་ཚབ་ལུ་ཤིང་འབྲས་ཀྱི་ལཱ་ཚུ་རྒྱ་སྦོམ་སྦེ་འབད་ནི་འགོ་བཙུགས་ཏེ་ཡོདཔ་ཨིན་མས། དེ་ཡང་གཞན་མི་གི་སོ་ནམ་གྱི་ཐོན་ཤུགས་ཚུ་དང་ཕྱདཔ་ད་ལུ་ཤིང་འབྲས་ཚུ་ཉོ་མི་འདི་མང་སུ་ཅིག་ཡོད་མི་ལུ་བརྟེན་ཏེ་ཨིན་མས། ཤིང་འབྲས་ཚུ་ག་ར་མངར་ཆུ་དང་དེ་བཟུམ་སྦེ་བཅུད་རྫས་ཚུ་བཟོ་ནི་གི་དོན་ལས་གླིང་མི་ཐང་ལུ་ཡོད་པའི་གི་འབྲུག་སོ་ནམ་ཐོན་སྐྱེད་བཟོ་གྲྭ་ཏེ་འཕྲུལ་ཁང་ཚད་འཛིན་གྱིས་ཉོ་དོ་ཡོདཔ་ཨིན་མས། ཏེ་རྫོང་ཁག་སོ་ནམ་འགོ་དཔོན་ཚུ་དང་འཁྲིལ་བ་ཅིན་རྫོང་ཁག་འདི་ནང་ལུ་ཤིང་འབྲས་ཀྱི་ཐོན་ཤུགས་དང་དེ་གི་ནང་ལས་རྒྱ་ནག་ཀོང་ཙེ་དང་ཨམ་ཅུ་ཀུ་ལི་གི་ཐོན་ཤུགས་འདི་ཧེ་མ་གི་ལོ་གཉིས་ནང་ལུ་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོད་ཟེར་བཤད་ཅི། སོ་ནམ་པ་ཚུ་གིས་ཤིང་འབྲས་ཚུ་ཡང་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་ལུ་བཙོང་དོ་ཡོདཔ་ཨིན་མས། ད་རེས་མོང་སྒར་རྫོང་ཁག་ནང་ཨམ་ཅུ་ཀུ་ལི་དང་རྒྱ་ནག་ཀོང་ཙེ་དེ་ལས་རྒྱ་གར་ཅུབ་ཚུ་བཏོག་ནི་གི་དུས་ཚོད་ཨིན་མས། ཏེ་ཡང་བ་རི་རྒྱ་ནག་ཀོང་ཙེ་སྡེ་ཚན་གྱི་འཐུས་མི་ཚུ་རྒྱ་ནག་ཀོང་ཙེ་སྣུམ་འཁོར་བོ་ལེ་རོ་གསུམ་གྱི་དོ་འབག་སྟེ་འཕྲུལ་ཁང་དེ་ནང་ལྷོད་དེ་ཡོདཔ་ད་ལས་སྡེ་དེ་གིས་རྒྱ་ནག་ཀོང་ཙེ་ཀེ་ཇི་རེ་ལུ་དངུལ་ཀྲམ་44་དེ་ཅིག་བྱིན་དོ་ཡོདཔ་ཨིན་མས། དེ་ནང་ལས་སོ་ནམ་པ་ཚུ་གིས་སྐྱེལ་འདྲེན་དང་ལས་མི་གི་གླ་ཆ་ཚུ་རྩིས་རྐྱབ་པའི་ཤུལ་མ་ཀེ་ཇི་རེ་ལུ་དངུལ་ཀྲམ་37་དེ་ཅིག་གི་རྩིས་ཐོབ་ཚུགས་ཏེ་འདུག། ད་རུང་ལས་སྡེ་འདི་གིས་རང་བཞིན་གྱིས་མེན་པའི་སོ་ནམ་ལཱ་ལུ་བརྩོན་ཤུགས་བསྐྱེད་བཅུག་ནི་གི་དོན་ལས་རང་བཞིན་གྱི་ཐོན་སྐྱེད་སྦེ་ངོ་སྦྱོར་འབད་དེ་ཡོད་མི་ཚུ་ལུ་དངུལ་ཀྲམ་ཕྱེད་དང་གསུམ་དེ་རེ་ཐེབས་བྱིན་དོ་ཡོདཔ་ཨིན་མས། མ་གཞི་སོ་ནམ་པ་ཚུ་གིས་གླིང་མི་ཐང་དང་རྒྱལ་པོ་ཞིང་གི་ཁྲོམ་ཚུ་ནང་བཙོང་པ་ཅིན་ཇ་ནག་ཀོང་ཙེ་ཀེ་ཇི་རེ་གིས་དངུལ་ཀྲམ་50་དེ་རེ་ཐོབ་དོ་ཡོད་རུང་བཟོ་གྲྭ་ཁྲི་ཁང་ལུ་བཙོང་ནི་ནང་གདམ་ཁ་རྐྱབ་དོ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་ཉོ་མི་ཚུ་འཚོལ་ཏེ་དཀའཝ་སྤྱད་མ་དགོ་པའི་ཁར་ཐོན་སྐྱེད་ཚུ་བཙོང་མ་ཚུགས་པར་མེདཔ་ཐོན་ནིའི་ཉེན་ཁ་ཡང་མར་ཕབ་འབད་ཚུགས་པས་ཟེར་བཤད་ཅི། ད་རེས་རྫོང་ཁག་འདི་ནང་ཇ་ནག་ཀོང་ཙེ་གི་ཐོན་ཤུགས་མང་སུ་ཅིག་གོང་དུ་དང་ཐང་རོང་རྒེད་འོག་ཚུ་ནང་ལས་བཏོན་དོ་ཡོདཔ་ད་དེ་ཡང་སྤྱི་ལོ་2024་ལུ་ཐོན་སྐྱེད་མེ་ཊིག་ཊོན་14་དེ་ཅིག་ལས་ན་ཧིང་མེ་ཊིག་ཊོན་60་ལྷགཔ་ཅིག་ལུ་ཡར་སེང་སོང་སྟེ་འདུག། ད་བཙོང་ནི་ཐད་ལྷོདཔ་ད་ལུ་ལགས། ནཱ་ཨེ་གོར་བོ་ཊན་གྱིས་ལེན་འབད་འབདཝ་ད་ལུ་ང་བཅས་མར་ད་ཀོང་ཙེ་ག་དེམ་ཅིག་བཙུགས་རུང་བཙུགས་ད་བཙོང་ནི་གི་འདི་ད་ས་ཆ་ག་ཅི་མེད་ཞུ་ནི་ལགས། ནཱ་དུས་ཚོད་ཀྱི་ཨ་ཙི་ཅིག་འདུག་པ་ལགས། ད་སོ་ཅིག་ནཱ་ཕེཀ་ཊ་རི་བ་གི་སེན་ཕེཀ་ཊ་རི་ནང་ད་ནཱ་ཀོང་ཙེ་ཡང་མ་ཤོང་པས་ལགས། ད་ཁོང་གི་ནཱ་སི་ཊོ་རེཇ་གི་པོརོབ་ལེམ་ཅིག་འདུག། ད་ལེ་བར་གྱི་ཕོར་སེས་གི་ཡང་པོརོབ་ལེམ་ཅིག་འདུག་པ་ལགས། ཨིན་རུང་ཡང་ད་ང་བཅས་ཀྱིས་མར་ད་ནཱ་ལས་བྱེདཔ་དང་ང་བཅས་མར་མི་སེར་བསྟུན་ཏེ་འབད་འབད་ལགས། ག་དེམ་ཅིག་དགོ་ནི་ཨིན་ན་ད་ཊོན་ག་དེམ་ཅིག་འབག་ཤོག་ག་ཟེར་སྨོ་ལགས། དྲིས་སྦེ་ད་ཨ་ནེམ་ཅིག་འབག་ཤོག་ཟེར་ནཱ་གསུངམ་ཅིག་ཨ་ནེམ་ཅིག་འབག་དོ་ཞུ་ནི་ལགས། དེ་བཟུམ་སྦེ་ཨམ་ཅུ་ཀུ་ལི་གི་ལཱ་ཚུ་ཡང་བྱ་སྦོམ་སྦེ་འབད་ནི་འགོ་བཙུགས་ཏེ་འདུག། དེ་ཡང་སྤྱི་ལོ་2024་ལུ་ཐོན་སྐྱེད་མེ་ཊིག་ཊོན་87་དེ་ཅིག་བཏོན་ས་ལས་ན་ཧིང་མེ་ཊིག་ཊོན་110་ལྷགཔ་ཅིག་ལུ་ཡར་སེང་སོང་སྟེ་འདུག། ཏེ་རྫོང་ཁག་སོ་ནམ་ལས་ཚན་གྱིས་སྤྱི་ལོ་2022་དང་2025་གི་བར་ན་རྒེད་འོག་17་ནང་ཨམ་ཅུ་ཀུ་ལི་གི་ལྕངམ་20000་ལྷགཔ་ཅིག་བཀྲམ་ནུག། མ་གཞི་སོ་ནམ་པ་ཚུ་གིས་ས་གནས་ཀྱི་ཁྲོམ་ཚུ་ནང་བཙོང་པའི་སྐབས་ཨམ་ཅུ་ཀུ་ལི་ཀེ་ཇི་རེ་ལུ་དངུལ་ཀྲམ་100་དེ་རེ་ཐོབ་ཡོད་རུང་བཟོ་གྲྭ་ཁྲི་ཁང་ནང་བཙོང་པའི་སྐབས་དངུལ་ཀྲམ་50་ལྷགཔ་ཅིག་ལས་བརྒལ་མི་ཐོབ་དོ་ཡོདཔ་ཨིན་མས། ཨིན་རུང་ཁོང་ཆ་ཁྱབ་ཀྱིས་ཐོན་སྐྱེད་མང་སུ་ཅིག་ཚར་གཅིག་གུ་བཙོང་ཚུགས་དོ་ཡོདཔ་ལས་བཟོ་གྲྭ་ཁྲི་ཁང་ལུ་བཙོང་ནི་ནང་གདམ་ཁ་རྐྱབ་དོ་ཡོདཔ་ཨིན་མས། དེ་ཡང་ད་མི་བཙོང་མི་མི་ལྷག་ཅིག་དགོ་པས་ལགས། ད་ཅི་ཞུ་དོ་བཟུམ་ཅིག་དེ་ཨམ་འདི་ལཱ་ཁག་འདུག་པ་ལགས། ཧེག་སེ་ད་ཚོ་ཅིན་ཝན་ནའིཊ་ཊུ་ནའིཊ་ནང་ར་པུ་ར་མེདཔ་འགྱོཝ་མས་པ་ལགས། ཝེསཊ་འགྱོཝ་མས། ཏེ་དེ་འབདཝ་ད་ང་གིས་རི་ལའི་བཱལ་ནང་མར་ཀེཊ་ནང་འདུག་ཟེར་མི་དེ་ཨ་ནི་ལགས། ཚར་གཅིག་གུ་ནཱ་བཱལཀ་སྦེ་བཙུགས་བཞག་བཙོང་མི་དགོ་པས། དེ་ནང་བཙོང་མི་རང་གིས་འབད་རང་རྐྱངམ་གཅིག་གིས་མི་མེད་པ་ཅིན་ད་དེ་ནང་རོགས་གླ་ཆ་སྤྲོད་དགོ། དེ་འབདཝ་ད་ད་རང་ཁོང་གིས་ནཱ་ལས་ནཱ་ར་ལེན་པ་ཅིན་ང་བཅས་འདི་ང་ངེའི་སེམས་ཁ་ལས་འདི་ནཱ་ར་བཙུགས་དྲག་ནི་སྦེ་མནོ་མས་ལགས། ནཱ་ར། དེ་ལས་འདི་འདི་གིས་ད་རེས་ཚལ་ལུ་དང་རྒྱ་ག་10་དེ་ལས་ཨམ་ཅུ་ཀུ་ལི་དང་སྤང་ཚལ་ལུ་ཚུ་ཉོ་དོ་ཡོདཔ་ཨིན་མས། ལས་སྡེ་འདི་སྤྱི་ལོ་2019་ལུ་གཞི་བཙུགས་འབད་མི་ལས་ཚུར་སོ་ནམ་པའི་སྡེ་ཚན་201་ཁར་མཉམ་འབྲེལ་འབད་མི་དང་བསྟུན་ས་ཞིང་ཨེ་ཀར་200་དེ་ཅིག་བཀབ་ཚུགས་ཏེ་ཡོདཔ་ལས་མང་ཤོས་ཅིག་ཤར་ཕྱོགས་ལུང་ཕྱོགས་ནང་ཡོདཔ་ཨིན་མས། ད་རུང་ལས་སྡེ་འདི་གིས་སོ་ནམ་པ་ཚུ་ལུ་སོ་ནམ་གྱི་ལཱ་ཚུ་འཇམ་ཏོང་ཏོ་སྦེ་འབད་ནི་དང་ཐོན་ཤུགས་ཡར་དྲག་གཏང་ནི་གི་དོན་ལས་འཕྲུལ་རིག་གི་རྒྱབ་སྐྱོར་ཚུ་ཡང་འབད་དོ་ཡོདཔ་ཨིན་མས། ང་བཅས་ཀྱི་མངར་རྫས་དེ་ལས་ང་བཅས་ཀྱི་ཇེམ་པི་ཀལ་དེ་ལས་ཨ་ནི་འདི་ཚུ་ཡོད་ས་ནང་ལས་ད་ང་བཅས་ཨ་ཙི་སྦེ་ག་ཅི་ར་འབད་དེ་འབད་རུང་འབད་རུང་ཨ་ཙི་སྤུས་ཚད་ཡོདཔ་སྦེ་བཟོ་ནི་གི་དོན་ལུ་ང་བཅས་ལཱ་འབད་དོ་ཟེར། ཏེ་སྤུས་ཚད་ཡོད་མི་འདི་ང་བཅས་ར་ནཱ་རྒྱལ་ཁབ་ནང་ཡང་ཏེ་ཚོང་འབྲེལ་འཐབ་བཏུབ་པས། ཕྱིའི་རྒྱལ་ཁབ་ནང་ཡང་དེ་སྦེ་ར་བཏང་དགོ་པས། དེ་ལས་གཅིག་འདི་ང་བཅས་ར་མར་དགེ་ལེགས་ཕུག་དུས་ཅི་ཁྲོམ་ནང་ལུ་ད་ཤུལ་ལས་མཇུག་ལས་མཇུག་སུ་དེ་ནང་ལུ་མར་བཏང་ནི་གི་དོན་ལུ་ང་བཅས་ལཱ་གནམ་མེད་ས་མེད་དེ་ནང་ལུ་གཙོ་བོ་བཏོན་དོ་ཟེར། ཨ་ནི་འབད་བའི་སྒང་ལས་ཏེ་གཅིག་རང་བཞིན་གནས་སྟངས་ལས་ལེགས་ཤོམ་སྦེ་སྨན་རྫས་མེད་པའི་གི་ཨོར་གེ་ནིཀ་གི་fruits and vegetables དེ་དགོ་པས། ཏེ་ང་བཅས་ཨ་ནི་སོ་ནམ་པ་དང་ང་བཅས་བྷུ་ཊཱན་ཨེག་རོ་གི་བར་ན་མཉམ་འབྲེལ་གྱི་ཐོག་ལས་སྦེ་ལེགས་ཤོམ་སྦེ་ལཱ་འབད་ཞིནམ་ལས་འབད་ནི་གི་མནོ་བསམ་ཡོད་ཟེར། ཏེ་རྫོང་ཁག་གི་འགོ་དཔོན་ཚུ་དང་འཁྲིལཝ་ད་ཤིང་འབྲས་ཀྱི་ཐོན་ཤུགས་ཡར་སེང་འགྱོ་མི་དེ་ཡང་བཟོ་གྲྭ་ཁྲི་ཁང་གིས་ཚོང་ལམ་གྱི་རྒྱབ་སྐྱོར་འབད་མི་དང་སོ་ནམ་འགོ་དཔོན་ཚུ་གིས་ཁྱད་རིག་གི་རྒྱབ་སྐྱོར་འབད་མི་དེ་ལས་ཤིང་འབྲས་ཀྱི་ལྕངམ་ས་ཡ་1་བཙུགས་ནི་གི་ལས་འགུལ་བརྒྱུད་དེ་སྤུས་ཚད་ཅན་གྱི་ལྕངམ་ཚུ་བཀྲམ་ནི་དེ་གིས་ཨིན་མས་ཟེར་བཤད་ཅི། ད་རུང་སོ་ནམ་པ་ཚུ་ལུ་བེང་མཁར་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ཡང་ཁྱད་རིག་གི་རྒྱབ་སྐྱོར་ཚུ་འབད་དོ་ཡོདཔ་མ་ཚད་རྒེད་འོག་རྒྱ་སྐྱེད་འགོ་དཔོན་ཚུ་གིས་ཡང་ལྡུམ་ར་འཛིན་སྐྱོང་འཐབ་ནི་ནང་ལྷན་ཐབས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་བཀྱེ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལུ་ཞུ་གེ། དང་པ་ནངས་པ་རང་ཟླ་དྲུག་པའི་གི་ཚེས་9་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་གི་ཁར་དྲོ་པ་གི་ཆུ་ཚོད་8:01་ལས་དབུལ་ཕོངས་ལ་ཐོག་ཕོགཔ་དང་བསྟུན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་དོན་འགྲུབ་འབད་ནི་དེ་ལས་གཤིན་པོའི་གི་ལས་སྣ་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་དྲོ་པ་གི་ཆུ་ཚོད་8:01་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དྲུག་པའི་གི་ཚེས་10་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་གི་ཁར་ས་བདག་ངན་པ་དབུལ་ཕོངས་ལ་ཐོག་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་དོན་འགྲུབ་འབད་ནི་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་གི་ཆུ་ཚོད་9:37་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལས་རིམ་གཟིགས་གནང་ལགས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17་གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་65་སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་བུ་ཚ་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30་ལྷག་ཙམ་ཅིག་གིས་རང་ཟླ་དྲུག་པའི་ཚེས་10་ལས་26་ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9་གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་འགྲུལ་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་10་ལས་15་ཚུན་ལོ་ལྟར་གནང་སྲོལ་ཡོད་པའི་ཧོན་ཚོགས་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་17630532་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28་ཀྱི་དྲོ་པ་ཆུ་ཚོད་10་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་དྲུག་པའི་ཚེས་8་ལས་11་སྤྱི་ཟླ་བདུན་པའི་སྤྱི་ཚེས་22་ལས་25་ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་བཀའ་དབང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་བྱུང་ཐབས་ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108་ཀྱི་ཕྱག་ལཱ་འབད་མེད་ལྷུན་གྱིས་གྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་ལས་ཚུ་གིས་སྤྱི་ལོ་2026་ལོའི་དོན་ལུ་ཉིན་དེབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་6་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་ནང་ལུ་སྤྱི་ལོ་2026ལོའི་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་གི་དུས་ཚོད་རན་ཡོདཔ་ལས་དང་འདོད་ཅན་གྱི་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་བདུན་པའི་སྤྱི་ཚེས་24ལུ་རྒེད་འོག་ཞལ་འཛོམས་ཁང་ནང་ལུ་ཆད་ལུས་མེད་པར་འཛོམས་དགོཔ་དང་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་དགོས་མཁོ་བའི་ཡིག་ཆ་དང་ངོ་སྤྲོད་ལག་ཁྱེར་གྱི་སྦྲགས་ཕྱིར་ཚོང་འཐབ་ཆོག་པའི་ལག་ཁྱེར་ཚུ་བསྣམ་དགོཔ་མ་ཚད་ཚོགས་པའི་ལམ་ལུགས་དང་འཁྲིལ་བློ་གཏད་མ་དངུལ་འབུམ་ལྔ་སྔོན་སྦྱིན་འབག་འོང་དགོ་ཟེར་ཨིན་མས། གལ་ཏེ་ཅིག་སྦེ་ཞལ་འཛོམས་ནང་ལུ་ལྷོད་མ་ཚུགས་མི་དང་བློ་གཏད་མ་དངུལ་སྤྲོད་མ་ཚུགས་པ་ཅིན་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཁྲི་འཛིན་དང་གཅིག་ཁར་17636065དང་ཡང་ཅིན་རྒེད་འོག་ཁྲི་འཛིན་དང་གཅིག་ཁར་17488885ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་ཕོ་བྲང་བ་འཇོ་ལུ་ཡོད་པའི་དངུལ་དང་ཤོག་འཛིན་སྤྲོད་ལེན་འབད་སའི་ཡིག་ཚང་བསྐྱར་བཅོས་འབད་ནི་དང་ཐིམ་ཕུག་འབྲུག་བརྒྱུད་འཕྲིན་ཡིག་ཚང་ལྟེ་བའི་སྒྲིང་ཁྱིམ་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་3ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1772800དང་171131900ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ་ཡོད། ཁྱོད་ར་དུས་འཕྲལ་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་བཅས་རའི་འབྲུག་པའི་རྒྱལ་ཁབ་འདི་སླབ་སྲོལ་ལས་ཡང་ནང་པའི་རྒྱལ་ཁབ་ཟེར་དམ་པའི་ཆོས་ཀྱི་བསྟན་པ་དར་ཡོད་པའི་རྒྱལ་ཁབ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་ཀྱིས་བཅགས་པའི་འབད་གནས་ཁྱད་པར་ཅན་ཅིག་ཨིནམ་ལས་རྒྱལ་ཁབ་ནང་ག་ནི་བ་བྱིན་རླབས་ཆེ་བའི་གུ་རུའི་གནས་མང་རབས་ཅིག་མཇལ་ནི་ཡོདཔ་ཨིན། གུ་རུ་རིན་པོ་ཆེ་གི་སྐོར་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཡ་མཚན་ཆེ་བའི་འབད་གནས་མང་རབས་ཅིག་ཡོད་མི་ཚུ་གི་གྲས་ལས་གཅིག་ཤར་ཕྱོགས་མོང་སྒར་ལུ་ཆགས་ཏེ་ཡོད་མི་ཨ་བྱག་གནས་འདི་ཨིན། སྤྱི་ལོ་2018སྤྱི་ཟླ་དང་པའི་སྤྱི་ཚེས་22ལས་སྤྱི་ཟླ་གཉིས་པའི་སྤྱི་ཚེས་3ཚུན་འབྲུག་ལྟ་བཤལ་ཚོགས་སྡེ་གིས་ཨ་བྱག་གནས་ལུ་གོམས་འདྲིས་ལྟ་སྐོར་ལས་རིམ་ཅིག་འགོ་འདྲེན་འཐབ་ཅི། ལྟ་བཤལ་ཚོགས་སྡེ་གི་གོམས་འདྲིས་ལྟ་སྐོར་ལས་རིམ་ཨིང་སྐད་ནང་ཞུ་བ་ཅིན་ཕེ་མི་ལི་རའི་ཛེ་ཤཱན་ཊུར་ཟེར་འགོ་འདྲེན་འཐབ་དགོ་མི་འདི་དམིགས་ཡུལ་ངོ་མ་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་འབྲུག་པའི་མི་འདི་ཚུ་གིས་ཕར་ཨ་བྱག་གནས་ལུ་འགྱོཝ་ད་ལུ་གནས་འབད་བ་ཅིན་ག་བཟུམ་ཅིག་མཇལ་ཚུགས་པས་ག། དེ་ལས་ལྟ་བཤལ་གྱི་ལས་རིམ་འབད་བ་ཅིན་ག་དེ་སྦེ་འབད་ཚུགས་པས་ག། རྒྱང་མཐོང་ཊི་ཝི་ནང་སྟོན་འབདཝ་ད་ལུ་ང་བཅས་མི་འདི་ཚུ་ཧ་གོ་ཚུགས་པས་ལགས། ང་བཅས་འབྲུག་ལྟ་བཤལ་ཚོགས་སྡེ་གིས་འབད་ག་ར་གིས་འགྱོ་ཡི་ཟེར་བ་ཅིན་ང་བཅས་ར་གི་ལྟ་བཤལ་དང་འབྲེལ་བ་ཡོད་མི་གི་ལྟ་བཤལ་གྱི་སྦྱིན་བདག་ད་ཁོང་ཚོང་ལེན་འཐབ་དགོ་པ་ཅིན་ཁོང་གིས་སྦེ་འཐབ་དགོ་པས་སྨོ་ཤིག་ལགས། དེ་ལས་འདི་ནང་ལུ་ལམ་སྟོན་པ་ལྟ་བུ་ནངས་པ་ར་ཕར་འཁྱིད་འགྱོ་དགོ་པ་ཅིན་ལམ་སྟོན་པ་འཁྱིད་འགྱོ་དགོ་པས་ལགས། ད་ད་ལྟོ་གི་ནང་ལུ་འདི་ཁོང་འདི་ཚུ་ཨིན་ཟེར་ཞུ་ནི་ཕར་ལུ། ད་ཁོང་གིས་ཧ་གོ་ཚུགས་པས་ལགས། ཨ་བྱག་གནས་འབད་བ་ཅིན་ག་བཟུམ་ཅིག་འདུག་ག། ལྷུན་རྩེ་ལུ་འགྱོ་དགོ་པ་ཅིན་ག་བཟུམ་ཅིག་འདུག་ག། དེ་བཟུམ་ཧ་གོ་སྟེ་ཁོང་ནཱ་ལོག་ཁོང་ང་བཅས་ར་གི་འབྲུག་པའི་མི་འདི་ཚུ་ནཱ་ཐིམ་ཕུག་སྤ་རོ་སྤུ་ན་ཁ་ལུ་བཞུགས་མི་འདི་ཚུ་གིས་ཕར་འགྱོ་བ་ཅིན་ད་ག་དེ་སྦེ་ཁོང་གིས་ཆ་བཞག་ཚུགས་ག། གཅིག་འདི་ལུ་དམིགས་ཏེ་ཨིན། ད་གཅིག་འདི་མ་པ་ཕན་ཐབས་འདི་གཅིག་རུང་ཕྱི་ལྟ་བཤལ་འདི་ཚུ་ཨིན། ད་ཕྱི་ལྟ་ཚུ་ལུ་ཕར་འགྱོ་ཚུགསཔ་ད་ལུ་ཁོང་ལུ་ག་དེ་སྦེ་འབད་ཚུགས་ནི་ག་དེ་སྦེ་ལྟ་ཚུགས་པས་ག། འདི་ལུ་དམིགས་ཏེ་ཞུ་ནི་ཨིན་ཟེར། ཨ་བྱག་གནས་འདི་མོང་སྒར་ཆ་འོག་ཤེར་མུ་ཧུང་རྒེད་འོག་ནང་ཚུད་ཡོདཔ་མ་ཚད་འབུམ་སྡེ་གླིང་རི་དྭགས་སྲུང་སྐྱོབ་ཀྱི་ས་ཁོངས་ནང་ཡང་ཚུདཔ་ཨིན་མས། ཏེ་ཨ་ཇ་གནས་འདི་མོང་སྒར་རྫོང་ཁག་ལས་བཀྲ་ཤིས་སྒང་འགྱོ་སའི་གཞུང་ལམ་བདའ་སྟེ་སྣུམ་འཁོར་ནང་ལུ་འགྲོ་འགྲུལ་འབད་དེ་མོང་སྒར་ཡ་དི་ཁྲོམ་བརྒྱུད་དེ་ཡ་དི་ལས་ཀི་ལོ་མི་ཊར་16་དེ་ཅིག་འགྱོ་བའི་ཤུལ་ལུ་ཤེར་མུ་ཧུང་རྒེད་འོག་ལྟེ་བའི་ས་གོ་ནང་ལྷོདཔ་ཨིན་མས། ཨ་ཇ་གནས་ཀྱི་ལམ་འགྲུལ་ངོ་མ་འདི་ཁབ་བྲག་ཟེར་བའི་གཡུས་ཚན་ནང་ལས་འགོ་བཙུགསཔ་ཨིནམ་ལས་ཤེར་མུ་ཧུང་རྒེད་འོག་ལྟེ་བ་ལས་ཁབ་བྲག་གཡུས་ཚན་གྱིམ་འགྱོ་དགོཔ་ཨིན་མས། ཏེ་ཤེར་མུ་ཧུང་རྒེད་འོག་ལྟེ་བ་ལས་ཁབ་བྲག་གཡུས་ཚན་ཚུན་སོ་ནམ་ཞིང་ལམ་བསལ་ཏེ་ཡོདཔ་ལས་བྱ་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། ཏེ་ཨ་ནི་ཁབ་བྲག་གཡུས་ཚན་ནང་ལས་འགོ་བཙུགས་རྐང་སྟོང་སྦེ་ར་འགྱོ་དགོཔ་ལས་གནས་སྐོར་བྱོན་པའི་སྐབས་རང་སོའི་དོ་སྐྱེལ་འདྲེན་གྱི་དོན་ལུ་རྟ་དང་དོ་ཚུ་དགོ་པ་ཅིན་ཨ་ཇ་གནས་ཀྱི་ཚོགས་པ་ཅིག་བཟོ་སྟེ་ཡོདཔ་ལས་ཁོང་དང་འབྲེལ་བ་འཐབ་པ་ཅིན་ཐོབ་ཆོག་ཆོག་འདུག་ཟེར་ཞུ་ནི། ཏེ་སྔོན་ཕ་མའི་སྲོལ་དང་བསྟུན་གཡུས་སྒོ་ནང་གནས་སྐོར་རྐྱབ་ནིའི་དུས་ཚོད་འདི་ཡང་ཟླཝ་དགུ་པའི་ཚེས་15་ལས་ཟླཝ་གསུམ་པའི་ཚེས་15་ཚུན་ཨིནམ་ད་གཞན་མི་དུས་ཚོད་ནང་ལ་དམ་རི་དམ་ཟེར་གནས་མཇལ་ནི་ལས་བཀག་ཆ་འབད་དེ་བཞགཔ་ཨིན་མས། ཟླཝ་གསུམ་པ་ཚེས་15་ལས་འདི་ལ་དམ་ཟེར་ཁོང་གིས་མི་མ་པ་ལས་ར་འགྱོ་ནི་ཡར་དང་མར་འགྱོ་ནི་མེདཔ་སྦེ། ཏེ་འདི་གིས་མ་ཚད་ཕྱི་ཁའི་མི་འདི་འདི་ཕར་བཞག་ཁོང་རང་གི་ནཱ་གཡུས་ཁ་གི་སྡོད་མི་མི་འདི་ཚུ་ཡང་ཏེ་གནམ་བྱཱར་ལུ་ཡར་དང་མར་འགྱོ་ནི་མེདཔ་སྦེ་ཧེ་མ་འདི་ཨ་ནི་སྦེ་ཡོད་ཟེར་གསུངས་ནུག་པ་ལགས། ཁོང་གིས་ལགས། ཡར་གནས་མཇལ་ས་གི་ས་གོ་འདི་ག་ར་བྱག་གི་ཨ་ནི་སྐེད་པ་ཨ་ནི་བྱག་ནང་ལས་ཕར་འགྱོ་དགོ་པ་ལགས། ཏེ་ཨ་ནི་སྦེ་གྱེས་ཐག་རྐྱབ་འགྱོ་ནི་གི་ཉེན་ཁ་ཡང་འདུག། ཏེ་ཨ་ནི་སྦེ་འདི་གིས་གནས་སྐོར་ཚུ་ཡང་དཀའ་བ་སྤྱད་མས། དེ་ལས་འཇམ་འབེབས་གནམ་མེད་ས་མེད་འབེབས་ཚང་ཡི་ལགས། ནཱ་ལས་ཨ་ཇ་ཚུན་ཚོད་ར་ནམ་ནམ་ཟླཝ་བཞི་པ་ལས་འགོ་བཙུགས་ཏེ་ཟླཝ་བརྒྱད་པ་ཚུན་ཚོད་འདི་འབེབས་གནམ་མེད་ས་མེད་འཇམ་འབེབས་ཨིན་ལགས། ཏེ་ཨ་ནི་སྦེ་འདི་གིས་དཀའ་བ་ཡང་སྤྱད་མས། ཏེ་གནས་སྐོར་ཚུ་ཡང་ནང་དོ་ནི་མེད་ཟེར་མནོ་སྟེ་ཅིག་འདི་ཨ་ནི་གིས་ཨིན་པས་ལགས་མང་ཤོས་ར། ཁབ་བྲག་གཡུས་ཚན་ནང་ལས་དུས་ཡུན་ཆུ་ཚོད་2་དེ་ཅིག་རྐང་སྟོང་སྦེ་འགྱོ་བའི་ཤུལ་ཡ་རབས་ཟེར་བའི་གཡུས་ཚན་ནང་ལྷོདཔ་ཨིན་མས། ཏེ་གཡུས་ཚན་འདི་ནང་ལུ་ཡི་གུ་ཡ་ཏེ་ལུ་འབག་ཡོདཔ་ལས་གཡུས་འདི་གི་མིང་ལུ་ཡང་ཡ་རབས་ཟེར་སླབ་སྲོལ་དེ་སྦེ་དར་ནུག། ཏེ་ཁབ་བྲག་གཡུས་ཚན་ལས་ཡ་རབས་གཡུས་ཚན་ཚུན་ཁ་གྱེན་སྦེ་ར་འཛེག་དགོཔ་ཨིན་རུང་ནགས་ཚལ་གྱི་སྦུག་ལས་ལམ་འགྱོ་ནི་འདི་སེམས་ཅན་མ་འདྲཝ་ལེ་ཤ་མཐོང་ཚུགས་པའི་ཁར་བྱ་སྐད་བྱི་སྐད་ལེ་ཤ་གོ་ནི་ཡོདཔ་ལས་སེམས་ལུ་སྤྲོ་བ་དང་ཚོར་བ་མ་འདྲཝ་ཅིག་ར་བྱུང་སྟེ་འུ་སྡུག་ར་མ་ཚོར་བར་ལྷོད་ཚུགསཔ་ཨིན་པས། ད་རུང་ཡ་རབས་གཡུས་ཚན་ནང་ལས་དུས་ཡུན་ཆུ་ཚོད་4་དེ་ཅིག་རྐང་སྟོང་སྦེ་འགྱོ་བའི་ཤུལ་སྒོ་ཆུ་ཟེར་བའི་ས་གནས་ནང་ལྷོདཔ་ཨིན་མས། ས་གནས་འདི་གི་མིང་ལུ་སྒོ་ཆུ་ཟེར་སླབ་དགོ་མི་འདི་ཡང་ཨ་ཇ་གནས་ལུ་ལམ་འགྲུལ་འབད་བའི་སྐབས་ཆུ་འགོ་དང་པ་འདི་ཨིནམ་ལས་སྒོ་ཆུ་ཟེར་སླབ་ཨིན་མས། ཏེ་ང་བཅས་སྡེ་ཚན་འདི་གིས་དེ་ཚེ་སྒོ་ཆུ་ཟེར་བའི་ས་གནས་ནང་ལྷོད་པའི་སྒང་ལས་གནམ་ཡང་སྲོ་དམ་ལས་ཞག་སྒོ་ཆུ་ལུ་སྡོད་དེ་དེའི་དྲོ་པ་ཆུ་ཚོད་ཕྱེད་དང་དགུ་ལས་ད་རུང་ར་ཉི་མའི་ཐང་ཟེར་བའི་ས་གནས་ཀྱི་ལམ་འགྱོ་ནི་འགོ་བཙུགས་ཅི། ད་རིས་འགོ་དང་པའི་ནང་ལགས་ཨ་ཇ་གནས་ནང་ཚུན་ཚོད། ཨ་ཇ་གནས་ནང་འདི་ད་རིས་འགོ་དང་པ་འགོ་དང་པ་ཨིན་ལགས། ཏེ་ད་རིས་ནཱ་ལས་ལམ་འགྲུལ་འབད་འབདཝ་ད་ལུ་སྤྲོ་བ་ག་དེ་སྦེ་ར་བྱུངམ་མས་ཟེར། སྤྲོ་བ་འདི་བྱུང་མས་ལགས། མ་པ་རང་གི་ལམ་སྟོན་པ་གི་ཨ་ནི་སྦེ་འགན་ཁུར་ར་ཨ་ནི་མས་ལགས། ཏེ་ཨ་ནི་འབདཝ་ད་ད་ཨ་ཇ་གནས་ལུ་འདི་འགོ་དང་པ་སྦེ་འགོ་དང་པ་འོང་མི་ལགས། ཏེ་ཨ་ནི་འབདཝ་ད་སྤྲོ་བ་ཅིག་བྱུང་དོ་ལགས། ད་རིས་འགོ་དང་པ་འབད་འབདཝ་ད་ཤུལ་ལས་ཁྱོད་ར་མགྱོནམ་འདི་ཚུ་ཁྱི་ག་དེ་སྦེ་འོང་ནི་གི་མནོ་བསམ་རེ་བཏང་དོ་ག་ལགས། ག་དེ་སྦེ་ཚོརཝ་མས་ཡང་ཅིན། ད་ཤུལ་ལས་འདི་འདི་མགྱོནམ་ཁྱི་འོང་ནི་གི་མནོ་བསམ་འདི་བཏང་དོ་ལགས། ཏེ་མ་པ་སྤྲོ་བ་ཅིག་ཏོག་ཏོ་འདུག་ལགས། མ་པ་དགའ་ཏོག་ཏོ་འདུག་ལགས། ནགས་ཚལ་འབད་རུང་ལམ་འབད་རུང་ར་དེ་ལས་མ་པ་ཅིག་ལས་འདི་ཏེ་གནས་འབད་རུང་ར་སྨོ་ལགས། གནམ་མེད་ས་མེད་གནས་བཟང་ས་ཅིག་མས་ལགས། གུ་རུ་རིན་པོ་ཆེ་གི་གནས་བཟང་ས་ཅིག་མས། ཏེ་ཨ་ནི་འབད་ནི་གི་ཤུལ་མ་ལས་འབད་རུང་ཏེ་མགྱོནམ་འདི་ཚུ་ཡོད་པ་ཅིན་ཏེ་ཁྱི་འདི་འོང་ནི་གི་མནོ་བསམ་འདི་རེ་བ་སྦོམ་བཏང་དོ་ལགས། མ་པ་ད་ལྟོ་ཚུན་ཚོད་གནམ་མེད་ས་མེད་མགྱོནམ་འོང་མི་མིན་འདུག་པ། ད་ལྟོ་འདི་མིན་འདུག་ལགས། ཨ་ནེམ་ཅིག་ལགས། ཏེ་ད་རིས་ནཱ་འདི་ང་བཅས་འགོ་དང་པ་སྦེ་འོང་པས། ཏེ་ཤུལ་མ་ལས་འདི་ཁྱི་འོང་ནི་གི་མནོ་བསམ་ཡོད་ལགས། ལགས་སོ་ལགས་སོ། སྒོ་ཆུ་ཟེར་བའི་ས་གནས་འདི་ཁ་ལས་ཉི་མའི་ཐང་ཟེར་བའི་ས་གནས་ནང་ཚུན་དུས་ཡུན་ཆུ་ཚོད་4་དེ་ཅིག་འགོརཝ་ཨིན་རུང་ཨ་ཇ་གནས་ལུ་རྩེ་སྐོར་དང་བར་སྐོར་ནང་སྐོར་དང་ར་སྐོར་ཟེར་ཡོད་པའི་ནང་ལས་ར་སྐོར་གནས་འདི་ཉི་མའི་ཐང་འགྱོ་སའི་ལམ་གྱི་འོག་ལས་ཆུའི་མཐའམ་བདའ་སྟེ་མཇལ་ནི་ཡོདཔ་ལས་གནས་མཇལ་ཡི་ར་ལམ་འགྲུལ་འབད་ཡི། ཕྱི་ནང་གི་གནས་སྐོརཔ་ག་ར་འབད་རུང་ཨ་ཇ་གནས་ལུ་བྱོན་པ་ཅིན་དང་པ་རང་སོའི་ཇ་སྐྱེད་ཚུ་ལངམ་སྦེ་སྐོར་ཆ་སྒྲིག་དགོ་ནི་འདི་ཁག་ཆེཝ་དང་གཉིས་པ་གནས་འདི་ཚུ་རྐང་སྟོང་སྦེ་ར་འགྱོ་སྟེ་མཇལ་དགོ་པའི་གནས་ཨིནམ་མ་ཚད་རི་དང་བྱག་ དེ་ལས་ཆུའི་མཐའམ་བདའ་སྟེ་འགྱོ་དགོཔ་ལས་རྐངམ་ལྷམ་བདེ་ཏོག་ཏོ་བཙུགས་ཏེ་འགྱོ་བ་ཅིན་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། དེ་ཧན་ཐམས་ཅད་ར་ནི་ངན་སོང་གསུམ་ག་ནི་མ་བདེ་ལ་ནི་ངན་སོང་གསུམ་ག་བདེ་བ་གི་ལ་ད་ནི་ཨུ་ཅི་ང་རང་མཁྱེན་ད་གུ་རུ་རིན་པོ་ཆེ་ག་ཕྱག་ཨ་ད་གི་ལ་ན་ཕྱག་འཚལ་ཨ་དེ་ཕྱག་ནི་ཅི་ཨ་དེ་ཕུལ་གུ་རུ་ན་ཞེ་ས་ཨ་དེ་གུ་རུ་ག་ཐུགས་གི་ལ་ན་ལ། ཨ་ད་ག་ནི་སྨོན་ལམ་གང་བཏབ་གི་ལ་ན་ལ། ཕྱོགས་བཅུའི་བཀྲ་མ་ཤིས་པ་ཨ་ནི་ལོག་སྟེ་འགྲོ་བ་ཨ་ནི་ལ་ཁྲིམས་མོ་ཉ་ག་ནི་སང་ནི་ག་ལུག་པའི་གི་ལ་ནི། ཤི་ནི་ཆོས་ཀྱི་རྒྱལ་པོ་གི། ཁྲོ་ཆུ་མཁན་མོ་དག་པའི་ན་ལ། བཀྲ་ཤིས་སྒོ་མང་གི་ལ་ལ། འོ་ཤོ་བླ་མ་ནི་བ། ས་གོ་འདི་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་གི་ས་གོ་ནང་ལུ་ཏེ་ཨ་ཇ་གནས་འགྱོ་ས་གི་ལམ་ཁ་ལུ་ཉི་མའི་ཐང་ཟེར་མི་འདི་གི་ས་གོ་ནང་ལྷོད་དེ་གི་ཡོད་ཟེར་ཞུ་ནི་ལགས། ཏེ་ཁ་ཙ་མོང་སྒར་ལས་ཏེ་འགོ་བཙུགས་ཏེ་གི་སྦེ་ཁ་ཙ་ཕྱི་རུ་འབད་བ་ཅིན་ཏེ་ཞག་འདི་མར་སྒོ་ཆུ་ཟེར་བའི་གི་ས་གོ་ནང་ལུ་ཏེ་སྒར་རྐྱབ་སྟེ་གི་སྦེ་མར་ལུ་སྡོད་ཅི་ཟེར་ཞུ་ནི་ལགས། མ་པ་མ་གཞི་གི་འདི་དྲོ་པ་ཧ་སག་ཏེ་མར་ལས་ར་འགྱོ་དོ་ཅིག་འབད་བ་ཅིན་ཏེ་དུས་ཡུན་ཆུ་ཚོད་9་དེ་ཅིག་གི་ནང་འཁོད་ནང་ལུ་ཡར་ཨ་ཇ་ལུ་ར་ལྷོད་ཚུགས་ནི་ཨིན་པས། ཨིན་རུང་ར་གནས་འདི་ལེ་ཤ་སྦེ་ཡོད་པ་ལས་བརྟེན་ཏེ་གི་སྦེ་ཉིནམ་གཅིག་ནང་ལུ་འདི་ཏེ་མ་པ་ལས་ར་མཇལ་མི་ཚར་ནི་ཨིན་པས། ཏེ་དེ་ཚེ་ཡང་ཏེ་རྩེ་སྐོར་བར་སྐོར་ནང་སྐོར་ཟེར་ཏེ་ཨ་ནི་སྦེ་ཡོད་པ་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ཞག་ནང་ཉི་མ་ཐང་ལུ་ཏེ་སྒར་རྐྱབ་སྡོད་དེ་གི་སྦེ་ཏེ་ནཱ་ལས་ཡར་ད་ཏེ་ནངས་པ་ཏེ་གནས་སྐོར་དེ་སྦེ་འགྱོ་ནི་ཨིན་ཟེར་ཞུ་ནི་ལགས། སྡོད་ས་གི་ཐད་ཁར་ཨ་ཇ་ཉི་མའི་ཐང་ལུ་མགྱོན་ཁྱིམ་དག་པ་ཅིག་ཡང་ཡོདཔ་ཨིན་རུང་རང་སོའི་བློ་འདོད་དང་བསྟུན་གུར་ཕུབ་སྟེ་སྒར་རྐྱབ་སྡོད་རུང་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། ད་ལ་ལུ་ཅིག་གིས་འབད་བ་ཅིན་གནས་ཨ་ནི་བཟུམ་སྦེ་མཇལ་ས་ལུ་འདི་ད་མ་པ་ལས་ར་ག་རི་ལམ་འདི་ཚུ་མ་པ་ལས་མ་གསལཝ་དྲག་ཟེར་སྨོ་ལགས། ཏེ་ལ་ལུ་ཅིག་གིས་འབད་བ་ཅིན་འདི་ད་ལམ་དེ་ཅིག་འགྱོ་དགོ་པས། ཕྱི་ཁ་ལས་མགྱོནམ་འབད་དེ་འབད་ས་ཅིག་རུང་དཀའཝ་སྤྱད་འུ་སྡུག་ཐང་ཆདཔ་མས་ཟེར་ཏེ་ལམ་གསལ་དགོཔ་འདུག་ཟེར། ཏེ་ཁྱེད་ར་གིས་ད་ལོ་ངོ་མ་ཧེ་ཟེབ་ཅིག་ཏེ་ལམ་སྟོན་པ་སྦེ་ཕྱག་ཞུ་སྦེ་འབདཝ་ད་ལུ་ག་དེ་སྦེ་མནོ་བསམ་བཏངམ་མས་ལགས། མ་པ་ཐུགས་བདེན་ལགས། ཨིན་ནི་འདི་ད་ལམ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ཨིན་ཏེ་འབད་ས་ཅིག་རུང་ད་བྱིན་གྱིས་བརླབས་པའི་གུ་རུ་རིན་པོ་ཆེ་གི་གནས་ཨ་ཇ་གནས་བཟུམ་ཅིག་ནང་འབད་བ་ཅིན་ད་ཏེ་གནམ་མེད་ས་མེད་ཡོདཔ་ལས་བརྟེན་ད་ལམ་གསལ་ནི་འདི་ཨ་ཙི་ཙི་སྟབས་མི་བདེ་འོང་བཟུམ་ཅིག་མནོཝ་མས་ལགས། ད་ཁ་ཙ་མར་ལས་འགོ་བཙུགས་པའི་གི་ལམ་འདི་ར་ཕྱེ་བ་ཅིན་དེ་ནང་ལས་མར་ཏེ་ལེ་ཤ་མཇལ་ནི་འདུག་ལགས། ད་ལམ་འདི་གསལ་བཟུམ་སྦེ་འབད་ད་པ་ཅིན་ཏེ་ཁོ་བྱིན་རླབས་སྦེ་ཏེ་གནམ་མེད་ས་མེད་ཅིག་མི་འོང་ཟེར་མནོཝ་མས་ལགས། སྤྱིར་བཏང་ཨ་ཇ་ལུ་སླབ་སྲོལ་ལས་ཡང་ཨ་ཇ་ལུང་པ་ལུ་གནས་རི་108་ཤིང་རི་108་ཟེར་སེམས་ཅན་ཅི་རིགས་སྣ་ཚོགས་འཁྱམས་སྡོད་པའི་གི་ས་གོ་ཨིནམ་སྦེ་བཤདཔ་ཨིན་མས། ཨ་ཇ་རྩེ་མོ་ལུ་GPS དང་འཁྲིལ་བ་ཅིན་རྒྱ་མཚོའི་ཁ་ལས་མི་ཊར་2700་དེ་ཅིག་ཨིནམ་ལས་བསིལ་སུ་ཅིག་ཡོདཔ་ཨིན་རུང་ལ་དུ་ཤི་ནི་གི་ཉེན་ཁ་འདི་མེད་ཟེར་གནས་བཤདཔ་འདི་ཚུ་གིས་དེ་སྦེ་སླབ་ཨིན་མས། དེ་འབདཝ་ལས་གནས་སྐོར་བྱོན་མི་ཚུ་གིས་གྱོན་ཆས་ཚ་ཏོག་ཏོ་བསྣམས་བྱོན་ནི་འདི་ཁག་ཆེ་བས་ཟེར་ཞུ་ནི། རྡོ་རྗེ་ཕག་མོ་ག་ཞལ་གྱི་ལ་ན་ལ་འུ་ཐུ་ས་ཐོ་རོ་འུ་ཐུ་རོ་ཀ་ན་བུ་ཅ་ཐ་ག་ནི་ཏེ་ནི་ཐ་ནི་འུ་ཐུ་ཤ་རང་ནི་འུ་ཐུ་རེ་རེ་བཞིན་དུ་ནི་ཐམས་ཅད་ར་ཆ་འོང་ཞུ་ལེ་ཁེ་ལེ་ལ་འོ་ཧེ་ན་ཐ་ག་ཆོས་སྐོར་ཨ་ནི་ནང་ཤུ་ལ་ཐ་སར་བྱོན་ཏེ་འོ་ནི་རང་རེ་རང་ཏེ་ནི་རེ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 ་ཐམས་ཅད་ར་ནེ་བ་ཐུར་ཐུར་ཨ་ནི་ཆ་འོང་ཞུ་ལེ་ཁེ་ལེ་ལ་འུ་ཐུ་གཏེར་མ་གི་ལ་ན་ལ། ཨ་ནི་རང་ཏེ་སྨོན་ལམ་བཏབ་ནི་གང་བཏབ། ནི་ཨ་ཐ་ཁེ་པ་ནི་ཨ་ཐ་ཐུང་ང་གུ་རུ་རིན་པོ་ཆེ་ག་ཞབས་རྗེས་གི་ལ་ན་ཞབས་རྗེས་ཨོམ་ཟླ་བ་དང་པ་གཉིས་པ་གསུམ་པ་བཞི་པ་ནང་ག་ས་མེ་ཏོག་གནམ་མེད་ས་མེད་ནི་ཡོད་ས་མ་འདྲཝ་མ་འདྲཝ་མང་པོ་ཤར་བས་ལགས། གུ་རུ་རིན་པོ་ཆེ་གི་རྒྱ་ཆུ་བེ་ཀ་གྲངས་མེད་གང་ག་གུ་རུ་པདྨ་སམ་བྷ་ཝ་ག་དབུ་ཞྭ་ཁེ་པ་ནི་ཐ་ག་གཏེར་ག་ཐ་ཨ་ཇ་ག་ཐ་ག་བེ་ནི་ནང་ཐོ་གྱོ་ལ་ཕྱག་ཁེ་པོ་ཐེ་ནི་ནི་དབུ་ཁེ་པོ་ནང་ཀ་ནི་སྨོན་ལམ་གང་བཏབ་པོ་ཐེ་ནི་གི་ལ་ན་ལ། ཨ་ནི་གི་ལ་ན་ལ། ཨ་ནི་སྨོན་ལམ་བཏབ་ནི་རེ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 ། གུ་རུ་རིན་པོ་ཆེ་གི་སྨན་ཆུ། དེ་ལས་ཨ་ཏི་གུ་རུ་རིན་པོ་ཆེ་རྒྱ་ཆུ་12་ཞུ་ཡི་ལགས། རྒྱ་ཆུ་12་ཞུ་ཡི་ལགས། ཨ་ནི་ཤོག་གུ་གླིང་གི་ལོ་སྒྲོལ་མ་21་གཏེར་ལུ་སྦས་ལགས། གཏེར་ལུ་སྦས། ཡོད་ལགས། མཁའ་འགྲོ་འདི་དབུ་ཐོད། རྗེས་ཤུལ་ད་མཁའ་འགྲོ་འདི་ཨ་ནི་གཟིམ་གཟིམ་མི་གི་འདི་ཨ་ནི་ཧང་གི་འདི་དབུ་པར་ཨ་ནི་ཚོགས་གཞོང་ཨིན་མས་ལགས། ཚོགས་གཞོང་མཁའ་འགྲོ་གི་ཚོགས་གཞོང་། ཨ་ནི་བདུད་ཀྱི་ཁྱད་དོ། ཨ་ནི་སྙིང་། གུ་རུ་རིན་པོ་ཆེ་གི་སྙིང་། ནམ་མཁའ་དབྱིངས་ལས་གཏོར་ད་ཡི་ཨ་ནི་སྙིང་འདི། དེ་ལས་ཨ་ཇ་ཨ་ཇ་ཟེར་མི་འདི་ཨ་ཇ་ངོ་མ་འདི་ཨ་ནི་ཨིན་སྨ་རེ་ལགས། ཨ་ཇ་ཨ་ཇ་ཟེར་མི་འདི་ཨ་ཇ་དང་གྱད་ཏེ་ལུ་འབད་སྨོ་ལགས། ཨ་ནི་གི་ནང་ཁ་ད་སྨོན་ལམ་གང་བཏབ་ཨིན་མས་ལགས། སྨོན་ལམ་བཏབ་ས། ད་ཁས་བླངས་དམ་བཅའ། དེ་ལས་ཨ་ནི་ཡར་དཀོན་མཆོག་གི་མཆོད་པ་ཕུལ། མར་ཡོངས་ལུ་གི་སྦྱིན་པ་ཕུལ། ད་སྤང་བྱ་བླང་བྱ་དེ་ཚུ་འདི་ཨ་ནི་གི་སྨོན་ལམ་བཏབ་ས་འདི་ཨ་ནི་ཨིན་མས། དེ་ལས་ཨ་ནི་ཏམ་ཀ་ཡང་མ་འཐུང་། དེ་ལས་ཨ་ནི་ཏམ་ཀ་མ་འཐུང་ནོར་རྫས་མ་བཞེས། དེ་ལས་ཨ་ནི་བ་ཐམས་ཅད་སྨོན་ལམ་བཏབ་ས་ཨ་ནི་ཨིན་སྨ་རེ་ལགས། ཨ་ནི་གི་ ཏེ་པདྨ་གླིང་པ་གི་ཆིབས་སྒ། ཐར་རོ་ཐར་རོ། རིགས་གསུམ་མགོན་པོ། མགུ་ཏོ་འདི་ས་ཕྱོགས་མངོན་པར་དགའ་བའི་ཞིང་ཁམས་ལུ། མཇུག་མ་འདི་ནུབ་ཕྱོགས་བདེ་བ་ཅན་ཞིང་ཁམས་ལུ། ནང་སྐོར་རྩེ་མོ་ལུ་ལྷོདཔ་ད་པདྨ་ཡང་རྫོང་འདི་སྤོ་ཏོ་གཅིག་གུ་ལུ་མཎྜལ་ཕུལ་ཕུལཝ་བཟུམ་སྦེ་ག་ནི་བ་མཛེས་ཏོག་ཏོ་སྦེ་མཇལ་ཚུགས་པས་ཟེར་ཞུ་ནི། ད་པདྨ་ཡང་རྫོང་ཟེར་མི་འདི་གཅིག་འདི་ཨ་ནི་ཨིན་པས་ལགས་མ་པ། ཏེ་གུ་རུ་རིན་པོ་ཆེ་ཧེ་མ་གུ་རུ་རིན་པོ་ཆེ་གིས་གསུངས་གནང་ནུག་པ་ལགས། ད་གཡུས་ཀྱི་ཨ་ཇ་གནས་བོད་ཡུལ་ཨ་ཇ་ལུང་གི་ཆགས་སའི་གནས་འདི་ས་ཆ་གི་དབྱིབས་འདི་མེ་ཏོག་པདྨ་ཤར་ཤརཝ་བཟུམ་ཅིག་ཡོད་ཟེར། ད་ཨ་ནི་མེ་ཏོག་པདྨ་ཤར་ཤརཝ་བཟུམ་འབདཝ་ད་ལུ་ཡར་པདྨ་ཡང་རྫོང་ཟེར་མི་འདི་མེ་ཏོག་གི་ཟེའུ་འབྲུ་བཟུམ་ཅིག་ཨིན་པས་ལགས། པདྨ་ཡང་རྫོང་ཆགས་ཡོད་པའི་ས་གོ་ལས་དུམ་གྲ་ཅིག་ཁ་རྒྱབ་ཁར་བལྟ་སྟེ་འགྱོཝ་ད་རྡོ་བྱ་ཁྱུང་གི་དབྱིབས་ཅོག་ར་འཐདཔ་ཅིག་མཇལ་ནི་འདུག། ཏེ་སླབ་སྲོལ་ལས་ཨ་ནི་བྱ་ཁྱུང་འདི་གནོད་པ་བཀལ་བར་འགྱོ་ནི་འབདཝ་ད་ཨོ་རྒྱན་གུ་རུ་རིན་པོ་ཆེ་གིས་མཁྱེན་ཏེ་ལྕགས་ཐག་གིས་བསྡམས་བཞག་བཞགཔ་ཨིན་ཟེར་སླབ་ཨིན་མས། ཉིནམ་གཉིས་པ་ལུ་དྲོ་པ་ཆུ་ཚོད་9་ལས་རྩེ་སྐོར་མཇལ་བར་འགྱོ་ཡི། ལགས་སོ། ཨ་ནི་གུ་རུ་རིན་པོ་ཆེ་གི་བང་མཛོད་ལུ་ཏེ་ལུ་འབད་ཡི་ལགས། གཡོན་ཁ་ཐུག་ལུ་ཨ་ནི་ནོར་བུ་ཉིའུ་ལི་ལགས། ཕུར་པ་བྱ་དང་རྩ་གི་ཏེ་ལུ་འབད་ཡི་ལགས། ལྕགས་ཕུར། གུ་རུ་རིན་པོ་ཆེ་གི་ལྕགས་ཕུར་ཏེ་ལུ་འབད་འབད་ཨ་ནི་ཚེ་རིང་མ་རྣམ་སྲས་ཀྱི་བང་མཛོད་ཨིན་ལགས། གཡང་འགུགས་ཀྱི་གཡང་མཛོད། དེ་རིང་ལ་དེ་རིང་གཡང་འདུ་ལེ། དོ་ལེ་དོ་ལེ་གཡང་དོ་ལེ། ཚེ་འགུགས་གཡང་འགུགས་ཀྱི་བང་མཛོད་ལགས། ཨ་ནི་མན་དཱ་ར་བ་གི་ཆིབས་སྒ་ལགས། ཏེ་ཨ་ནི་ཛམ་བྷ་ལ་གི་བང་མཛོད་གསེར་དང་དངུལ་གཡུ་མུ་ཏིག་བྱུ་རུ་གསེར་དང་ངོ་ནོ་དང་ཨ་ནི་ཐམས་ཅད་འདི་ཨ་ནི་ནང་ཏེ་ལུ་འབད་ཞུ་ནི་ལགས། ཏེ་གནས་འདི་ཚུ་མང་ཤོས་ར་རི་དང་བྱག་ཆུའི་མཐའ་མ་ལས་ཕར་ཆགས་ཡོདཔ་ལས་ལམ་འགྲུལ་འབད་བའི་སྐབས་ཉེན་ཁ་དང་ལཱ་ཁག་ཡོདཔ་ཨིན་རུང་བྱིན་རླབས་ཅན་གྱི་གནས་ཡ་མཚན་ཆེ་ཏོག་ཏོ་ལེ་ཤ་མཇལ་ནི་ཡོདཔ་ལས་སེམས་ལུ་དད་པ་དང་དགའ་བ་སྐྱེ་ཚུགས་པས་ཟེར་ཞུ་ནི། དེ་ལས་ཨ་ནི་ཡུམ་རྡོ་རྗེ་ཕག་མོ་གི་བྲག་ཕུག་ལགས། ཡུམ་རྡོ་རྗེ་ཕག་མོ་གི་ཨ་ཙི་ཕྱག་པར་ལགས། ཕྱག་གཡོན་པ་ལ་མེ་ལོང་བསྣམས་པ་ཨིན་ལགས། ཨ་ནི་ཡི་གུ་འདི་ཅོག་ཅོག་གནང་ས་འདི་དབུ་སྐྲ་ཅོག་སྨོ་ལགས། དེ་ལས་ཨ་ནི་ཕྱག་གཡོན་པ་ལ་དར་ཡུག་འཛིན་ལགས། གུ་རུ་རིན་པོ་ཆེ་གི་ཞབས་རྗེས། ཡུམ་རྡོ་རྗེ་ཕག་མོ་གི་བྷ་ག་ལགས། དབུ་ཞྭ་ཨིན་ལགས། ཨ་ནི་གཟའ་འཁོར་གྱི་དབུ་ཞྭ་ལགས། ཚེ་བུམ་ཆེ་བ་ཚེ་གི་བུམ་པ། གུ་རུ་རིན་པོ་ཆེ་གི་ཞབས་རྗེས། ཞབས་རྗེས་ཨ་ནི་ཞབས་རྗེས། མ་ཤག་ཅོ་ལ་མ་ཨ་རུ་གར་ཆག་ཅི་ཅ་མེ་ལགས། རོ་དངོས་གྲུབ་ཅན་དང་ཕོ་རུ་ཕོ་ཤི་བ་ག་རོ་དངོས་གྲུབ་ཅན་དང་ཡ་ལོག་ས་མོ་ཤི་བ་ག་གུ་རུ་རིན་པོ་ཆེ་གི། ཡ་ལ་ཅང་ཤོ་ན་ཨ་པ་ཅང་ཤོ་ཨ་པ་ཤི་ན་ཀོ་ཏ་ཏུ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 ། ལགས་སོ། གུ་རུ་རིན་པོ་ཆེ་གི་ཞབས་ལྷམ་ཆ་བཅུ་ཡོད་མས་ལགས། ཨ་ནི་ཏེ་ལུ་འབད་འབདཝ་ཨིན་ལགས། གུ་རུ་རིན་པོ་ཆེ་གི་ཞབས་ལྷམ་ལགས། ཏེ་ཨ་ནི་དཔལ་བདེ་མཆོག་འཁོར་ལོ་སྡོམ་པའི་གི་དབུ་ལས་དཀར་མེར་བྱང་སེམས་བབས་ས་ཨིན་ལགས། དེ་ལས་ཨ་ནི་ནང་ཁ་ཨ་ནི་ནང་ལུ་ཏེ་བདུད་རྩི་བབས། དེ་ལས་ཨ་ནི་ནང་ཁ་བྱོན་པ་ཅིན་ད་ལྟ་གི་བར་ཆད་སེལ། ཕྱི་མ་གི་ངན་སོང་སྒྲོལ། ཁྲག་འཐུང་51་ཞི་བ་42། ཁྲོ་བོའི་ལྷ་ཚོགས་ཞི་བའི་ལྷ་ཚོགས་ཀྱི་ལྷ་ཁང་ཨིན་ལགས། ཡུམ་ཀུན་ཏུ་བཟང་མོ་གི་ སྦ་ག་ཅིག་ཡོད་ལགས། ཏེ་ཨ་ནི་ནང་འཛུལ་བ་ཅིན་ཏེ་ད་ཤི་ནི་ཤི་ནི་ཡང་ཏེ་ཨ་ནི་གི་དམྱལ་བ་ག་ལུ་མི་འགྱོ་ཟེར་གི་ཨ་ནི་ལས་གུ་རུ་རིན་པོ་ཆེ་གིས་ཨ་ནི་གསུངས་ཡི། འདི་ཚུ་ཏེ་ཞལ་འབག་ཁྲག་1052ཀྱི་ཞལ་འབག་ཅིག་ཡོད་ལགས། ཨ་ནི་རྡོ་ཐམས་ཅད་བར་ཀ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 ་ཅིག་ཡོད་ལགས། སེམས་ཅན་ཅི་རིགས་སྣ་ཚོགས་ཀྱི་ཞལ་འབག་ཡོད་ལགས། གནས་མང་རབས་ཅིག་མཇལ་ཏེ་ཧ་ལམ་ཅིག་ཁར་ལྷོདཔ་ད་སྤང་བྱ་བླང་བྱའི་སྨོན་ལམ་བཏབ་སར་ལྷོདཔ་ཨིན་མས། དེ་ཁར་ལུ་ལྷོདཔ་ད་ཉིནམ་ད་རིས་ལས་འགོ་བཙུགས་མི་དགེ་བ་ག་ཅི་སྤང་ནི་ཨིན་ན་དགེ་བ་ག་ཅི་སྒྲུབ་ནི་ཨིན་ན་ཁས་བླངས་འབད་བའི་ཤུལ་གནས་བཤདཔ་གིས་གནས་སྐོརཔ་ནང་འཁོད་སྤེལ་ཏེ་རྡོ་རྗེ་སྤུན་ཡང་སྡོམ་སྲོལ་འདུག། ལགས་སོ། ཐང་ཀ་བཞེངས་ཅམ་འོང་མ། གོ་མ་བཞེངས་ཆོག་ལགས། མ་སྙིང་ཐུར་མ་ནི་ཤི་ལ་འོ་ཐུར་ད། འོ་ཐུར་ད་ནི་ཡ་ཐག་ཆོད་བེ་ཆོད་མ་བཞེངས་ན་ཙམ་གོ་ག་ད་ཡ་ལགས་སོ། གཡུས་སྒོ་འདི་ནང་གི་མི་ཚུ་གི་སླབ་སྲོལ་ལས་འབད་བ་ཅིན་གནས་མཇལ་བའི་སྐབས་ཁཝ་རྐྱབ་པ་ཅིན་རྟེན་འབྲེལ་བཟང་ཟེར་སླབ་ཨིན་མས། ཏེ་ང་བཅས་སྡེ་ཚན་འདི་རྩེ་སྐོར་མཇལ་ཏེ་ཨ་ཡིག་ཆུ་ཟེར་ཡི་གུ་ཨ་ལས་བྱུང་བའི་ཆུ་ཨིན་ཟེར་བཤད་སྲོལ་ཡོད་པའི་ས་གནས་ནང་ལྷོད་པའི་སྒང་ལས་ཁ་ཟསམ་ཡང་བུད་ལས་སེམས་ལུ་དགའ་བ་དང་སྤྲོ་བ་སྦོམ་སྦེ་ར་བྱུང་ཡི། ཏེ་ཨ་ཡིག་ཆུ་ཟེར་ས་ལུ་ཨོ་རྒྱན་གུ་རུ་རིན་པོ་ཆེ་ཁྲུས་གནང་ས་ཨིནམ་ལས་ད་རེས་གནས་སྐོར་རྐྱབ་པའི་སྐབས་རང་ཡང་དེ་ཁར་གཟུགས་འཁྱུ་བ་ཅིན་ལུས་ངག་ཡིད་གསུམ་གྱི་སྡིག་སྒྲིབ་དགཔ་མ་ཚད་ཚེ་ཕྱི་མ་ངན་སོང་ལུ་མི་སྐྱེ་ཟེར་སླབ་ཨིན་མས། མཇུག་ར་ང་བཅས་སྡེ་ཚན་འདི་གིས་བར་སྐོར་མཇལ་ཏེ་ཨ་ཇ་གནས་ཡོངས་རྫོགས་མཇལ་ཡི། བར་སྐོར་ལུ་ཡང་ཡ་མཚན་ཆེ་བའི་གནས་ལེ་ཤ་ཅིག་ར་མཇལ་ནི་འདུག་ཟེར་ཞུ་ནི། གུ་རུ་རིན་པོ་ཆེ་གི་བཞུགས་ཁྲི་ཨིན་ལགས། ཨ་ནི་རྒྱ་གར་གསེར་གྱི་རི་བོའི་གི་སྒྲུབ་ཁྲི་ཨིན་ལགས། ཨ་ནི་སྒྲུབ་ཁྲི་བཞེངས་ཤིག་ལགས། ལྕགས་ཕུརཔ་ཨིན་ལགས། ལྕགས་ཕུར་ལྕགས་ཀྱི་ཕུར་པ། གུ་རུ་རིན་པོ་ཆེ་གི་ཞབས་རྗེས། ཨ་ནི་སངས་རྒྱས་1000གི་ལྷ་ཁང་། གུ་རུ་རིན་པོ་ཆེ་གི་རྩ་དབུ་མ་དང་རོ་མ། སྒྲོལ་མ་21གི་ལྷ་ཁང་། སྒྲོལ་མ་21གཏན་ལུ་ཕབ་པ་ཨ་ས་ཤེས་འདུག་པ་ལགས་མས་ལགས། གུ་རུ་རིན་པོ་ཆེ་གི་དབུ་གུར་ཨིན་མས་ལགས། གུ་རུ་རིན་པོ་ཆེ་ཨ་ནི་སྤྱོད་གནང་ས་ཨིན་ལགས། ཨ་ནི་སྒོམ་གནང་སྤྱོད་གནང་ས་ཨིན། ཨ་ནི་གུ་རུ་པདྨ་སམ་བྷ་ཝ་གི་དབུ་ཞྭ་ཏེ་ལུ་སྦེ་ལགས། ཏེ་ལུ་ཡོད་མི་འདི་གི་ཨ་ནི་ཕྱག་ཤིང་ཨིན་ན། ཕྱག་ཤིང་གཅིག་གཉིས་གསུམ་བཞི། ཨ་ནི་གི་ཨ་ཙི་ཅིག་འདི་ཨ་ནི་རླུང་འདི་མེད་ཟེར་ཨ་ནི་ནང་ཏེ་ལུ་ཡོད་ལགས། གུ་རུ་རིན་པོ་ཆེ་གི་རྟ་མཆོག་བ་ལ་ཁ་ལགས། ཨ་ནི་ད་ལྟ་ལྷོ་ནུབ་སྲིན་པོའི་ཁ་གནོན་མཛད། དང་པ་གུ་རུ་རིན་པོ་ཆེ། གཉིས་པ་ཡེ་ཤེས་མཚོ་རྒྱལ། གསུམ་པ་ཨ་ནི་མན་དཱ་ར་བ། རྟ་གཅིག་གིས་འདི་སྒ་གསུམ་བཀལ་ནི་ད་ད་ལྟ་ལྷོ་ནུབ་སྲིན་པོའི་ཁ་གནོན་ཡང་སྲིན་ཡུལ་ལུ་བྱོན་པའི་སྐབས་སུ་ལུ་རྟ་འདི་ཨ་ནི་གི་ཏེ་ལུ་སྦེ་ལུ་སྦེ་ཨིན་ལགས། མཁའ་འགྲོ་ཚེ་གི་མེ་ལོང་། ཚེ་གི་བུམ་པ། ཨ་ས་རྡོ་ཁྱེར་ཀུན་ཏུ་བཅའ་ལགས། ཤར་གྱི་བྱང་ཆུབ་མཆོད་རྟེན་ཨིན་ལགས། ནུབ་ཀྱི་བྱང་ཆུབ་མཆོད་རྟེན་ཨ་ནི་ཤིང་གི་རྩ་བ་ཨིན་ལགས། བར་ནི་དབུས་ཀྱི་བྱང་ཆུབ་མཆོད་རྟེན་ལགས། ཝའི། ཐ་མ་མ་བཏང་། ཁྱེད་ད་བཏང་། གནས་སྒོ་གི་ལྕགས་ཀྱི་ལྡེ་མིག་ཨིན་ལགས། འདི་ཨ་ནི་ལྕགས་ཀྱི་ལྡེ་མིག་འདི་ཚུ་གི་ཨ་ནི་ལུ་འདི་མ་འོངས་པ་ལུ་ཨ་ནི་འདི་ལྕགས་ཀྱི་ལྡེ་མིག་ཨིན་ལགས། ཨ་ནི་རེད་ཡ་ཨ་ནི། གུ་རུ་དྲག་པོ་གཙོ་འཁོར་གསུམ་ལགས། 15་འཛོམས་25་འཛོམས། མཁའ་འགྲོ་མ་འཛོམས་འདི་གི་ཨ་ནི་འདུ་ཁང་ཆེན་མོ། མཁའ་འགྲོ་ཐམས་ཅད་ཐག་ཁ་སོང་། ཨ་ནི་གི་མཁའ་འགྲོ་བྱེ་བ་འབུམ་ཚོགས་ཀྱི་འདུ་ཁང་ཆེན་མོ་ལགས། མཁའ་འགྲོ་བྱེ་བ་འབུམ་གྱི་འདུ་ཁང་ཆེན་མོ། དེ་ལས་ཨ་ནི་གུ་རུ་རིན་པོ་ཆེ་གི་ཞབས་གཡས་པ། ཨ་ནི་ཞབས་གཡོན་པ། ཨ་ནི་ཕྱག་སྟོང་སྤྱན་སྟོང་ལགས། ཨ་ནི་གི་ཕྱག་སྟོང་སྤྱན་སྟོང་མཁའ་འགྲོ་བྱེ་བ་འབུམ་གྱི་བརྡ་ཡིག་ཅིག་ལགས། ལྡེབས་རིས་ཨིན་ལགས། ཐམས་ཅད་ཨ་ནི་བར་ཁ་བུ་གུ་པ་ལྡེབས་རིས་ཨིན་ལགས་སྐུ། དེ་ལས་ཨ་ནི་ནང་ང་ད་སྨོན་ལམ་གང་བཏབ་ཨིན་ལགས། ཕྱག་ཐ་ཐ་ཐ་ཕྱག་གཡས་པ། འོ་དེ། འོ་ལགས། མ་པར་ཕ་མ་དྲིན་ལས་འབྱོར་ས་གི་ལ་ལགས། ད་ཨ་ནི་མིག་ཏོ་བཙུམ། དེ་ལས་ཨ་ནི་གི་ཧོ་ཁ་ནང་བཙུགས་པ་ཅིན་ཕ་མ་དྲིན་ལས་འབྱོར། ཨ་ནི་ཉ་མར་ལས་ཡར་ལས་མར་ལས་འབད་ཅིན་ད་ཕ་མ་དྲིན་ལས་མི་འབྱོར་ཟེར། ཨ་ནི་མིག་ཏོ་བཙུམ་འགྱོ་ཨིན་མས། དཀར་ཀེན། ད་ཡ་ད་ཚ་བ་ཚ་བ། ཨ་ནི་དམྱལ་བ་གསེར་ཅན་གྱི་ལྷ་ཁང་ལགས། དམ་པ་རིགས་བརྒྱད་ཀྱི་ལྷ་ཚོགས་ལགས། ཁྲོ་བ་དང་ཞི་བ་ག་བཞེས་ཨིན་ལགས། ཨ་ནི་གི་གཏོར་མ་ཨིན་ལགས། ཨ་ནི་དམྱལ་བ་གསེར་ཅན་གྱི་གཏོར་མ་ཨ་ནི། འགྲོ་བ་རིགས་དྲུག་གི་ལམ་ཨིན། ཨ་ནི་བ་མེན་གྱི་མགུ་ཏོ། ཨ་ནི་བ་མེན་གྱི་ཞལ། བ་མེན་གྱི་ཨ་ནི་རུ་བ། ཨ་ནི་བ་མེན་གྱི་ཨ་ནི་མགུ་ཏོ། དེ་ཨ་ནི་མཁའ་འགྲོ་ཡེ་ཤེས་མཚོ་རྒྱལ་དང་མནྡ་ར་བ་གི་བང་མཛོད་གསེར་དང་གཡུ་མུ་ཏིག་བྱུ་རུ། ཨ་ནི་བང་མཛོད་ཨ་ནི་བྲག་ཕུག་ནང་ག། ཏེ་ཨ་ཇ་གནས་ཡོངས་རྫོགས་མཇལ་ཚར་བའི་ཤུལ་ང་བཅས་སྡེ་ཚན་འདི་ལྷུན་རྩེ་རྫོང་ཁག་ནང་ཡང་ལྟ་སྐོར་ལུ་སོང་ཡི། ཏེ་རྒྱལ་ཁབ་ཀྱི་ས་གནས་ཚུ་ནང་ལས་ཕར་འབྲུག་ལྟ་བཤལ་ཚོགས་སྡེ་གི་ངོས་འཛིན་གྱི་ཐོག་ལས་གནས་སྐོརཔ་དང་ལྟ་བཤལཔ་ཚུ་གི་དོན་ལུ་ཕཱམ་ཧའུསི་ཟེར་མགྱོན་ཁྱིམ་ལེ་ཤ་ངོས་འཛིན་ཡོདཔ་ལས་ཞག་སྡོད་ནི་ལུ་དཀའ་ངལ་ག་ནི་ཡང་མིན་འདུག་ཟེར་ཞུ་ནི། ལྷུན་རྩེ་ལུ་སྡོད་པའི་རིང་ང་བཅས་སྡེ་ཚན་འདི་གིས་ཡོངས་གྲགས་དང་རྒྱལ་རབས་ཅན་གྱི་ལྷུན་གྲུབ་རིན་ཆེན་རྩེ་ཡི་རྫོང་འདི་ཡང་མཇལ་ཚུགས་ཅི། དེ་ལས་སྨིན་བྱེད་རྒེད་འོག་ལྟེ་བའི་ཉེ་འདབས་ལུ་གཏེར་སྟོན་པདྨ་གླིང་པ་གིས་བཞེངས་གནང་ཡོད་མི་དབང་བཞི་ལྷ་ཁང་དང་སྐུར་སྟོད་དུང་དཀར་ཆོས་རྗེ་དང་ཡབ་པཱ་ལ་དང་པི་ལའི་ནགས་ཚང་ཚུ་ཡང་མཇལ་ནི་གོ་སྐབས་ཐོབ་ཅི་ཟེར་ཞུ་ནི། དེ་གིས་ཡང་མ་ཚད་ཁོ་མ་ལུ་ཡོད་པའི་སེང་གེ་རྫོང་གི་གནས་སྒོ་དང་ཡོངས་གྲགས་ཆེ་བའི་ཀི་ཤུ་ཐ་ར་ཐ་ས་གངས་ཟུར་ལུ་འབྲུག་པའི་ཟམ་བཟོ་ཁང་ཚུ་ནང་ཡང་ལྟ་བར་འགྱོ་ཡི། དེ་ལས་མཇུག་ར་རྟ་སྐད་ལ་ལུ་ག་ནི་བ་ཡོངས་གྲགས་དང་ཡ་མཚན་ཆེ་བའི་གུ་རུའི་སྐུ་འདྲ་ཕིཊ་173འབད་མི་འདི་མཇལ་བའི་ཤུལ་ང་བཅས་སྡེ་ཚན་འདི་གི་གོམས་འདྲིས་ལྟ་སྐོར་ལས་རིམ་འདི་ག་ནི་བ་བསམ་པ་རྫོགས་ཏོག་ཏོ་སྦེ་མཇུག་བསྡུ་ཡི་ཟེར་ཞུ་ནི། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་ཕོ་བྲང་བ་འཇོ་ལུ་ཡོད་པའི་དངུལ་དང་ཤོག་འཛིན་སྤྲོད་ལེན་འབད་སའི་ཡིག་ཚང་བསྐྱར་བཅོས་འབད་ནི་དང་ཐིམ་ཕུག་འབྲུག་བརྒྱུད་འཕྲིན་ཡིག་ཚང་ལྟེ་བའི་སྒྲིང་ཁྱིམ་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་3ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་ 17728000དང་ 17113190ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་ནང་ལུ་སྤྱི་ལོ་2026ལོའི་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་གི་དུས་ཚོད་རན་ཡོདཔ་ལས་དང་འདོད་ཅན་གྱི་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་བདུན་པའི་སྤྱི་ཚེས་24ལུ་རྒེད་འོག་ཞལ་འཛོམས་ཁང་ནང་ལུ་ཆད་ལུས་མེད་པར་འཛོམས་དགོཔ་དང་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་དགོས་མཁོ་བའི་ཡིག་ཆ་དང་ངོ་སྤྲོད་ལག་ཁྱེར་གྱི་གྲས་ཕྱིར་ཚོང་འཐབ་ཆོག་པའི་ལག་ཁྱེར་ཚུ་བསྣམ་དགོཔ་མ་ཚད་ཚོགས་པའི་ལམ་ལུགས་དང་འཁྲིལ་བློ་གཏད་མ་དངུལ་འབུམ་ལྔ་སྔོན་སྦྱིན་འབག་འོང་དགོ་ཟེར་ཨིན་མས། གལ་ཏེ་ཅིག་སྦེ་ཞལ་འཛོམས་ནང་ལུ་ལྷོད་མ་ཚུགས་མི་དང་བློ་གཏད་མ་དངུལ་སྤྲོད་མ་ཚུགས་པ་ཅིན་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཁྲི་འཛིན་དང་གཅིག་ཁར་17636065དང་ཡང་ཅིན་རྒེད་འོག་ཁྲི་འཛིན་དང་གཅིག་ཁར་17488885ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་ལས་ཚུ་གིས་སྤྱི་ལོ་2026ལོའི་དོན་ལུ་ཉིན་དེབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་དྲུག་པའི་ཚེས་8ལས་11སྤྱི་ཟླ་བདུན་པའི་སྤྱི་ཚེས་22ལས་25ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་ཀ་ཝང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་བྱུང་ཐབས་ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108ཀྱི་ཕྱག་ལཱ་འབད་མེད་ལྷུན་གྱིས་གྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་10ལས་15ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་བཞེས་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་17630532ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་བུ་ཚ་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་དྲུག་པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་འགྲུལ་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་བུ་ཚ་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་དྲུག་པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་འགྲུལ་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་10ལས་15ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763-0532ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ཏོག་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་དྲུག་པའི་ཚེས་8ལས་11སྤྱི་ཟླ་བདུན་པའི་སྤྱི་ཚེས་22ལས་25ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་བཀའ་དབང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་བྱུང་ཐབས་ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108ཀྱི་ཕྱག་ལཱ་འབད་མེད་ལྷུན་གྱིས་གྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་ལས་ཚུ་གིས་སྤྱི་ལོ་2026ལོའི་དོན་ལུ་ཉིན་དེབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་ནང་ལུ་སྤྱི་ལོ་2026ལོའི་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་གི་དུས་ཚོད་རན་ཡོདཔ་ལས་དང་འདོད་ཅན་གྱི་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་བདུན་པའི་སྤྱི་ཚེས་24ལུ་རྒེད་འོག་ཞལ་འཛོམས་ཁང་ནང་ལུ་ཆད་ལུས་མེད་པར་འཛོམས་དགོཔ་ད་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་དགོས་མཁོ་བའི་ཡིག་ཆ་དང་ངོ་སྤྲོད་ལག་ཁྱེར་གྱི་སྦྲགས་ཕྱིར་ཚོང་འཐབ་ཆོག་པའི་ལག་ཁྱེར་ཚུ་བསྣམ་དགོཔ་མ་ཚད་ཚོགས་པའི་ལམ་ལུགས་དང་འཁྲིལ་བློ་གཏད་མ་དངུལ་འབུམ་5སྔོན་སྦྱིན་འབག་འོང་དགོ་ཟེར་ཨིན་མས། གལ་ཏེ་ཅིག་སྦེ་ཞལ་འཛོམས་ནང་ལུ་ལྷོད་མ་ཚུགས་མི་དང་བློ་གཏད་མ་དངུལ་སྤྲོད་མ་ཚུགས་པ་ཅིན་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཁྲི་འཛིན་དང་གཅིག་ཁར་17636065དང་ཡང་ཅིན་རྒེད་འོག་ཁྲི་འཛིན་དང་གཅིག་ཁར་17488885ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་ཕོ་བྲང་བ་འཇོ་ལུ་ཡོད་པའི་དངུལ་དང་ཤོག་འཛིན་སྤྲོད་ལེན་འབད་སའི་ཡིག་ཚང་བསྐྱར་བཅོས་འབད་ནི་དང་ཐིམ་ཕུག་འབྲུག་བརྒྱུད་འཕྲིན་ཡིག་ཚང་ལྟེ་བའི་སྒྲིང་ཁྱིམ་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་3ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1772800དང་1711319 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེ་མི་དང་དེ་བ་ལྷག་པའི་སྐྱེ་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཁུ་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ཝའེ་ག་དེ་སྦེ་ཁྱོད། མཐོང་ནི་མེད་པའི་སེམས་ཀྱིས་མགུ་མེད་མཇུག་མེད་རྫོགས་ནི་མེད་པའི་མནོ་བསམ་བཏང་བྱུང་མས། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་གསལ་ཏོག་ཏོ་སྦེ་མཐོངམ་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀལ་བཞག་བཞགཔ་བཟུམ་སྦེ། བཟའ་ནི་བཟའ་བའི་བཞེས་སྒོ་འགྲོ་མ་ཚུགས། ཉལ་ནི་ཉལ་བའི་གཉིད་མེད། འགྱོ་ནི་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་འདི་མི་ལྕོགས་མི་ལྕོགས་པས། གནམ་ཧོནམ་གྱི་འོག་ལུ་རང་སྤྱོད་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་བསམ་སྦོམ་རུང་ཧིང་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧང་ཧང་འབདཝ་མས། འཕྲལ་འཕྲལ་དོན་དག་ག་ནི་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆེ་རུ་འགྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་འོང་ག་སྨོ། མཛའ་བོ་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དུས་ཚོད་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷགཔ་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གིས་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་བདུན། མི་དབང་མངའ་བདག་རིན་པོ་ཆེ་གིས་ད་རེས་དམག་སྡེའི་འགོ་དཔོན་16་ལུ་གོ་གནས་ཡར་སེང་གནང་ནུག། སྐྱབས་རྗེ་རིན་པོ་ཆེ་གིས་ཧཱ་གི་ལོ་ལྟར་སྨོན་ལམ་ཆེན་མོ་འདི་དབུ་བཞུགས་གནང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ་དེ་སྦེ་ཞུ་གེ་ལགས། མི་དབང་མངའ་བདག་རིན་པོ་ཆེ་གིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་དམག་སྡེའི་འགོ་དཔོན་16་ལུ་དམག་སྲིད་འོགམ་ལས་དམག་སྲིད་གོངམ་ལུ་གོ་གནས་ཡར་སེང་གནང་ནུག། དེ་ཡང་རྒྱལ་གཞུང་བསྟན་སྲུང་དམག་སྡེ་ལས་འགོ་དཔོན་བརྒྱད་དང་རྒྱལ་པོའི་སྐུ་སྲུང་དམག་སྡེ་ལས་འགོ་དཔོན་གཉིས་དེ་ལས་རྒྱལ་གཞུང་འབྲུག་གི་དགའ་སྡེ་ལས་འགོ་དཔོན་དྲུག་ལུ་གོ་གནས་ཡར་སེང་གནང་ཡོདཔ་ཨིན་མས། སྐྱབས་རྗེ་རིན་པོ་ཆེ་གིས་ཉིན་གྲངས་བརྒྱད་ཀྱི་རིང་གནང་ནི་ཨིན་མི་ཧཱ་གི་ལོ་ལྟར་སྨོན་ལམ་ཆེན་མོ་འདི་དབུ་བཞུགས་མཛད་གནང་དོ་ཡོདཔ་ཨིན་མས། རྫོང་ཁག་འདི་ནང་ལུ་སྨོན་ལམ་ཆེན་མོ་གཞི་བཙུགས་གནང་སྟེ་སྦེ་དུས་ཅི་མི་ལོ་25་འཁོར་དོ་ཡོདཔ་ཨིན་མས། ཏེ་ད་རེས་ཀྱི་སྨོན་ལམ་ཆེན་མོ་ནང་ལུ་རྒྱལ་ཁབ་ནང་འཁོད་ལས་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཏེ་ཡོདཔ་མ་ཚད་བྱིན་རླབས་ཚུ་ཞུ་ནི་གི་དོན་ལུ་ཤུལ་མའི་གི་ཉིནམ་ཚུ་ནང་ལས་ཏེ་ད་རུང་སྟོང་ཕྲག་ལས་བཅད་དེ་འཛོམས་པའི་རེ་བ་བསྐྱེད་དོ་ཡོདཔ་ཨིན་མས། གཞུང་གིས་ཟླཝ་ལྷགཔ་ཅིག་གི་ཧེ་མ་གནས་སྐབས་ཀྱི་ལཱ་གཡོག་ལམ་ལུགས་ཅིག་འགོ་བཙུགས་ཏེ་ཡོདཔ་ཨིན། ཏེ་ལམ་ལུགས་འདི་ནང་ལུ་ལཱ་གཡོག་བྱིན་མི་40་དང་ལཱ་གཡོག་འཚོལ་མི་སྟོང་ཕྲག་ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ད་དེ་ཡང་ལཱ་གི་ཉམས་མྱོང་དང་འོང་འབབ་དུམ་གྲ་རེ་བཟོ་ནི་གི་དོན་ལས་སློབ་ཕྲུག་ཚུ་གིས་ཐོ་བཀོད་འབད་དེ་ཡོདཔ་ཨིན་མས། ཏེ་མ་གཞི་ལམ་ལུགས་འདི་ལས་བརྟེན་ཏེ་སྦེ་ལཱ་གཡོག་གི་གོ་སྐབས་ཚུ་བཟོ་ཚུགས་ཏེ་ཡོད་རུང་གདོང་ལེན་ཚུ་ཡང་བྱུང་དོ་ཡོདཔ་ལས་ཏེ་འགོ་དཔོན་ཚུ་དང་འཁྲིལཝ་ད་ལུ་སྟབས་མ་བདེཝ་ཚུ་སེལ་དགོཔ་འདུག་ཟེར་བཤད་ཅི། རིམ་ལུགས་འདི་ལས་བརྟེན་ཁེ་ཕན་བྱུང་མི་ལེ་ཤ་ར་ཡོད་པའི་གྲས་ལས་གཅིག་སྐྱེས་ལོ་21་ལང་མི་རྒྱལ་བུ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ལས་རྟ་མགྲིན་དབང་མོ་ཨིན་མས། མོ་ར་ད་རེས་ཐིམ་ཕུག་ལུ་ཡོད་པའི་ཨིམ་པེཀཊ་ཧབ་ཐིམ་ཕུག་ཟེར་མི་ལས་སྡེ་འདི་ནང་གནས་སྐབས་ཅིག་གི་དོན་ལུ་ལཱ་འབད་དོ་ཡོདཔ་ཨིན་མས། ཏེ་མོ་གིས་སླབ་མི་ནང་ལཱ་འདི་ནང་འཛུལ་ཏེ་ཟླཝ་གཅིག་ལས་བརྒལ་མ་འགྱོ། ད་རུང་རྟ་མགྲིན་བཟུམ་སྦེ་ར་རྒྱལ་བུ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་སྐྱེས་ལོ་23་ལང་མི་ཚེ་རིང་དབང་ཕྱུག་གིས་འབད་རུང་ལཱ་གཡོག་ཚུ་ནང་དགོ་པའི་རིག་རྩལ་དང་ཉམས་མྱོང་ཚུ་ལེ་ཤ་ཅིག་ར་ཐོབ་ཡོདཔ་ཨིན་མས། ཏེ་རིམ་ལུགས་འདི་ལས་བརྟེན་ལཱ་གཡོག་བྱིན་མི་ཚུ་ལུ་ར་འབད་རུང་གནས་སྐབས་ཅིག་གི་དོན་ལུ་ལས་མི་མ་ལང་པའི་དཀའ་ངལ་ཚུ་ཡང་སེལ་ཚུགས་ཏེ་འདུག། ང་བཅས་ཀྱི་now when we look into this SMEs གི་སའིཌ་ནང་ལས་ལགས། ང་བཅས་ཀྱི་ནང་ལུ་ཝརཀ་ལོཌསི་དང་བིཛ་ནེསི་ཨེཀ་ཊི་བི་ཊིསི་པྲོ་གརམསི་དེ་ཚུ་མངམ་ཨིན་ནི་དེ་གིས་ང་བཅས་ལུ་we need lots of workforce ཨིན་མས་པ་ལགས། So we thought the government གིས་ཨ་ནི་སི་ཊཱཊ་འབདཝ་ད་ལུ་ལགས། པཱརཊ་ཊའིམ་གི་སིསི་ཊེམ་སི་ཊཱཊ་འབདཝ་ད་ལུ་ this has an opportunity for us ཟེར་མནོཝ་མས་ལགས་ང་བཅས་ཀྱིས་ལགས། That's why project གི་ཨ་ནི་ནང་ལུ་ལྟ་འབདཝ་ད་ལུ་ཡང་ལགས། ང་བཅས་ཀྱི་རེ་གུ་ལར་ཊིམ་གྱི་ལཱ་འདི་ཚུ་ཨི་ཟི་བཟོཝ་མས་ལགས། When we have lots of part time གི་ཨེམ་པོལོ་ཡིསི་འདི་ཚུ་ཡོདཔ་ད་ལུ་ལགས། ཏེ་ཨ་ནི་དང་གཅིག་ཁར་ལུ་ཨེཀ་ཅུ་ལི་ཨེསི་ཨེམ་ཨིསི་དང་གཅིག་ཁར་ལུ་ཀམས་ཀོསཊ་ཨིན་མས་པ་ལགས། ཨ་ནི་ཅིག་ཨི་ཟི་འགྱོཝ་མས་ལགས་ང་བཅས་ལུ་ལགས། ཏེ་འགོ་ཐོག་ཐོག་གི་གནས་སྡུད་དང་འཁྲིལ་བ་ཅིན་ལཱ་གཡོག་འཚོལ་མི་བརྒྱ་ཆ་50་དེ་ཅིག་འདི་ན་གཞོན་སྐྱེས་ལོ་ཁལ་གྲངས་འབད་མི་ཚུ་ཨིནམ་ད་ཕྱེད་ཀ་ཅིག་སློབ་གྲྭ་ནང་ལས་ཐོན་སྡོད་མི་དང་གཙུག་ལག་གོང་མའི་ཤེས་ཚད་ཚང་མི་ཚུ་ཨིནམ་སྦེ་བཀོད་ནུག། དེ་བཟུམ་སྦེ་ར་བརྒྱ་ཆ་40་ལངམ་ཅིག་འདི་མཐོ་རིམ་ཤེས་ཚད་མཐར་འཁྱོལ་ཏེ་ལཱ་གཡོག་མེད་མི་ཚུ་ཨིནམ་སྦེ་བཤད་ཅི། ཏེ་རིམས་ལུགས་བརྒྱུད་དེ་ཐོ་བཀོད་འབད་མི་ཚུ་ཡང་མང་ཤོས་ར་འདྲེན་སྐྱོང་དང་ཞབས་ཏོག་ཚོང་འབྲེལ་དང་བཟོ་སྐྲུན་ལས་སྡེ་ཚུ་ནང་ལས་ཨིནམ་ད་ཁོང་ཚུ་གིས་དུས་ཡུན་ཆུ་ཚོད་གཅིག་ནང་དངུལ་ཀྲམ་150་དང་160་དེ་རེ་གི་བར་ན་ཐོབ་དོ་ཡོདཔ་ཨིན་མས། མ་གཞི་འགོ་ཐོག་ལུ་ལཱ་ཚུ་ལེགས་ཤོམ་སྦེ་ར་འགྱོ་ཡོདཔ་ཨིན་རུང་ལཱ་གཡོག་ས་ཁོངས་དང་ལཱ་གི་གྲུབ་འབྲས་དེ་བཟུམ་སྦེ་ར་གཞན་མི་ལཱ་གཡོག་དང་འབྲེལ་བའི་གདོང་ལེན་ཚུ་བྱུང་དོ་ཡོདཔ་ཨིན་མས། ང་བཅས་ར་གི་གཡོག་བྱིན་མི་དང་འཚོལ་མི་གཉིས་ཆ་གི་བར་ན་ལུ་ང་བཅས་རེཇིས་ཊར་འབད་དོ་ལུ་ཨ་ཙི་རེ་ཡར་མར་སྦེ་དཀའ་ངལ་ཐོན་མས་ཟེར་ཞུ་ནི་ལགས། གཅིག་འདི་ང་བཅས་ནང་ལུ་སིས་ཊམ་ནང་ལུ་ལཱ་གཡོག་གི་གོ་སྐབས་གསལ་བསྒྲགས་འབདཝ་ད་ལུ་ས་གནས་ཀྱི་གནས་སྟངས་ལོ་ཀེ་ཤཱན་གྱིས་སྦེ་ཨ་ནི་གིས་ཡང་ཨེ་ཕེཀཊ་འགྱོཝ་མས་ཟེར་ཞུ་ནི་ལགས། གཅིག་འདི་ད་ལྟོ་ང་བཅས་ཐོ་བཀོད་དང་འཁྲིལ་བ་ཅིན་མང་ཤོས་ར་སློབ་ཕྲུག་དང་དེ་ལས་ཧེ་མ་ལས་ལཱ་གཡོག་ཡོད་མི་ཨ་ནི་སྒེར་སྡེ་ནང་ལས་ཕར་ལཱ་འབད་མི་དེ་ལས་ལས་འཛིན་ནང་ལས་ཕར་ལཱ་འབད་མི་ཚུ་འདུག་པ་ལགས། པཱརཊ་ཊའིམ་དགོ་མི་གིས་ཡང་ཁོང་ཨ་ནི་གི་དུས་ཚོད་ནང་ཕོགཔ་ད་ལུ་དེ་གིས་དཀའ་ངལ་ཅིག་བྱུངམ་མས་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་ཐོ་བཀོད་འབད་དེ་ཡོད་མི་ན་གཞོན་མང་ཤོས་ཅིག་གིས་ར་ཡིག་ཚང་དང་འབྲེལ་བའི་ལཱ་ཚུ་ནང་སྤྲོ་བ་མང་སུ་བསྐྱེདཔ་མས་ཟེར་ཨིན་མས། ཏེ་ད་རེས་ཟླཝ་འགོ་བཙུགས་ཁམས་ལུ་གྲོས་བསྟུན་ཚུ་འབད་བའི་སྐབས་ཁོང་ལཱ་འབད་མི་ཚུ་གིས་སླབ་མི་ནང་ལས་མི་གླ་ཆ་དེ་ཉུང་སུ་ཅིག་ལས་བརྒལ་མེདཔ་ལས་དེ་བསྐྱར་ཞིབ་འབད་དགོཔ་འདུག་ཟེར་བཤདཔ་ཨིན་མས། དེ་འབད་ནི་དེ་གིས་ལཱ་གཡོག་དང་ཚོང་འབྲེལ་ལས་ཁུངས་དང་ལས་མི་ལས་ཁུངས་ཀྱིས་གནད་དོན་དེ་ཚུ་གི་ཐད་ཁར་ལྟ་རྟོག་ཚུ་འབད་དེ་རིམས་ལུགས་དེ་འཇོན་ཐང་ཅན་ཅིག་ལུ་འགྱུར་ནིའི་དོན་ལུ་ལཱ་ཚུ་འཕྲོ་མཐུད་དེ་ར་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། མོང་སྒར་རྫོང་ཁག་ནང་ལུ་སོ་ནམ་པ་ཚུ་གིས་གེ་ཛ་དང་ཏེ་གཞན་མི་གི་ལོ་ཐོག་ཚུ་གི་ཚབ་ལུ་ཤིང་འབྲས་ཀྱི་ལཱ་ཚུ་རྒྱ་སྦོམ་སྦེ་འབད་ནི་འགོ་བཙུགས་ཏེ་ཡོདཔ་ཨིན་མས། དེ་ཡང་ཏེ་གཞན་མི་སོ་ནམ་གྱི་ཐོན་ཤུགས་ཐོན་སྐྱེད་ཚུ་དང་ཕྱདཔ་ད་ལུ་ཤིང་འབྲས་ཚུ་ཉོ་མི་འདི་མང་སུ་ཅིག་ཡོད་མི་ལུ་བརྟེན་ཏེ་ཨིན་མས། ཤིང་འབྲས་ཚུ་ག་ར་མངར་ཆུ་དང་དེ་བཟུམ་སྦེ་བཅུད་རྫས་ཚུ་བཟོ་ནི་གི་དོན་ལས་གླིང་མི་ཐང་ལུ་ཡོད་པའི་གི་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་ཚད་འཛིན་གྱིས་ཉོ་དོ་ཡོདཔ་ཨིན་མས། རྫོང་ཁག་སོ་ནམ་འགོ་དཔོན་ཚུ་དང་འཁྲིལཝ་ད་ལུ་རྫོང་ཁག་འདི་ནང་ལུ་ཤིང་འབྲས་ཀྱི་ཐོན་ཤུགས་དང་དེ་གི་ནང་ལས་རྒྱ་ནག་ཀོང་ཙེ་དང་ཨམ་ཅུ་ཀུ་ལི་གི་ཐོན་ཤུགས་འདི་ཧེ་མ་གི་ལོ་གཉིས་ནང་ལས་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོད་ཟེར་བཤད་ཅི། སོ་ནམ་པ་ཚུ་གིས་ཤིང་འབྲས་ཚུ་ཡང་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་ལུ་བཙོང་དོ་ཡོདཔ་ཨིན་མས། ད་རེས་མོང་སྒར་རྫོང་ཁག་ནང་ཨམ་ཅུ་ཀུ་ལི་དང་རྒྱ་ནག་ཀོང་ཙེ་དེ་ལས་རྒྱ་གར་ཅུབ་ཚུ་བཏོག་ནི་གི་དུས་ཚོད་ཨིན་མས། ཏེ་ཡང་བ་རི་རྒྱ་ནག་ཀོང་ཙེ་སྡེ་ཚན་གྱི་འཐུས་མི་ཚུ་རྒྱ་ནག་ཀོང་ཙེ་སྣུམ་འཁོར་བོ་ལེ་རོ་གསུམ་གྱི་དོ་འབག་སྟེ་འཕྲུལ་ཁང་དེ་ནང་ལྷོད་དེ་ཡོདཔ་ད་ལས་སྡེ་དེ་གིས་རྒྱ་ནག་ཀོང་ཙེ་ཀེ་ཇི་རེ་ལུ་དངུལ་ཀྲམ་44་དེ་ཅིག་བྱིན་དོ་ཡོདཔ་ཨིན་མས། དེ་ནང་ལས་སོ་ནམ་པ་ཚུ་གིས་སྐྱེལ་འདྲེན་དང་ལས་མི་གི་གླ་ཆ་ཚུ་རྩིས་རྐྱབ་པའི་ཤུལ་མ་ཀེ་ཇི་རེ་ལུ་དངུལ་ཀྲམ་37་དེ་ཅིག་གི་རྩིས་ཐོབ་ཚུགས་ཏེ་འདུག། ད་རུང་ལས་སྡེ་དེ་གིས་རང་བཞིན་གྱིས་མེན་པའི་སོ་ནམ་ལཱ་ལུ་བརྩོན་ཤུགས་བསྐྱེད་བཅུག་ནི་གི་དོན་ལས་རང་བཞིན་གྱིས་ཐོན་སྐྱེད་སྦེ་ངོ་སྦྱོར་འབད་དེ་ཡོད་མི་ཚུ་ལུ་དངུལ་ཀྲམ་3་དེ་རེ་ཐེབས་བྱིན་དོ་ཡོདཔ་ཨིན་མས། མ་གཞི་སོ་ནམ་པ་ཚུ་གིས་གླིང་མི་ཐང་དང་རྒྱལ་པོ་ཞིང་གི་ཁྲོམ་ཚུ་ནང་བཙོང་པ་ཅིན་རྒྱ་ནག་ཀོང་ཙེ་ཀེ་ཇི་རེ་གིས་དངུལ་ཀྲམ་50་དེ་རེ་ཐོབ་དོ་ཡོད་རུང་བཟོ་གྲྭ་འཕྲུལ་ཁང་ལུ་བཙོང་ནི་ནང་གདམ་ཁ་རྐྱབ་དོ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་ཉོ་མི་ཚུ་འཚོལ་ཏེ་དཀའཝ་སྤྱད་མ་དགོ་པའི་ཁར་ཐོན་སྐྱེད་ཚུ་བཙོང་མ་ཚུགས་པར་མེདཔ་ཐོན་ནིའི་ཉེན་ཁ་ཡང་མར་ཕབ་འབད་ཚུགས་པས་ཟེར་བཤད་ཅི། ད་རེས་རྫོང་ཁག་དེ་ནང་རྒྱ་ནག་ཀོང་ཙེ་གི་ཐོན་ཤུགས་མང་སུ་ཅིག་གོང་དུ་དང་ཐང་རོང་རྒེད་འོག་ཚུ་ནང་ལས་བཏོན་དོ་ཡོདཔ་ད་དེ་ཡང་སྤྱི་ལོ་2024་ལུ་ཐོན་སྐྱེད་མེ་ཊིག་ཊོན་14་དེ་ཅིག་ལས་ན་ཧིང་མེ་ཊིག་ཊོན་60་ལྷགཔ་ཅིག་ལུ་ཡར་སེང་སོང་སྟེ་འདུག། ད་བཙོང་ནི་ཐད་ལྷོདཔ་ད་ལུ་ལགས་ནཱ་ཨེ་གོར་པོ་ཊར་གྱིས་ལེན་འབད་འབདཝ་ད་ལུ་ང་བཅས་མར་ད་ཀོང་སི་ག་དེམ་ཅིག་བཙུགས་རུང་བཙུགས་ད་བཙོང་ནི་གི་འདི་ད་ས་གྱངས་ག་ཅི་མེད་ཞུ་ནི་ལགས། ནཱ་དུས་ཚོད་ཀྱི་ཨ་ཙི་ཅིག་འདུག་པ་ལགས། ད་སོ་ཅིག་ནཱ་ཕེཀ་ཊ་རི་འབག་གེ་ཟེར་ཕེཀ་ཊ་རི་ནང་ད་ནཱ་ཀོང་སི་ཡང་མ་ཤོང་པས་ལགས། ད་ཁོང་གི་ནཱ་སི་ཊོ་རེཇ་གི་པོརོབ་ལེམ་ཅིག་འདུག། ད་ལེ་བར་གྱི་ཕོར་སེསི་གི་ཡང་པོརོབ་ལེམ་ཅིག་འདུག་པ་ལགས། ཨིན་རུང་ཡང་ད་ང་བཅས་ཀྱིས་མར་ད་ནཱ་ལས་བྱེདཔ་དང་ང་བཅས་མར་མི་སེར་བསྟུན་གྲོས་འབད་འབད་ལགས། ག་དེམ་ཅིག་དགོ་ནི་ཨིན་ན་ད་ཊོན་ག་དེམ་ཅིག་འབག་ཤོག་ག་ཟེར་སྨོ་ལགས། དྲིས་སྦེ་ད་ཨེམ་ཅིག་འབག་ཤོག་ཟེར་ནཱ་གསུམ་ཅིག་ཨེམ་ཅིག་འབག་དོ་ཞུ་ནི་ལགས། དེ་བཟུམ་སྦེ་ཨམ་ཅུ་ཀུ་ལི་གི་ལཱ་ཚུ་ཡང་རྒྱ་སྦོམ་སྦེ་འབད་ནི་འགོ་བཙུགས་ཏེ་འདུག། དེ་ཡང་སྤྱི་ལོ་2024་ལུ་ཐོན་སྐྱེད་མེ་ཊིག་ཊོན་87་དེ་ཅིག་བཏོན་ས་ལས་ན་ཧིང་མེ་ཊིག་ཊོན་110་ལྷགཔ་ཅིག་ལུ་ཡར་སེང་སོང་སྟེ་འདུག། ཏེ་རྫོང་ཁག་སོ་ནམ་ལས་ཚན་གྱིས་སྤྱི་ལོ་2022་དང་2025་གི་བར་ན་རྒེད་འོག་17་ནང་ཨམ་ཅུ་ཀུ་ལི་གི་ལྕངམ་20000་ལྷགཔ་ཅིག་བཀྲམ་ནུག། མ་གཞི་སོ་ནམ་པ་ཚུ་གིས་ས་གནས་ཀྱི་ཁྲོམ་ཚུ་ནང་བཙོང་པའི་སྐབས་ཨམ་ཅུ་ཀུ་ལི་ཀེ་ཇི་རེ་ལུ་དངུལ་ཀྲམ་100་དེ་རེ་ཐོབ་ཡོད་རུང་བཟོ་གྲྭ་འཕྲུལ་ཁང་ནང་བཙོང་པའི་སྐབས་དངུལ་ཀྲམ་50་ལྷགཔ་ཅིག་ལས་བརྒལ་མི་ཐོབ་དོ་ཡོདཔ་ཨིན་མས། ཨིན་རུང་ཁོང་ཆ་ཁྱབ་ཀྱིས་ཐོན་སྐྱེད་མང་སུ་ཅིག་ཚར་གཅིག་གུ་བཙོང་ཚུགས་དོ་ཡོདཔ་ལས་བཟོ་གྲྭ་འཕྲུལ་ཁང་ལུ་བཙོང་ནི་ནང་གདམ་ཁ་རྐྱབ་དོ་ཡོདཔ་ཨིན་མས། དེ་ཡང་ད་མི་བཙོང་མི་མི་ལྷག་ཅིག་དགོ་པས་ལགས། ད་ཅི་ཞུ་དོ་བཟུམ་ཅིག་འདི་ཨམ་འདི་ལཱ་ཁག་འདུག་པ་ལགས། ཧེག་ཟེར་ཏེ་ཚོ་ཅིག་ཝན་ནའིཊ་ཊུ་ནའིཊ་ནང་ར་པུ་ར་མེདཔ་འགྱོཝ་མས་པ་ལགས། ཝེསཊ་འགྱོཝ་མས། ཏེ་དེ་འབདཝ་ད་ང་གིས་རི་ལའི་བཱལ་ནཱ་མར་ཀེཊ་ནཱ་འདུག་ཟེར་མི་འདི་ཨ་ནི་ལགས། ས་ཅིག་གུ་ནཱ་བཱལཀ་སྦེ་བཙུགས་བཞག། བཙོང་མི་དགོ་པས། འདི་ནང་བཙོང་མི་རང་གིས་འབད་རང་རྐྱངམ་ཅིག་གིས་མི་མེད་པ་ཅིན་ད་འདི་ནང་རོགས་གླ་ཅིག་སྤྲོད་དགོ། དེ་འབདཝ་ད་ད་རང་ཁོང་གིས་ནཱ་ལས་ནཱ་ར་ལེན་པ་ཅིན་ང་བཅས་འདི་ནཱ་ངེའི་སེམས་ཁ་ལས་འདི་ནཱ་ར་བཙུགས་དྲག་ནི་སྦེ་མནོཝ་མས་ལགས། ནཱ་ར། དེ་ལས་སྡེ་འདི་གིས་ད་རེས་ཚལ་ལུ་དང་རྒྱ་ག་10་དེ་ལས་ཨམ་ཅུ་ཀུ་ལི་དང་སྤང་ཚལ་ལུ་ཚུ་ཉོ་དོ་ཡོདཔ་ཨིན་མས། ལས་སྡེ་འདི་སྤྱི་ལོ་2019ལུ་གཞི་བཙུགས་འབད་མི་ལས་ཚུར་སོ་ནམ་པའི་སྡེ་ཚན་201ཁར་མཉམ་འབྲེལ་འབད་མི་དང་བསྟུན་ས་ཞིང་ཨེ་ཀར་200དེ་ཅིག་བཀབ་ཚུགས་ཏེ་ཡོདཔ་ལས་མང་ཤོས་ཅིག་ཤར་ཕྱོགས་ལུང་ཕྱོགས་ནང་ཡོདཔ་ཨིན་མས། ད་རུང་ལས་སྡེ་འདི་གིས་སོ་ནམ་པ་ཚུ་ལུ་སོ་ནམ་གྱི་ལཱ་ཚུ་འཇམ་ཏོང་ཏོ་སྦེ་འབད་ནི་དང་ཐོན་ཤུགས་ཡར་དྲག་གཏང་ནི་གི་དོན་ལས་འཕྲུལ་རིག་གི་རྒྱབ་སྐྱོར་ཚུ་ཡང་འབད་དོ་ཡོདཔ་ཨིན་མས། ང་བཅས་ཀྱི་མངར་རྫས་དེ་ལས་ང་བཅས་ཀྱི་ཇེམ་པི་ཀལ་དེ་ལས་ཨ་ནི་འདི་ཚུ་ཡོད་ས་ནང་ལས་ད་ང་བཅས་ཨ་ཙི་སྦེ་ག་ཅི་ར་འབད་དེ་འབད་རུང་འབད་རུང་ཨ་ཙི་སྤུས་ཚད་ཡོདཔ་སྦེ་བཟོ་ནི་གི་དོན་ལུ་ང་བཅས་ལཱ་འབད་དོ་ཟེར། ཏེ་སྤུས་ཚད་ཡོད་མི་འདི་ང་བཅས་ར་ནཱ་རྒྱལ་ཁབ་ནང་ཡང་ཏེ་ཚོང་འབྲེལ་འཐབ་བཏུབ་པས། ཕྱིའི་རྒྱལ་ཁབ་ནང་ཡང་དེ་སྦེ་ར་བཏང་དགོ་པས། དེ་ལས་གཅིག་འདི་ང་བཅས་ར་མར་དགེ་ལེགས་ཕུག་དྲན་ཤེས་ཁྲོམ་ནང་ལུ་ཡང་ད་ཤུལ་ལས་མཇུག་ལས་མཇུག་སུ་དེ་ནང་ལུ་ཡང་མར་བཏང་ནི་གི་དོན་ལུ་ང་བཅས་ལཱ་གནམ་མེད་ས་མེད་དེ་ནང་ལུ་གཙོ་བོ་བཏོན་དོ་ཟེར། ཨ་ནི་འབད་བའི་སྒང་ལས་ཏེ་གཅིག་རང་བཞིན་གནས་སྟངས་ལས་ལེགས་ཤོམ་སྦེ་སྨན་རྫས་མེད་པའི་གི་ཨོར་གེ་ནིཀ་གི་fruits and vegetables དེ་དགོ་པས། ཏེ་ང་བཅས་ཨ་ནི་སོ་ནམ་པ་དང་ང་བཅས་བྷུ་ཊཱན་ཨེག་རོ་གི་བར་ན་མཉམ་འབྲེལ་གྱི་ཐོག་ལས་སྦེ་ལེགས་ཤོམ་སྦེ་ལཱ་འབད་ཞིནམ་ལས་འབད་ནི་གི་མནོ་བསམ་ཡོད་ཟེར། ཏེ་རྫོང་ཁག་གི་འགོ་དཔོན་ཚུ་དང་འཁྲིལཝ་ད་ཤིང་འབྲས་ཀྱི་ཐོན་ཤུགས་ཡར་སེང་འགྱོ་མི་དེ་ཡང་བཟོ་གྲྭ་འཕྲུལ་ཁང་གིས་ཚོང་ལམ་གྱི་རྒྱབ་སྐྱོར་འབད་མི་དང་སོ་ནམ་འགོ་དཔོན་ཚུ་གིས་ཁྱད་རིག་གི་རྒྱབ་སྐྱོར་འབད་མི་དེ་ལས་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནི་གི་ལས་འགུལ་བརྒྱུད་དེ་སྤུས་ཚད་ཅན་གྱི་ལྕངམ་ཚུ་བཀྲམ་ནི་དེ་གིས་ཨིན་མས་ཟེར་བཤད་ཅི། ད་རུང་སོ་ནམ་པ་ཚུ་ལུ་དབེན་མཁར་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ཡང་ཁྱད་རིག་གི་རྒྱབ་སྐྱོར་ཚུ་འབད་དོ་ཡོདཔ་མ་ཚད་རྒེད་འོག་རྒྱ་སྐྱེད་འགོ་དཔོན་ཚུ་གིས་ཡང་ལྡུམ་ར་འཛིན་སྐྱོང་འཐབ་ནི་ནང་ལྷན་ཐབས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བློ་སྟོབས་དང་རྒྱབ་སྐྱོར་ཏེ་དེ་ལས་གོ་སྐབས་ཚུ་འདྲ་མཉམ་སྦེ་ཐོབ་པ་ཅིན་དབང་པོ་སྐྱོན་ཅན་ཚུ་གིས་མི་གི་སྦུག་ལུ་དཔའ་ཉམས་ཀྱི་སྒོ་ལས་འགོ་ཐོན་ཏེ་སྦེ་སྡོད་ཚུགས་དོ་ཡོདཔ་ཨིན་མས། དེ་ཡང་དབང་འདུས་ཕོ་བྲང་ལུ་དབང་པོ་ལུ་ཐོ་ཕོག་མི་ཨམ་སྲུ་གཉིས་ཀྱིས་ཚོང་རྐྱབ་སྟེ་སྦེ་འཚོ་བ་སྐྱོང་དོ་ཡོདཔ་མ་ཚད་ཏེ་རང་མགོ་རང་འདྲོངས་སྦེ་ཡང་སྡོད་ཚུགས་ཏེ་སྦེ་འདུག། སྐྱེས་ལོ་21ལང་མི་སུ་མི་ཏྲ་ཨ་ཅཱརྱ་འདི་སྐྱེ་བའི་སྒང་ལས་ར་རྣམ་ཅོ་མ་གོ་བའི་ཁར་ཁ་ཡང་སླབ་མ་ཤེསཔ་སྦེ་སྐྱེས་ཡོདཔ་ཨིན་མས། ཏེ་མོ་གིས་སྤ་རོ་དབང་གསལ་སྤེལ་ཁང་ལས་སློབ་རིམ་10པ་མཇུག་བསྡུ་བའི་ཤུལ་ཟླཝ་གསུམ་གྱི་རིང་ཐིམ་ཕུག་ལུ་གཞུང་གི་རྒྱབ་སྐྱོར་ཐོག་ལས་མངར་ཟས་བཟོ་ཐངས་ཀྱི་སྦྱོང་བརྡར་འབད་ནུག། ད་རུང་མོ་ལུ་གོ་ལ་བཙེམ་ཐངས་དང་མངར་ཟས་བཟོ་ཐངས་ཀྱི་རིག་རྩལ་ཡོད་པའི་ཁར་མོ་རའི་ཕམ་ཚུ་གིས་རྒྱབ་སྐྱོར་འབད་མི་ལུ་བརྟེན་ལོ་གཅིག་དེ་ཅིག་གི་ཧེ་མ་བ་འཇོ་ལུ་ཀོ་ཕི་གི་ཚོང་ཁང་ཆུང་ཀུ་ཅིག་སྒོ་ཕྱེ་ཡོདཔ་ཨིན་མས། ཏེ་སུ་མི་ཏྲ་འདི་དྲོཔ་ཨ་རྟག་ར་མོ་རའི་ཨ་པ་གི་ཚོང་ཁང་ནང་བསྐྱལ་བའི་ཤུལ་མོག་མོག་དང་ཇ་དེ་ལས་གཞན་བཟའ་འཐུང་གི་རིགས་ཚུ་བཟོ་སྟེ་བཙོང་མི་དེ་གིས་འོང་འབབ་མ་ཆད་པར་བཟོ་ཚུགས་པས་ཟེར་བཤད་ཅི། མ་གཞི་མོ་ར་བློ་སླབ་མ་ཚུགས་མི་ཅིག་ཨིན་རུང་ཚོང་ཉོ་མི་ཚུ་དང་ཡིག་ཐོག་ལུ་འབྲེལ་བ་འཐབ་དོ་ཡོདཔ་མ་ཚད་མི་འུ་བརྗེ་འཐབ་པའི་དུས་ཚོད་ཁར་ཨའི་གིས་ཆ་རོགས་འབདཝ་ཨིན་མས། ह्याप्पी, खुसी छ अरे। म कस्टमर पनि आउँदैछ अरे अलिअलि, मलाई खुसी लाग्दैछ अरे। ངེའི་ཚོང་ཁང་ནང་ཚོང་ཉོ་མི་ཡང་མ་ཆད་པར་འོང་སྟེ་ཚོང་ལཱ་ལེགས་ཤོམ་འགྱོ་དོ་ཡོདཔ་ལས་སེམས་དགའ་སྟེ་ཡོད། ཏེ་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགསཔ་ལས་ཏི་རུ་བསག་ནི་འགོ་བཙུགས་ཅི། ང་གིས་ཚོང་ཉོ་མི་ཚུ་དང་བློ་སླབ་མ་ཚུགས་རུང་ཡི་གུ་བྲིས་ཏེ་འབྲེལ་བ་འཐབ་དོ། ངེའི་ཕམ་གྱིས་ང་ལུ་རྒྱབ་སྐྱོར་འབདཝ་འབད་ས་ཡོད། दोकानमा बस्दाखेरि चाहिँ अब बोल्नु सक्दैन, सुन्नु सक्दैन भनेर उसलाई यो रिग्रेट छैन अरे। ཏེ་ད་རེས་མོ་གི་ཚོང་ཁང་འདི་ཆུང་ཀུ་ཅིག་ར་འབདཝ་ལས་མོ་རའི་སྤུན་ཆ་ཚུ་གིས་མོ་གི་ཚོང་ཁང་འདི་རྒྱ་སྐྱེད་འབད་ནི་གི་དོན་ལུ་ས་གོ་སྦོམ་ཅིག་འཚོལ་ནི་གི་རེ་བ་འདུག། मैले यो चाहिँ नानीको फ्युचरको लागि सोचेर फ्युचरको लागि गरेको ल। अहिले मैले जब ང་བཅས་ཕམ་གཉིས་ཀྱིས་བུམོ་འདི་མིའི་སྦུག་ལུ་རང་མགོ་རང་འདྲོངས་སྦེ་སྡོད་ཚུགས་ནི་གི་དོན་ལས་རྒྱབ་སྐྱོར་འབད་དེ་ར་ཡོད། ཏེ་དུས་ཨ་རྟག་ར་མོ་ལུ་རྒྱབ་སྐྱོར་འབད་དེ་སྡོད་མི་ཚུགས་ནི་ཨིནམ་ལས་ད་རེས་རྒྱབ་སྐྱོར་འབད་ཚུགསཔ་ཅིག་འབད་དེ་མ་འོངས་པའི་གནས་སྟངས་འདི་སྒྲིང་སྒྲིང་བཟོ་ཚུགས་པའི་རེ་བ་ཡོད། अहिले उहाँ आफै ट्रेनिङ सेल्फ इन्डिपेन्डेन्ट गरेर गर्नु सक्नुको लागि काममा लगाएको ल। སུ་མི་ཏྲ་བཟུམ་སྦེ་སྐྱེས་ལོ་31ལང་མི་མམ་ཏ་བིས་ཝ་ཡང་ཆུང་ཀུ་སྒང་ལས་གཟུགས་ཕྱེད་ཀ་ཅིག་སྤར་མ་ཚུགས་ཏེ་འབད་རུང་མོ་གིས་ཡང་འཚོ་བ་ཚོང་རྐྱབ་སྟེ་སྐྱོང་དོ་ཡོདཔ་ཨིན་མས། ཏེ་མོ་གིས་སློབ་རིམ་12པ་མཐར་འཁྱོལ་ཏེ་ཡོད་པའི་གཞུང་གི་སྦྱོང་བརྡར་གྱི་རྒྱབ་སྐྱོར་འབད་མི་ལུ་བརྟེན་ཚོང་འབྲེལ་གྱི་རིག་རྩལ་གོང་འཕེལ་བཏང་ནི་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ཏེ་ད་རེས་མོ་གིས་བ་འཇོ་ལུ་ཞབས་ཏོག་དང་བརྡ་དོན་ལྟེ་བ་ཅིག་སྒོ་ཕྱེ་སྟེ་ཡོངས་འབྲེལ་དང་འབྲེལ་བའི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། མམ་ཏ་མོ་ར་ལགཔ་གཅིག་ལས་བརྒལ་ལཱ་འབད་མ་བཏུབ་རུང་ཟླཝ་རེ་ནང་འོང་འབབ་དངུལ་ཀྲམ་སྟོང་ཕྲག་10ལས་20གི་བར་ན་བཟོ་དོ་ཡོདཔ་སྦེ་བཤད་ཅི། अब यो आफैमा डिपेन्ड हुँदो रहेछ, किन आफै कम्फर्टेबल भयो भने चाहिँ। བཙོང་མི་ཚུ་འདི་རང་གི་བསམ་པ་དང་མནོ་བསམ་བཏང་ཐངས་ལུ་ར་ལས། ལཱ་ར་འབད་ནི་དང་འདོད་ཡོད་པ་ཅིན་འབད་མ་ཚུགསཔ་ག་ནི་ཡང་མེད། ང་གིས་ཆུང་ཀུ་སྦེ་སྡོད་པའི་སྒང་ལས་ར་ལགཔ་གཅིག་རྐྱངམ་གཅིག་གཡོག་བཀོལ་ཏེ་ལཱ་འབད་དེ་ཅི། ལཱ་འབད་བའི་སྐབས་ལུ་སྟབས་མ་བདེཝ་ག་ནི་ཡང་མེད། ལཱ་འདི་ལས་བརྟེན་ང་ར་གིས་ང་ར་ལངམ་ཅིག་སྦེ་སྡོད་ཚུགས་པས། लाइक सिजन हुँदाखेरि चाहिँ लाइक मोर देन 20,000 जस्तो हुन्छ मन्थली। མམ་ཏ་མོ་ར་སྤུན་ཆ་སྦོམ་ཤོས་ཅིག་འབདཝ་ལས་མོ་གིས་མོ་རའི་ཕམ་དང་ནུ་གཅུང་ཆུང་ཤོས་དབང་པོ་སྐྱོན་ཅན་དེ་ལུ་རྒྱབ་སྐྱོར་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ཁོང་གཉིས་ཆ་ར་ལུ་ཚོང་འབྲེལ་གཞི་བཙུགས་འབད་ནི་གི་དོན་ལུ་སྒེར་གྱི་ལས་སྡེ་ཅིག་གི་རྒྱབ་སྐྱོར་ཐོབ་ཡོདཔ་ད་ཚོང་རྐྱབ་སའི་ས་གོ་དེ་བ་འཇོ་ཁྲོམ་སྡེ་ཡིག་ཚང་གིས་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་ནང་ལུ་དུས་ཅི་ཀེ་བ་གི་ཐོན་ཤུགས་དེ་ཅིག་ར་མེདཔ་ལས་སོ་ནམ་པ་ཚུ་འོང་འབབ་དེ་ཅིག་ར་བཟོ་མི་ཚུགས་ནི་མས་ཟེར་བའི་གི་ཚ་གྱང་ལངས་ཏེ་སྦེ་འདུག། དེ་ཡང་སོ་ནམ་པ་ཚུ་གིས་སླབ་མི་ནང་ལུ་ཐོན་ཤུགས་འདི་ན་ཧིང་དང་ཕྱདཔ་ད་ལུ་དུས་ཅི་ཕྱེད་ཀ་དེ་ཅིག་གིས་ར་མར་ཕབ་སོང་ཡོདཔ་ལས་བརྟེན་ཏེ་འོང་འབབ་ཡང་དུམ་གྲ་ཅིག་ལས་བརྒལ་བཟོ་མི་ཚུགས་ནི་མས་ཟེར་ཨིན་མས། རྫོང་ཁག་འདི་ནང་ལུ་དངུལ་ཐོག་གཙོ་བོ་ར་ཀེ་བ་འདི་ཨིནམ་ལས་བརྟེན་ལོ་ཨ་རྟག་ར་ཀེ་བ་མེ་ཊིག་ཊོན་སྟོང་ཕྲག་སྦེ་བཏོན་དོ་ཡོདཔ་ཨིན་མས། བཀྲ་ཤིས་སྒང་ལུ་ཀེ་བ་བཙུགས་མི་རྒེད་འོག་དག་པ་ཅིག་ནང་ར་སོ་ནམ་པ་ཚུ་གིས་ཀེ་བ་བརྐོ་ཚར་ཏེ་ཡོདཔ་ཨིན་མས། ཨིན་རུང་དུས་ཅི་ཀེ་བ་གི་ཐོན་ཤུགས་འདི་ལོག་ལྟབ་ཀྱིས་ར་མར་ཕབ་སོང་ཡོདཔ་ད་དེ་ཡང་ཀེ་བ་མང་ཤོས་ཅིག་ར་ཆུང་སུ་ཅིག་ལས་བརྒལ་མེདཔ་ཨིན་མས། དེ་འབདཝ་ལས་གོང་ཡང་དེ་ཅིག་མི་ཐོབ་ནི་ཨིནམ་ལས་སོ་ནམ་པ་ཚུ་བློ་ཕམ་སྟེ་འདུག། ཏེ་སོ་ནམ་པ་དག་པ་ཅིག་གིས་ད་རེས་ཀེ་བ་བརྐོ་བའི་སྒང་ར་ཡོདཔ་ད་ཁོང་ཆ་ཁྱབ་ཀྱིས་ཡང་ཀེ་བ་ཆུང་སུ་ཅིག་ལས་བརྒལ་མིན་འདུག་ཟེར་བཤད་ཅི། སོ་ནམ་པ་ཚུ་གིས་སླབ་མི་ནང་ཀེ་བ་ཆུང་སུ་ཐོན་མི་དེ་ཡང་མེ་ཏོག་ཤར་བའི་དུས་ཚོད་ལུ་འདབ་མ་འབུབ་རྐྱབ་སྟེ་སྐམ་འགྱོ་ཡོདཔ་ལས་ཐོན་ཤུགས་ལུ་ཐོ་ཕོག་ཅི་ཟེར་ཨིན་མས། ཏེ་བཀྲ་ཤིས་སྒང་ལུ་ཀེ་བ་གི་ཐོན་ཤུགས་ཆེ་ཤོས་ར་ཡང་གཉེར་དང་བཀང་ལུང་དེ་ལས་དབུ་ཟོ་རོང་དང་ཁ་གླིང་རྒེད་འོག་ཚུ་ནང་ལས་ཐོན་དོ་ཡོདཔ་ཨིན་མས། རྒེད་འོག་དེ་ཚུ་ནང་སོ་ནམ་པ་ཚུ་གིས་ལོ་རེ་ནང་སྤྱིར་སྙོམས་ལུ་ཀེ་བ་བཙོང་སྟེ་འོང་འབབ་འབུམ་གཅིག་དེ་ཅིག་བཟོ་དོ་ཡོདཔ་ཨིན་མས། ན་ཧིང་ང་གིས་ཀེ་བའི་སོན་ཕད་ཙི་50དེ་ཅིག་བཙུགས་ཅི། ཨིན་རུང་ཐོན་ཤུགས་འདི་ཕད་ཙི་40དེ་ཅིག་ལས་ཐོན་མ་ཚུགས། དུས་ཅི་འབད་བ་ཅིན་ཀེ་བའི་སོན་ཕད་ཙི་30དེ་ཅིག་བཙུགས་ཅི། ཨིན་རུང་ཐོན་ཤུགས་འདི་དེ་ཅིག་ར་མི་ཐོན་ནི་བཟུམ་ཅིག་འདུག། ང་བཅས་ཀྱི་འོང་འབབ་གཙོ་བོ་ར་ཀེ་བ་ལུ་བརྟེན་ཏེ་ཡོདཔ་ལས་དུས་ཅི་འོང་འབབ་དེ་ཅིག་མི་ཐོབ་ནི་མས་ཟེར་ཚ་གྱང་ལངས་ཏེ་འདུག། ན་ཧིང་ཀེ་བ་གི་ཐོན་ཤུགས་ལེགས་ཤོམ་སྦེ་ཐོན་ཡི། ཨིན་རུང་དུས་ཅི་ཆརཔ་དེ་ཅིག་ར་མ་རྐྱབ་ལས་བརྟེན་ཐོན་ཤུགས་ཡང་མར་ཕབ་སོང་ཡི། ཧེ་མ་འབད་བ་ཅིན་ཁྱིམ་གུང་པ་གཅིག་གིས་ཀེ་བ་ཊཱག་སྦེ་བཏོན་ཚུགས། ཨིན་རུང་དུས་ཅི་ཁྱིམ་གུང་པ་དགུ་དང་10དེ་ཅིག་ར་བསྡོམས་རུང་ཀེ་བ་ཊཱག་གཅིག་ར་བཏོན་མི་ཚུགས་ནི་བཟུམ་ཅིག་འདུག། ཐོན་ཤུགས་མར་ཕབ་འགྱོ་དགོ་པའི་རྒྱུ་མཚན་དག་པ་ཅིག་ར་ཡོད། དེ་ཡང་གཅིག་གནམ་གཤིས་འགྱུར་བ་ལས་བརྟེན་ཏེ་ཨིན་པས། དེ་དང་གཅིག་ཁར་སོན་གསོ་སྟེ་བཙུགས་ནི་གི་དུས་ཚོད་རན་ཅི། དེ་ལས་ཀེ་བ་གི་འདབ་མ་གུ་འབུཔ་རྐྱབ་ཡོདཔ་ལས་ཐོན་ཤུགས་ལུ་ཐོ་ཕོག་ཅི། རྒྱུ་མཚན་འདི་ཚུ་ལས་བརྟེན་ཀེ་བ་གི་ཐོན་ཤུགས་བརྒྱ་ཆ་80དེ་ཅིག་ར་མར་བུད་སོ་ཡི། བརྒྱ་ཆ་80མར་ཕབ་སྟེ་ཐོན་ཤུགས་ཨོ་ནེ་ག་དེན་གི་ཁེ་ཡོ་ལ་ཨན་ཤུན་ཅ་ལ། ཨིན་རུང་རྫོང་ཁག་གི་སོ་ནམ་འགོ་དཔོན་ཚུ་དང་འཁྲིལཝ་ད་སོ་ནམ་པ་ཚུ་གིས་ན་ཧིང་གི་ཀེ་བ་སོན་བཙུགས་ཡོདཔ་ལས་ཐོན་ཤུགས་ལུ་ཐོ་ཕོག་ནུག་ཟེར་བཤད་ཅི། དེ་དང་གཅིག་ཁར་ཀེ་བ་འཛིན་སྐྱོང་དང་འབྲེལ་བའི་ལཱ་ཚུ་ལེགས་ཤོམ་སྦེ་མ་འབདཝ་ལས་བརྟེན་འདབ་མ་གུ་འབུཔ་རྐྱབ་སྟེ་ཐོན་ཤུགས་ལུ་ཐོ་ཕོག་ནུག་ཟེར་ཨིན་མས། འགོ་དཔོན་ཚུ་གིས་སླབ་མི་ནང་ད་རེས་སོ་ནམ་པ་ག་ར་གིས་ཀེ་བ་བརྐོ་མ་ཚར་བར་ཡོདཔ་ལས་དུས་ཅི་གི་ཐོན་ཤུགས་འདི་ག་དེམ་ཅིག་ཡོད་ག་ད་ལྟོ་སླབ་མི་ཤེས་པས་ཟེར་ཨིན་མས། ཏེ་ན་ཧིང་འབད་བ་ཅིན་བཀྲ་ཤིས་སྒང་ལས་ཀེ་བ་མེ་ཊིག་ཊོན་4800ལྷགཔ་ཅིག་ཐོན་ནུག། དེ་དང་གཅིག་ཁར་ན་ཧིང་བཀང་ལུང་ལས་ཀེ་བ་གི་ཐོན་ཤུགས་ཡར་དྲག་གཏང་ནིའི་དོན་ལུ་ཁྱིམ་གུང་པ་དག་པ་ཅིག་ལུ་སོ་ནམ་འགོ་དཔོན་ཚུ་གིས་ཀེ་བའི་སོན་མེ་ཊིག་ཊོན་68དེ་ཅིག་བཀྲམ་ནུག། ཏེ་དུས་ཅི་ཡང་ཀེ་བའི་སོན་བཀྲམ་ནིའི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ལོག་སྟེ་ར་གནས་ཚུལ་གལ་ཆེན་ཚུ་ཚར་ཞུ་གེ་ལགས། མི་དབང་མངའ་བདག་རིན་པོ་ཆེ་གིས་ད་རེས་དམག་སྡེའི་འགོ་དཔོན་16ལུ་གོ་གནས་ཡར་སེང་གནང་ཡོད། སྐྱབས་རྗེ་རིན་པོ་ཆེ་གིས་ཧཱ་གི་ལོ་ལྟར་སྨོན་ལམ་ཆེན་མོ་འདི་དབུ་བཞུགས་གནང་དོ་ཡོདཔ་ཨིན་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་གེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་6་པའི་གི་ཚེས་9་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་དྲོ་པ་གི་ཆུ་ཚོད་8་དང་སྐར་མ་1་ལས་ཡུལ་ཕོ་ལ་ཐོ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་དེ་ལས་གཤིན་པོའི་གི་ལས་སྣ་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་དྲོ་པ་གི་ཆུ་ཚོད་8་དང་སྐར་མ་1་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་6་པའི་གི་ཚེས་10་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་ས་བདག་ངན་པ་ཡུལ་ཕོ་ལ་ཐོ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཁྱིམ་གསརཔ་ནང་ལུ་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་དེ་བཟུམ་སྦེ་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་ལཱ་འབད་བསྟུན་གྲོས་འབད་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་གི་ཆུ་ཚོད་9་དང་སྐར་མ་37་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་ཕུལ་འོང་། ཏེ་ད་རུང་རྒྱང་མཐོང་གི་ལས་རིམ་འདི་ཚུ་ཏེ་འཕྲོ་མཐུད་དེ་སྦེ་གཟིགས་ཚུགས་ཟེར་ཞུ་ནི། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་སྤྱི་ཟླ་9་པའི་ནང་ཀའི་ལཱཤ་ལུ་ཉིན་གྲངས་17་གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22་ཀྱི་རིང་འཐུས་དངུལ་ཀྲམ་1,065,000་སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱིས་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་སྦུག་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30་ལྷག་ཙམ་ཅིག་གིས་རང་ཟླ་6་པའི་ཚེས་10་ལས་26་ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9་གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་འགྲུལ་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་6་པའི་ཚེས་10་ལས་15་ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་རང་སོའི་ཞལ་ཆས་དང་ཞལ་རས་དོན་མེད་ཆས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་17630532་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7་པའི་སྤྱི་ཚེས་28་ཀྱི་དྲོ་པ་ཆུ་ཚོད་10་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་དྲུག་པའི་ཚེས་8ལས་11་སྤྱི་ཟླ་བདུན་པའི་སྤྱི་ཚེས་22ལས་25ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་ཀ་ཝང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་རྗེ་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་བྱུང་ཐབས། ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108ཀྱི་ཆ་ལག་འབད་མེད་ལྷུན་གྱིས་གྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་ལས་ཚུ་གིས་སྤྱི་ལོ་2026ལོའི་དོན་ལུ་ཉིན་དེབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་ནང་ལུ་སྤྱི་ལོ་2026ལོའི་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་གི་དུས་ཚོད་རན་ཡོདཔ་ལས་དང་འདོད་ཅན་གྱི་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་བདུན་པའི་སྤྱི་ཚེས་24ལུ་རྒེད་འོག་ཞལ་འཛོམས་ཁང་ནང་ལུ་ཆད་ལུས་མེད་པར་འཛོམས་དགོཔ་ད་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་དགོས་མཁོ་བའི་ཡིག་ཆ་དང་ངོ་སྤྲོད་ལག་ཁྱེར་གྱི་སྦྲགས་ཕྱིར་ཚོང་འཐབ་ཆོག་པའི་ལག་ཁྱེར་ཚུ་བསྣམ་དགོཔ་མ་ཚད་ཚོགས་པའི་ལམ་ལུགས་དང་འཁྲིལ་བློ་གཏད་མ་དངུལ་འབུམ་5སྔོན་སྦྱིན་འབག་འོང་དགོ་ཟེར་ཨིན་མས། གལ་ཏེ་ཅིག་སྦེ་ཞལ་འཛོམས་ནང་ལུ་ལྷོད་མ་ཚུགས་མི་དང་བློ་གཏད་མ་དངུལ་སྤྲོད་མ་ཚུགས་པ་ཅིན་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཁྲི་འཛིན་དང་གཅིག་ཁར་1763665དང་ཡང་ཅིན་རྒེད་འོག་ཁྲི་འཛིན་དང་གཅིག་ཁར་17488885ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་ཕོ་བྲང་བ་འཇོ་ལུ་ཡོད་པའི་དངུལ་དང་ཤོག་འཛིན་སྤྲོད་ལེན་འབད་སའི་ཡིག་ཚང་བསྐྱར་བཅོས་འབད་ནི་དང་ཐིམ་ཕུག་འབྲུག་བརྒྱུད་འཕྲིན་ཡིག་ཚང་ལྟེ་བའི་སྒྲིང་ཁྱིམ་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་3ཉི་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17728100དང་171131900ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཅིག་གཉིས་གསུམ། ཨེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000 རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000 རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1 དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་བསྒྲགས་འཕྲལ་གྱི་ལས་རིམ་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཕྱིའི་ལྕགས་རི་མཐའ་འཁོར་གནས་སྟངས་དང་ནང་གི་ནོར་བུ་ལམ་སྲོལ་གྱི་ཏེ་གནད་དོན་འདི་ཚུ་གུ་ལུ་གཞི་བཟུང་སྟེ་གིས་སྦེ་ལས་རིམ་ཕུལ་ནི་ཕུལཝ་ད་གཅིག་ཁར་ལུ་ཏེ་ལས་རིམ་འདི་རྒྱང་བསྒྲགས་ཞུ་མི་ཚེ་རིང་དབང་ཕྱུག་གིས་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་མཐའ་འཁོར་དང་འབྲེལ་བ་ཡོད་པའི་གི་དོན་ཚན་ཅིག་གི་ཐོག་ལུ་སྦེ་འབད་ཞིནམ་ད་གྲོས་བསྡུར་གྱི་ལས་རིམ་ཅིག་དེ་སྦེ་ཞུ་དོ་ཟེར་ཞུ་ནི་ལགས། ཏེ་གྲོས་བསྡུར་གྱི་ལས་རིམ་ནང་ལུ་བཅའ་མར་གཏོགས་མི་འདི་བཟུམ་ཅིག་འབད་བ་ཅིན་ཐིམ་ཕུག་ཁྲོམ་སྡེ་གི་མཐའ་འཁོར་གནས་སྟངས་གཙོ་འཛིན་འགོ་དཔོན་བསོད་ནམས་དབང་ཕྱུག་དང་དེ་ལས་ཏེ་ད་ཁོ་ར་མ་པ་ཨིན་ནི་འདི་ད་ལྟོ་ད་ན་གཞོན་ཅིག་ཨིན་པས་ལགས། ན་གཞོན་ཏེ་ཆབ་སྲིད་ཆོས་ཉིད་དབང་ཕྱུག་ཁོང་གཉིས་འབོ་སྟེ་གིས་སྦེ་ཡོད་ཟེར་ལགས། ཏེ་ད་རིས་ཀྱི་གྲོས་བསྡུར་གྱི་དོན་ཚན་འདི་བཟུམ་ཅིག་འབད་བ་ཅིན་ཏེ་ཐིམ་ཕུག་ཁྲོམ་སྡེ་ཧིང་སངས་ས་དང་ཏེ་དེ་ནང་ལུ་ཕྱགས་སྙིགས་འཛིན་སྐྱོང་གི་དོན་ལུ་ཐིམ་ཕུག་ཁྲོམ་སྡེ་དང་སྒེར་གྱི་ལས་སྡེ་ནོར་བུ་ནགས་ཟེར་སླབ་ཨིན་པས། ཁོང་གཉིས་མཉམ་འབྲེལ་གྱི་ཐོག་ལས་སྦེ་འབད་ཞིནམ་ད་ཏེ་ད་ཡོངས་འབྲེལ་འཆར་སྒོ་ཅིག་གཞི་བཙུགས་མཛད་དེ་གིས་སྦེ་འདུག་ལགས། དེ་གི་སྐོར་ལས་སྦེ་ཞུ་ནི་ཨིན་ཟེར། ན་ཧིང་ལུ་ལས་རིམ་ནང་ལུ་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་གེ་སྦེ། ལགས་ལགས། ད་ཏེ་ཐིམ་ཕུག་ཁྲོམ་སྡེ་གི་ཏེ་ཕྱག་ལཱ་གི་འདི་ཚུ་ལུ་བལྟ་སྦེ་འབདཝ་ད་ལུ་ཏེ་ནཱ་བུ་གིས་ནཱ་ལུ་ཅིག་སྙན་ཞུ་ཅིག་ག་དེ་སྦེ་བཀོད་དེ་སྦེ་འདུག་ཟེར་བ་ཅིན་ཏེ་ཨ་ནི་ལགས་ཁྲོམ་AI་ཟེར་སླབ་སྟེ་གིས་སྦེ་འབད་ཞིནམ་ད་ལུ་མ་པ་བཅོས་རིག་གི་ཐོག་ལས་སྦེ་འབད་ཞིནམ་ད་ལུ་ཕྱགས་སྙིགས་འཛིན་སྐྱོང་དང་ཏེ་དེ་ནང་ལུ་ད་ཁྲོམ་སྡེ་གི་ནང་འཁོད་ལུ་སྟབས་བདེཝ་མ་བདེཝ་ཡོད་མི་འདི་ཚུ་སྙན་ཞུ་འབད་ས་གི་ཏེ་ས་གོ་ཅིག་སྦེ་ཁྲོམ་AI་ཟེར་ཏེ་ཨ་ནེམ་ཅིག་གཞི་བཙུགས་འབད་དེ་གིས་སྦེ་འདུག་སྨོ་ལགས། ཨ་ནི་སྦེ་འབདཝ་ད་ལུ་ཁྲོམ་སྡེ་གི་ཁ་ཐུག་ལས་དང་པ་ར་ལགས་ཨ་ནི་ཏེ་ལགས་ད་ལྟོ་ནཱ་བུ་གི་ཏེ་ཐབས་ཤེས་གསརཔ་ཅིག་ཨིན་པས། ཏེ་དེ་གིས་ད་གནས་སྐབས་ཅིག་ག་དེ་སྦེ་མཐོང་ཐོབ་ཨིན་ན་ཅིག་དང་མ་པ་མ་གཞི་གི་འདུག་ནི་གི་ཏེ་དེ་བཟུམ་གྱི་སྙན་ཞུ་འབད་ས་གི་ད་ཧེ་མ་ལས་ཀྱི་ཡོངས་འབྲེལ་འཆར་སྒོ་འདི་ཚུ་བཟུམ་ཅིག་ར་འབད་རུང་ཡང་ཐིམ་ཕུག་ཁྲོམ་སྡེ་གི་ཁ་ཐུག་ལས་བཟོ་སྟེ་སྦེ་འདུག། ཏེ་ད་ལྟོ་གི་ཨ་ནི་བཅོས་རིག་འདི་གིས་ལགས་ཧེ་མ་ཏེ་ད་དཀའ་ངལ་འདི་ཚུ་སེལ་མ་ཚུགས་པའི་གི་ཐབས་ཤེས་གསརཔ་ཅིག་ག་ཅི་ཡོདཔ་ཨིན་ན་ཨ་ནི་ལས་སྦེ་འགོ་བཙུགས་གེ་ལགས། ལགས་སོ། དང་པ་ར་སློབ་དཔོན་ཚེ་རིང་ལུ་སྐུ་གཟུགས་བཟང་པོ་ཟེར་ཞུཝ་དང་གཅིག་ཁར་ལུ་ད་རེས་འབྲུག་རྒྱང་བསྒྲགས་ལས་འཛིན་ནང་གཟིགས་གནང་མི་ག་ར་ལུ་ཡང་བསྐྱར་དུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ང་ར་ཁ་ཐུག་ལས་ཐད་ཀར་དུ་ནཱ་གི་དྲི་བ་གི་ལན་གསལ་ཞུ་དགོཔ་ཅིག་འབད་བ་ཅིན་ལགས། ད་ད་ལྟོ་གི་ཡོངས་འབྲེལ་གྱི་འཆར་སྒོ་འདི་ཁྲོམ་AI་ཟེར་ཞུཝ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཁྲོམ་AI་ཟེར་མི་འདི་ད་ནཱ་བུ་གིས་ཐུགས་བཞེད་གནང་དོ་བཟུམ་སྦེ་ད་གཞན་མ་འདྲཝ་ཅིག་ག་དེ་སྦེ་ཡོད་ག་ཟེར་ནཱ་གིས་ཐུགས་བཞེད་གནང་མི་འདི་ལུ་ང་གིས་ལན་གསལ་ཅིག་ཕུལ་གེ་ཟེར་ཞུ་ནི་ལགས། ད་དང་པ་འབདཝ་ད་ལུ་ད་ང་བཅས་ར་ན་གཞོན་ནང་ད་ལྟོ་ང་དང་གཅིག་ཁར་སྡོད་མི་ཆབ་སྲིད་ཀྱི་འགོ་ཁྲིད་ཐོག་ཁར་ལུ་སྦེ་ད་ལྟོ་ཁོ་ར་ར་དཔེ་ཆ་ལྟ་མར་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་མར་ཕུན་ཚོགས་གླིང་ལུ་ལྟ་སྟེ་ཡོད་ཟེར་ཞུ་ནི་ལགས། ད་ལྟོ་ལོ་ངོ་གསུམ་པ་ནང་ལུ་ད་རེས་ལས་མར་འགྱོ་ནི་མས། ཏེ་ཨ་ནི་འབདཝ་ད་ལུ་ཁོང་ར་ཁ་ཐུག་ལས་འབད་དེ་འབད་ཟེར་ཅི་རུང་ར་ཏེ་ང་བཅས་ར་གི་ཚན་རིག་གི་ཐོག་ལས་སྦེ་འཕྲུལ་རིག་དང་ཨ་ནི་འདི་ཚུ་ལག་ལེན་འཐབ་ནི་གི་དོན་ཐོག་ལུ་མར་ལུ་སྦྱོང་བརྡར་འབད་བའི་གི་ནམ་དུས་ནང་ལུ་ཁོ་ར་ཁ་ཐུག་ལས་ད་ང་བཅས་གོ་སྐབས་འདི་བཟུམ་བཟང་པོ་ཅིག་ཁོང་ར་ཁ་ཐུག་ལས་ཏེ་ཨ་ནི་བཟུམ་གནས་སྐབས་མ་འདྲཝ་ཏེ་ཨ་ནི་བཟོ་སྐྲུན་འབད་མི་འདི་ཚུ་ཏེ་ཁོང་འགྲན་བསྡུར་འབདཝ་ད་ལུ་ཏེ་ཁོང་ར་སྡེ་ཚན་གྱིས་སྦེ་ཏེ་འདི་ནང་ལུ་ཏེ་མཐར་འཁྱོལ་ཅན་ཅིག་སྦེ་དེ་སྦེ་ཨ་ནི་སྦེ་ཐོན་ཡར་སོ་ནུག་ཟེར་ཞུ་ནི་ལགས། ཨ་ནི་སྦེ་འགྱོ་བཞིན་དུ་དེ་ལས་ང་བཅས་ར་ནཱ་འབྲུག་གཞུང་འཕྲུལ་རིག་ལས་སྡེ་གིས་སྦེ་ཏེ་ཁོང་ར་ཁ་ཐུག་ལུ་གོ་སྐབས་ཅིག་དེ་བཟུམ་མའི་གི་ལས་འགུལ་ཅིག་བཟོ་སྟེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ཕན་ཐོགས་སྦོམ་འོང་ནི་མས་ཟེར། ཏེ་ང་བཅས་ཁྲོམ་སྡེ་ང་བཅས་ནཱ་ཐིམ་ཕུག་ནང་འབད་བ་ཅིན་ད་ག་ར་གིས་མཁྱེན་ས་ཨིན་ལགས། ཕྱགས་སྙིགས་ཀྱི་ཐད་དུ་འབད་བ་ཅིན་དཀའ་ངལ་ཆེ་དྲགས་ཅིག་སྦེ་ད་རེས་ནངས་པ་ཨ་ནི་སྦེ་ཡོད་པའི་གི་ནམ་དུས་ནང་ལུ་ད་ཁོང་ར་གི་ཁ་ཐུག་ལས་འབད་བ་ཅིན་ཨ་ནི་ནང་ལུ་ཏེ་གནམ་མེད་ས་མེད་ཁེ་ཕན་སྦོམ་ཅིག་མི་འབྱུང་ག་ཟེར་ང་བཅས་ལུ་ཨ་ནི་གིས་སྦེ་ང་བཅས་ལུ་གོ་སྐབས་བཟུམ་ཅིག་སྦེ་ང་བཅས་ལུ་ཨ་ནི་སྦེ་གནངམ་ད་ལུ་དེ་ལས་ང་བཅས་ར་ནཱ་འཛིན་སྐྱོང་ཁྲོམ་སྡེ་གི་འཛིན་སྐྱོང་ཚོགས་སྡེ་དང་གཅིག་ཁར་ང་བཅས་ག་ར་ཨ་ནི་སྦེ་ཁ་སླབ་བལྟཝ་ད་ལུ་ཁོང་ར་གིས་ད་ལྟོ་ག་ར་བཟོ་གནངམ་དེ་ལས་བཟོ་སྐྲུན་འབད་མི་འདི་ཚུ་ཏེ་ང་བཅས་ཀྱི་ལཱ་འབད་མི་དང་ཨ་ནི་ག་ར་ལྟ་དྲངས་ཏེ་གིས་སྦེ་གནམ་མེད་ས་མེད་མཐུན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་དང་པ་ར་ད་ཨ་ནི་མ་ཞུ་ལས་སྔོན་མ་ང་བཅས་གཞི་བཙུགས་དེ་བཟུམ་ཅིག་ང་བཅས་ནཱ་མ་ལྷོད་པའི་གི་ནམ་དུས་ནང་ལས་ར་ང་བཅས་ནཱ་བུ་གིས་ག་དེམ་ཅིག་མཁྱེན་ཟེར་ཞུ་ནི་ལགས། ཐིམ་ཕུག་ནང་ལུ་ཉིནམ་རིན་ཆེན་མེད་པར་ང་བཅས་ཀྱི་ཕྱགས་སྙིགས་ག་དེ་སྦེ་ཐོནམ་ཨིན་ན། དེ་དང་གཅིག་ཁར་ལུ་ང་བཅས་ར་ཕྱག་ལཱ་མཛད་མི་ང་བཅས་ཁྲོམ་སྡེ་ནང་ལུ་ཏེ་མར་ས་གོ་ནང་ལུ་ད་གྱངས་ཁ་ཐུག་འབད་བ་ཅིན་ང་བཅས་བདེ་ཆེན་ཆོས་གླིང་ལས་སྦེ་མར་ལྷོ་ཁ་ཐུག་འབད་བ་ཅིན་བ་སྦིས་ས་ཚུན་ཚོད་ཀྱི་བར་ན་ལུ་ཏེ་ཉིནམ་རིན་ཆེན་མེད་པར་དེ་བཟུམ་མའི་གི་ང་བཅས་ཀྱི་ཏེ་ཕྱགས་སྙིགས་དང་ནང་སྦེ་བཀོ་གནང་མི་དེ་ལས་ང་བཅས་ར་གི་ཆུ་འདི་ཚུ་བཙོག་པ་གིས་སྦེ་བསུབ་དེ་གི་དཀའ་ངལ། དེ་བཟུམ་སྦེ་ཨ་ནི་བཟུམ་དཀའ་ངལ་ཐོནམ་ད་ལུ་ང་བཅས་ར་གི་ག་ལམ་ཁ་ལས་ཕར་ཐེམ་རྐྱབ་འབདཝ་ད་ལུ་ཁྱིམ་དང་དེ་མི་ཏེ་མི་སེར་ཡོངས་ལུ་ང་བཅས་ཀྱི་ཁྲོམ་སྡེ་ནང་ལུ་དཀའ་ངལ་ཆེ་དྲགས་ཅིག་སྦེ་ཏེ་ཐོན་མི་འདི་ག་ར་གིས་མཁྱེན་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ང་བཅས་ར་གི་ནཱ་མི་རློབས་འདི་འབད་འབད་ཟེར་ཅི་རུང་ཡར་སེང་འགྱོཝ་མ་ཚད་ཏེ་གོང་འཕེལ་གྱི་ཏེ་ནཱ་འགྱོ་བའི་གི་ནམ་དུས་ནང་འབད་ནི་འདི་གིས་ང་བཅས་ནཱ་ཐིམ་ཕུག་ནང་འབད་བ་ཅིན་མི་རློབས་ལས་བྱས་པ་ཅིན་150,000་དེ་ཅིག་མས་ལགས། ཏེ་ཕྱགས་སྙིགས་ཐོན་ས་ཏེ་མི་རེ་གིས་ད་རྩིས་རྐྱབ་པ་ཅིན་ང་བཅས་དབྱེ་ཞིབ་འབདཝ་ད་ལུ་ང་བཅས་འབད་བ་ཅིན་ད་ཀླད་ཀོར་ཚར་གསུམ་དང་གཅིག་ཟེར། ད་ཧམ་ཅིག་ཀེ་ཇི་ཕྱེད་ཀ་བཟུམ་ཅིག་མས་པ་ལགས། མི་རེ་རེ་བཞིན་དུ་གི་ཐོན་མི་གི་ཕྱགས་སྙིགས་འདི། ཨ་ནི་རྩིས་རྐྱབ་འདྲཝ་ཅིག་འབད་བ་ཅིན་ད་ཉིནམ་རེ་ཅིག་མེད་པར་ང་བཅས་ཀྱི་ཏེ་མི་ཊིག་ཊོན་ལས་བྱས་པ་ཅིན་ཧ་ལམ་241་དེ་ཅིག་ཐོན་འོང་ནི་མས་ལགས། ཏེ་ཨ་ནི་བཟུམ་གནམ་མེད་ས་མེད་འབོར་ཆེ་ཏོག་ཏོ་ཅིག་མས། དེ་ལས་ལག་ལེན་འཐབ་གནམ་མེད་ས་མེད་དཀའ་ངལ་ཆེ་དྲགས་ཅིག་སྦེ། ཨ་ནི་འབདཝ་ད་ང་བཅས་ར་ལཱ་འབདཝ་ད་སྟབས་བདེ་ཧིང་འདི་བཟོ་ནི་གི་དོན་ཐོག་ལུ་ང་བཅས་རའི་ཁ་ཐུག་ལས་ཨ་ནི་གི་ད་ལྟོ་བློ་རིག་གི་མཐོང་སྣང་འདི་ང་བཅས་ཀྱིས་གཞི་བཙུགས་གནང་པ་ཅིན་ཏེ་ང་བཅས་ལུ་སྟབས་སྦོམ་འབྱུང་ནི་མས་ཟེར། ད་ སྦོམ་ཤོས་ཅིག་ག་ཏེ་ནང་ལས་ཐོནམ་ཨིན་ན། ཡང་ཅིན་མ་དེ་སྦེ་བཀོ་མ་བཞག་པར་དུས་ཚོད་མངམ་ཏེ་འཕྲོ་བརླག་མ་བཏང་པར་ཏེ་ང་བཅས་ར་ཆ་ནི་དེ་སྦེ་ལྷག་ལུས་སྦེ་དེ་སྦེ་མངམ་སྦེ་ལུས་པ་ཅིན་ཏེ་དཀའ་ངལ་ག་ཅི་ཡོད་ཟེར་བ་ཅིན་ད་རོ་ཁྱི་དང་དེ་ལས་ང་བཅས་ར་གི་ཏེ་ལུ་མ་གི་ཕར་ཚུར་བཀལ་བའི་སྒང་ལས་དེ་ལས་ག་ར་ཁྱབ་ཨིན་མས། དེ་བཟུམ་མའི་དཀའ་ངལ་སྦོམ་སྦེ་ར་ཐོན་ཏེ་བྱུང་ཡི་ཟེར་ཞུ་ནི་ལགས། དེ་གིས་མ་ཚད་པར་ང་བཅས་ར་ད་ལྟོ་གི་གློག་རིག་ཡོངས་འབྲེལ་གྱིས་སྦེ་ང་བཅས་ལུ་ཕན་པ་ག་ཅི་འོང་ཟེར་བ་ཅིན་ལགས། ཏེ་ང་བཅས་ཀྱི་མིག་ཏོ་གིས་ད་ངོ་མ་སྦེ་མཐོང་ཚུགས་པའི་གི་ས་གོ་ཅིག་འགྱོ་ནི་མས་ཟེར་ཞུ་དེ་ལགས། ཏེ་ཡོངས་འབྲེལ་ནང་ལུ་ང་བཅས་ར་གི་ག་ཏེ་གུ་ཏེ་དེ་སྦེ་ཡོད་མི་འདི་ག་ར་ཏེ་ང་བཅས་པར་ཆས་ཀྱི་ཐོག་ལས་ཡར་ལུ་དེ་སྦེ་བཀོད་གནང་ཞིནམ་ལས་ང་བཅས་ཀྱི་ཐོག་གི་ཨ་ནི་དང་འཁྲིལ་ཏེ་གི་ར་འགྱོ་འོང་ལགས། དེ་ནང་ལུ་མངམ་འདི་ད་དེ་ས་གོ་ནང་ལུ་ཕྱགས་སྙིགས་མངམ་སྤུངས་འཛོམས་རྐྱབ་ད་བཀོ་མི་གི་ས་གོ་འདི་དེ་ར་ཨིན་མས་ཟེར་ང་བཅས་ཀྱིས་དེ་ཡང་ཤེས་ཚུགས་ནི་མས་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་ཀྱིས་ལཱ་འབདཝ་ད་ལུ་ད་འཇམ་ཏོང་ཏོ་ཅིག་ག་ཅི་འགྱོ་ནི་སྨོ་ཟེར་བ་ཅིན་ང་བཅས་ར་ད་ག་མནོ་སར་བཀོ་མི་འདི་ཚུ་ཡང་ཏེ་ང་བཅས་ར་གི་ད་ཁྲིམས་ལུགས་དང་འཁྲིལ་ཏེ་ད་ང་བཅས་ཀྱིས་ཁོང་ལུ་ཉེས་བྱ་དང་ཉེས་ཁྲིམས་བཀལ་ཏེ་འབད་ཞུ་རུང་དེ་སྟབས་བདེ་ཡང་འགྱོ་ནི་མས་ཟེར་ཞུ་ནི་ལགས། དེ་བཟུམ་སྦེ་ད་ང་བཅས་ར་ད་རེས་ནངས་པ་ང་བཅས་ཀྱིས་ད་ཕྱགས་ལེན་བསྡུ་ལེན་འབད་མི་གི་སྣུམ་འཁོར་འདི་ཚུ་ཏེ་ཕར་ཚུར་བཏངམ་ད་ལུ་དུས་ཚོད་འཕྲོ་བརླག་མ་བཏང་པར་འབད་ཞིནམ་ལས་ང་བཅས་ག་ཏེ་ཏེ་དེ་ནང་ལུ་མངམ་ཁྱབ་སྦེ་འབད་དགོཔ་ཨིན་ན་དེ་ཚུ་ང་བཅས་ཀྱིས་ཧིང་སངས་ས་སྦེ་གསལ་རི་རི་སྦེ་དེ་སྦེ་ཤེས་ཚུགས་ནི་མས་ཞུ་ནི། ཏེ་གཅིག་འདི་ང་བཅས་ཀྱིས་ད་རེས་ནངས་པ་ང་བཅས་ཀྱི་ཕྱགས་ལེན་བསྡུ་ལེན་ཁང་ཟེར་ཌོབ་ཨོཕ་སེན་ཊར་ཟེར་དེ་ཚུ་ཡང་རྐྱབ་སྟེ་ལགས་11་ཡོད་ལགས། བསྡོམས་ཀྱིས་ང་བཅས་ཐིམ་ཕུག་ནང་ལུ་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་ལྟོ་འབད་མི་གི་མཐོང་སྣང་དང་ད་ང་བཅས་ཀྱི་མཐུན་རྐྱེན་འདི་ཚུ་གི་ལག་ལེན་འཐབ་ད་ལུ་དེ་གི་ཁེ་ཕན་ག་ཏེ་ལུ་འབྱུང་ཡི་ག། དེ་ཚུ་ད་རུང་དགོཔ་ག་ཏེ་འདུག་ག། ཏེ་ཨ་ནི་དེ་ཚུ་ང་བཅས་ར་གི་ཁ་ཐུག་ལས་འབད་བ་ཅིན་ལེགས་བཅོས་འབད་ཚུགས་པས། ཏེ་དེ་དང་དེ་བཞིན་དུ་ང་བཅས་ཀྱིས་ཏེ་ང་བཅས་ར་གི་ཕྱགས་སྙིགས་འདི་ཚུ་ཏེ་ཧིང་སངས་ས་བཟོ་དགོ་པའི་ས་གོ་འདི་ང་བཅས་ཀྱིས་དེ་དང་དེ་སྦེ་ང་བཅས་ཀྱིས་བཟོ་ཚུགས་ནི་མས་ཟེར་ཞུ་ནི་ལགས། ལགས་སོ་ལགས། གཙོ་བོ་ར་ཏེ་ད་དེ་ནང་ལུ་ད་སྙན་ཞུ་འབད་མི་གི་ཁ་ཐུག་ལས་འབད་རུང་འདྲ། ཏེ་དེ་ནང་ལུ་དང་ལེན་འབད་མི་ཁྲོམ་སྡེ་གི་ཁ་ཐུག་ལས་ར་འབད་རུང་མི་སྟོབས་དང་དེ་ལས་གཞན་མི་ད་མཐུན་རྐྱེན་འདི་ཚུ་གི་འཛིན་སྐྱོང་གི་ཐད་ཁར་ལྷོདཔ་ད་ལུ་འཇོན་ཐབས་ཆེ་ཏོག་ཏོ་སྦེ་འབད་ཚུགས་པས་ཟེར་བའི་གི་ཁེ་ཕན་འདི་ནཱ་གིས་གསུངས་གནང་སྟེ་ཡོངས་འབྲེལ་འཆར་སྒོ་བཟོ་མི་ཆབ་སྲིད་ལུ་དེ་ནང་ལུ་ཏེ་ད་སྙན་ཞུ་འབད་ནི་གི་བྱ་རིམ་ཅིག་དང་ཏེ་སྙན་ཞུ་འབད་ཚར་ཞིནམ་ལས་ཏེ་ད་ཡོངས་འབྲེལ་གྱི་འཆར་སྒོ་ནང་ལས་བཅོས་སྒྲིག་འདི་གིས་སྦེ་འབད་ཞིནམ་ད་ལུ་ཏེ་དེ་ལཱ་ག་དེ་སྦེ་འབད་དོ་ག་ཨ་ནི་ཅིག། ད་ཚར་གཅིག་ང་བཅས་ཨ་ནི་མི་ཚུ་གིས་ལགས་རི་པོརཊ་འབད་ཚརཝ་ད་ལུ་ལགས་པར་འདི་ཚུ་ལགས། ཨ་ནི་འབད་ཐངས་ཀྱི་བྱ་རིམ་ཅིག་ལགས། སྙན་ཞུ་ག་དེ་སྦེ་འབད་ན་ཨ་ནི་གི་ཅིག། ཨ་ནི་འདི་ད་ཧེ་མ་ར་ང་བཅས་ཀྱི་ཝེབ་སའིཊ་ཚུ་འགྱོ་དགོ་ལགས། ང་བཅས་ཨ་ནི་ཝེབ་སའིཊ་སྨོ་ལགས། ཡོངས་འབྲེལ་འཆར་སྒོ་ཨིན་པས་སྨོ། ང་བཅས་ཀྱི་ཕར་ཨ་ནི་བརྒྱུད་འཕྲིན་ནང་འགྱོ་སྦེ་ལགས། ང་བཅས་གུ་གཱལ་ཡང་ཅིན་ས་ཕ་རི་ཨ་ནི་ཚུ་སརཆ་འབད་བཏུབ་ལགས། ཁྲོམ་AI ཟེར། དེ་ནང་རྒྱབ་ཁར་ཞུ་སི་པེ་ལིང་འདི་ཨ་ནི་ཨིན། ཏེ་ང་བཅས་ཁྲོམ་AI ཟེར་བ་ཅིན་ད་འགོ་དང་པ་ཨིན་པ་ཅིན་ང་བཅས་རེ་ཇིས་ཊར་འབད་དགོ་ལགས་ཡུ་ཛར་ཚུ། ཏེ་རེ་ཇིས་ཊར་འབད་བའི་སྒང་ཏེ་ཁོ་ར་ཡུ་ཛར་ནེམ་ཚུ་བཙུགས། ཕོན་ནམ་བར་བཙུགས། ཨི་མེལ་ཨ་ནི་ཚུ་པཱས་ཝརཌ་ཚུ་བཙུགས་སྦེ་ང་བཅས་རེ་ཇིས་ཊར་འབད་དགོ་ལགས། ཏེ་ཡུ་ཛར་ནེམ་འདི་ཡུ་ནིཀ་དགོ་ལགས། ད་ང་བཅས་ག་ར་ཞུ་བཞག་གེ་ལགས། ཏེ་ག་ཅི་ང་བཅས་ཨ་ནཱ་ནམ་ལ་ཟེར་པོའིནཊ་སིས་ཊམ་ནང་རེང་ཀིང་བཟུམ་ཅིག་ཡོད་ལགས། ཨང་དང་པ་གཉིས་པ་ཨ་ནི་སྦེ་ལགས། ག་གིས་མངམ་ཞབས་ཏོག་ཞུ་དོ་ག་ང་བཅས་ཁྲོམ་ལུ་ཨ་ནི་ཚུ་བལྟ་བཏུབ་པས། ངོས་འཛིན་འབད་ནི་དོན་ལུ། ཏེ་ཨ་ནི་ང་བཅས་ཀྱི་ཡུ་ཛར་ནེམ་འདི་ཡུ་ནིཀ་དགོ་པས་ལགས། ཏེ་དཔེ་འབད་བ་ཅིན་བསོད་ནམས་ལྷ་མོ་ཟེར་ད་ཨོལ་རེ་ཌི་ང་བཅས་སིས་ཊམ་ནང་ཡོད་པ་ཅིན་ད་ཨེག་སེཔཊ་མི་འབད་པས་ལགས། ཏེ་ཨ་ནི་འདི་བེསཊ་འདི་ར་བསོད་ནམས་ལྷ་མོ@2026 ཨ་ནི་སྦེ་རང་གི་སྐྱེས་པའི་ཉིནམ་ཚུ་བཙུགས་ཨ་ནི་བཞག་སྦེ་ལགས། ཏེ་རེ་ཇིས་ཊར་ཅིག་འབད། ཏེ་ཨ་ནེམ་ཅིག་ནང་རེ་ཇིས་ཊར་འབད། ཚར་གཅིག་ལས་བརྒལ་འབད་མི་དགོ་ལགས། ལོག་ཅི་ལོག་ཅི་འབད་མི་དགོ་ལགས། ཚར་གཅིག་འབད་བཏུབ་ལགས། ཏེ་སིས་ཊམ་ནང་ང་བཅས་ཨོ་ཊོ་སེབ་འབད་བཞག་སྨོ་ལགས། དེ་ལས་ང་བཅས་དེ་ལས་ད་ཕྱགས་སྙིགས་ཚུ་མཐོང་པ་ཅིན་ང་བཅས་ཀྱིས་ཌའི་རེཀཊ་ཕར་ཨ་ནི་རི་པོརཊ་སླབ་སྦེ་ར་ཡོད་ལགས། ཨ་ནི་ཡི་གུ་ཅིག་ར་ལགས། ཏེ་ཨ་ནཱ་ཨེཔ་ཅིག་ང་བཅས་ཀྱིས་ཀེམ་ར་ག་ཅི་ཐོན་ག་པར་ཅིག་ལགས། ཨ་ནི་པར་འདི་ཨེཔ་ཅིག་པར་བཏབ་སྦེ་དེ་ལས་གན་ཅི་ར་ཨིན་ལགས། ག་ནི་ཡི་གུ་ཚུ་མི་དགོ་ལགས། འཇམ་ཏོང་ཏོ་སྦེ་ང་བཅས་པར་ཅིག་པར་ཨ་ནི་ཀེམ་ར་འདི་ནང་ཨེབ་སྟེ་པར་ཅིག་བཏབ་སྦེ་ཏེ་རི་པོརཊ་བཀོད་ཅི་ཨིན་ལགས། ཏེ་ང་བཅས་སིསི་ཊེམ་གྱིས་ར་ཨ་ནི་ཊེཀ་འབད་འོང་མས་ལགས་ལོ་ཀེ་ཤཱན་འདི། ཁྱོད་ཀྱི་ལེ་ཊི་ཊིའུཌ་དང་ལོང་ཊི་ཊིའུཌ་ཚུ་ཁྱོད་ས་གོ་ག་ཏེ་ཨིན་ན་ཐིམ་ཕུག། ཏེ་ཨ་ནི་བཟུམ་འབད་སྦེ་ཏེ་ང་བཅས་སིསི་ཊེམ་གྱིས་ར་ཨོ་ཊོ་ཊེཀ་འབད་སྦེ་ཏེ་ང་བཅས་ཀྱིས་ཨ་ནི་ཚུ་འབད་ཏེ་ཨ་ནི་ང་བཅས་ཀྱི་ཡུ་ཛར་ཚུ་དོན་ལུ་ཇསཊ་པར་ཅིག་བཏབ་སྦེ་ཌའི་རེཀཊ་བཀོད་ཅི་ཨིན་ལགས། ང་བཅས་ཀྱི་ཡུ་ཛར་ཕེ་རེནཌ་ལི་བཟོ་ཡི་བ་ལགས་སིམ་པཱལ་ཅིག་ཨ་ནི་འདི། ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཏེ་ད་ཡར་རྒྱས་གོང་འཕེལ་དང་ཏེ་དེ་ལས་ཕྱག་ལཱ་འདི་ཚུ་ག་ཅི་ར་གནང་སྟེ་ར་འབད་དེ་འབད་ས་ཅིག་རུང་གཙོ་བོ་ཅིག་ག་ཅི་ལུ་བཟུངམ་སྨོ་ཟེར་བ་ཅིན་ང་བཅས་ཀྱིས་ད་མི་ག་ར་འདི་ནང་ལུ་འབྲེལ་གཏོགས་འབད་ཞིནམ་ད་ལུ་ལགས་མི་མང་གི་ཁ་ཐུག་ལས་འབད་ཞིནམ་ད་ཏེ་དེ་སྦེ་ས་གོ་འདི་གོ་སྐབས་འདི་དེ་སྦེ་བཟོ་དགོཔ་འདུག་པ་སྨོ་ལགས། ད་ད་ལྟོ་ནཱ་གིས་ཏེ་ཡར་ལས་མར་གྱི་འདི་ནང་ལུ་ཏེ་སྤྱོད་ཐངས་ཀྱི་ལམ་ལུགས་འདི་བཤད་པ་རྐྱབ་ད་ལུ་འདི་ང་བཅས་ར་ཤེས་ཡོན་མེད་མི་གི་མི་གིས་འབད་བ་ཅིན་འདི་འཇམ་ཏོང་ཏོ་སྦེ་སྤྱོད་མ་ཚུགསཔ་བཟུམ་ཅིག་སྦེ་མཐོངམ་མས། ག་དེ་སྦེ་ཡོད་ལགས་འདི། ད་ཨ་ནི་ལགས་ང་བཅས་ཀྱིས་འགོ་དང་པ་བཟོ་བའི་སྒང་ལས་སིསི་ཊེམ་འདི་ཨ་ནི་བཟོ་ཡི་བ་ལགས། ང་བཅས་ར་གི་ཨ་ལུ་ལོ་10་འབད་རུང་ཡང་ཅིན་མི་རྒན་ཤོས་ལོ་70་འབད་རུང་ཁོང་གིས་སྤྲོ་ཚུགསཔ་སྦེ་ལགས། ཏེ་ང་བཅས་ཀྱིས་ཨ་ནི་ག་དེ་སྦེ་བཟོ་ཡི་འཇམ་ཏོང་ཏོ་སླབ་པ་ཅིན་ང་བཅས་ཨ་ནི་ཕརསཊ་ར་འགོ་དང་པ་འདི་ཨ་ནི་སྦེ་སྡོད་པ་ལགས། རང་གི་ཨ་ནི་ལོ་ཀེ་ཤཱན་ཚུ་རང་གིས་ར་བྲིས་ཡི་གུ་ནང་དཔེ་འབད་བ་ཅིན་ང་གྱང་ཁ་ཨོ་ལ་ཁ་ནང་ཨིན། དེ་ལས་ག་ཅི་ལོ་ཨ་ནི་བཟུམ་སི་བི་རི་ཊི་ཚུ་ད་ག་དེམ་ཅིག་སྦོམ་ཨིན་ན། ཏེ་ཤུལ་ལས་ང་བཅས་ཕིཌ་བེཀ་ཐོབ་ཅི་ལགས་ཡུ་ཟར་ལས། ཨ་ནི་བཟུམ་འབད་བ་ཅིན་ཁོང་མི་ལ་ལུ་ཡི་གུ་ཧ་མི་ཤེས། རྒས་ཤོས་ཚུ་གིས་ག་དེ་སྦེ་སྤྲོད་ནི་ཟེར། ཏེ་ང་བཅས་ཨ་ནི་བཏོན་བཏང་པས་ལགས། ཨ་ནི་ཚུ་ག་བཏོན་བཏང་པས། ད་འབད་ནི་ང་བཅས་ཀྱིས་ཨོ་ཊོ་ཊེཀ་འབདཝ་ལགས། ད་ཡི་གུ་འབྲི་དགོཔ་ཟེར་མེད་ལགས། ད་འབྲི་རུང་ཏེ་ཨོབ་ཤ་ནཱལ་ཨིན་ལགས། འབྲི་བ་ཅིན་ཏེ་ད་ལུ་ཏེ་ང་བཅས་འབྲི་དགོཔ་ཟེར་མེད་ལགས་སིས་ཊམ། ད་རེས་ང་བཅས་ཀེམ་ར་ཨའི་ཀོན་ཨིན་པ་ལགས། ཏེ་ག་ར་གིས་ད་ད་རེས་སྐབས་ཅིག་ག་ར་ད་ག་ར་ཤེས་པ་ལགས། ཀེམ་ར་འདི་ར་ང་བཅས་ར་གི་ཊིཀ་ཊོཀ་ཕེསི་བུཀ་ག་ར་གིས་ཤེས་པ་སྨོ་ཤིག་ལགས། ཏེ་ཨ་ནི་ཀེམ་ར་གི་པར་ཅིག་ཡོད་ལགས། ཏེ་ཨ་ནཱ་ཨེཔ་ཅིག་པར་བཏབ་སྟེ་ཌའི་རེཀཊ་སབ་མིཊ་འབད་ནི་ཅིག་ཨིན་ལགས། ཡི་གུ་ཚུ་ག་ནི་ཡང་འབྲི་མི་དགོ་ལགས། ཏེ་ཨ་ནི་འབད་བ་ཅིན་ང་བཅས་ར་གི་རྒན་ཤོས་དང་ཆུང་ཤོས་ག་ར་ཤེས་པ་ལགས། སྤྲོད་ནི་གི་ག་དེ་སྦེ་འབད་དགོཔ་ཨིན་ན། ཏེ་ང་བཅས་ཀྱིས་ཨ་ནི་འཇམ་ཏོང་ཏོ་བཟོ་ཡི་ལགས། ཨ་ནི་སྦེ་ར་འབད་ད་པ་ཅིན་འདི་ཏེ་བཅོས་རིག་ངོ་མ་ར་ཨིན་པས་སྨོ་ལགས། ད་རུང་བཅོས་རིག་གི་ཁ་ཐུག་ལས་སྦེ་འབད་ཞིནམ་ད་ལུ་ཏེ་ས་གོ་གི་ད་ས་གོ་འདི་ཚུ་ག་ཏེ་ལུ་ཨིན་ན་ག་ར་ཏེ་རང་གིས་བཙུགས་མ་དགོ་པར་འབད་ཞིནམ་ད་ཁོ་གིས་ལཱ་འབདཝ་མས་པ་སྨོ། ཏེ་དེ་མེནམ་འདྲཝ་ཅིག་འབད་བ་ཅིན་འདི་ཏེ་མིང་འདི་ཏེ་བཅོས་རིག་གི་ཟེར་ཏེ་དེ་སྦེ་བཏགས་བཞག་སྟེ་དོན་མ་མཐུན་པར་འགྱོ་ནི་མས། ལགས་སོ་ལགས། འཇམ་ཏོང་ཏོ་བཟོ་ད་ནུག་ལགས། ག་ཅི་གི་ཐད་ཁ་ལས་ར་འབད་རུང་ཏེ་ད་ལྟོ་རུང་ནཱ་དེ་གི་ཡོངས་འབྲེལ་འཆར་སྒོ་འདི་བཟུམ་ཅིག་ར་འབད་རུང་ཡོདཔ་ཅིག་ང་བཅས་ར་ད་ཆོས་ཡོན་ཏན་ཡོད་མི་དང་མེད་མི་ཟེར་ཁྱད་པར་ག་ནི་ཡང་མེད་པར་འབད་ཞིནམ་ད་ག་ར་གིས་དང་འདོད་བསྐྱེད་དཔ་འདྲཝ་ཅིག་འབད་བ་ཅིན་དེ་གིས་ལག་ལེན་འཐབ་བཏུབ་པས། ད་ཨ་ནི་སྦེ་བལྟཝ་ད་ལུ་ད་མི་གིས་དེ་ལུ་སྤྲོ་བ་བསྐྱེད་དེ་གིས་སྦེ་འབད་ཞིནམ་ད་ད་སྙན་ཞུ་འདི་ཚུ་གི་ཐད་ཁར་ལྷོད་རུང་ཏེ་ལེ་ཤ་ཅིག་སྦེ་ར་འོང་ནི་བཟུམ་ཅིག་འདུག་ལགས། ཁྲོམ་སྡེ་གི་ཁ་ཐུག་ལས་ད་མང་ཤོས་ཅིག་ནང་ལུ་ར་ད་དཀའ་ངལ་འདི་ག་དེ་སྦེ་འདུག་ཟེར་བ་ཅིན་ཁྲོམ་སྡེ་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ནང་ལུ་མི་སྟོབས་དང་དེ་ལས་ད་མཐུན་རྐྱེན་གྱི་ཏེ་དཀའ་ངལ་ཡོད་ཟེར། དཀའ་ངལ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་རུང་སྙན་ཞུ་འདི་ཚུ་ག་དེ་སྦེ་འབད་བ་ལྷག་ཚུད་རྒྱུ་མིན་འདུག། དེ་གི་གྲུབ་འབྲས་ཅིག་ཐོན་མི་ཚུགས་ནི་མས་པ་ལགས། དེ་དང་གཅིག་ཁར་འཁྲིལ་ཏེ་གིས་སྦེ་འབད་ཞིནམ་ད་ལུ་ག་དེ་སྦེ་མཐུན་སྒྲིལ་ཅིག་ལགས་མ་གི་སྙན་ཞུ་དང་དེ་ལས་ཡར་ལས་མར་གྱི་མི་སྟོབས་དང་དེ་ལས་གཞན་མི་མཐུན་རྐྱེན་འདི་ཚུ་གི་ཐད་ཁར་ལྷོདཔ་ད་ལུ་ལགས་གྲ་སྒྲིག་ཅིག་ག་དེ་སྦེ་རྐྱབ་སྟེ་ཡོད། ལགས། ནཱ་གིས་དྲི་བ་དེ་བཟུམ་བཀོད་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི། ད་ང་བཅས་འདི་ནང་ལུ་འདི་ཏེ་ང་བཅས་གྲ་སྒྲིག་ལེགས་ཤོམ་སྦེ་ར་འབད་དེ་ཡོད་ཟེར་ཞུ་ནི་ལགས། ཏེ་དང་པ་འབདཝ་ད་ལུ་ང་བཅས་ཀྱི་ད་ལྟོ་གི་མཐོང་སྣང་ནང་ལུ་ང་བཅས་ར་ད་ལྟོ་ནཱ་ས་གོ་ནང་ལུ་ལཱ་འབད་མི་གི་གྱངས་ཁ་ལས་བཅད་རུང་ར་དེ་བ་ཡར་སེང་རྐྱབ་ནི་ཨིན་ན་ཟེར་བ་ཅིན་དེ་ཡང་མེན་ཟེར་ཞུ་ནི། ཏེ་ང་བཅས་ཧེ་མ་ག་ཨིན་མི་འདི་གིས་ཏེ་ང་བཅས་ཀྱིས་དེ་བ་ལྷགཔ་སྦེ་ང་བཅས་ཀྱི་ཁྲོམ་ད་ལྟོ་ཡོངས་འབྲེལ་འཆར་སྒོ་གི་རྒྱབ་སྐྱོར་ལས་ང་བཅས་ཀྱིས་ཏེ་གནམ་མེད་ས་མེད་རང་གི་ལཱ་དཔའ་ཉམས་ཀྱི་ཐོག་ཁ་ལས་སྦེ་ཕར་ལཱ་འབད་རུང་ར་དུས་ཚོད་འཕྲོ་ལུ་མ་འགྱོ་བར་ཏེ་འཕྲལ་དང་འཕྲལ་ཨ་ནི་སྦེ་འབད་ཚུགས་པའི་གི་ཏེ་ཨ་ནི་གོ་སྐབས་དེ་བཟུམ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ང་བཅས་མི་མང་དང་གཅིག་ཁར་འབད་དེ་འབད་ཞུ་རུང་ལགས། ང་བཅས་ཀྱི་ད་ད་ལྟོ་གི་གནས་སྟངས་ལུ་འབད་བ་ཅིན་ཁོ་ར་ཁ་ཐུག་ལས་ང་བཅས་ལུ་སྙན་ཞུ་འབད་དེ་འབད་ཞུ་རུང་ཏེ་ལ་ལུ་ལྷོད་ཅི་ག་ལ་ལུ་མ་ལྷོད་ག་ལ་ལུ་འབད་ག་མ་འབད་ག་ཟེར་བའི་སྒང་ལས་ཏེ་དེ་ནང་ལུ་ཏེ་རང་གི་ཕར་ལྷོད་དགོ་པའི་གི་གནད་དོན་འདི་ཚུ་དང་ཕར་ལས་ནཱ་འོང་དགོ་པའི་གནད་དོན་འདི་ཚུ་ཡང་དེ་ནང་ལུ་ལེགས་ཤོམ་སྦེ་བཅོས་མ་ཚུགས་པའི་གི་ཏེ་དེ་བཟུམ་འདི་ཚུ་གནས་སྟངས་འདི་ཚུ་ཡང་མཇལ་ཡི་ཟེར་ཞུ་ནི་ལགས། ད་ད་ལྟོ་གི་གནས་སྟངས་ནང་ལུ་འདི་ང་བཅས་ཡོངས་འབྲེལ་འཆར་སྒོ་ནང་ཡོད་པ་ལུ་བརྟེན་ཏེ་གིས་སྦེ་ས་གོ་ག་ཏེ་ནང་ཨིན་ན་དེ་གིས་ང་བཅས་ལུ་གནོད་སྐྱོན་འདི་ག་ཅི་ནང་བྱུང་སྟེ་ཡོད་ག་དེ་ནང་ལུ་འབད་དགོཔ་ག་ཅི་འདུག་ག་ཏེ་ཨ་ནི་འདི་ང་བཅས་ཀྱིས་ཐད་ཀར་དུ་ང་བཅས་ཀྱིས་ཨ་ནི་ལཱ་ཕར་ས་གོ་ནང་ལུ་ང་བཅས་ར་ལཱ་འབད་མི་འདི་ཚུ་གིས་བདག་འཛིན་འབདཝ་ཟེར་ཞུ་ནི་ལགས། ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ད་ང་བཅས་ཀྱིས་སྙན་ཞུ་འབད་མི་འདི་ཚུ་ཡང་བརྩི་མཐོང་ང་བཅས་ཀྱིས་འབད་བ་ཅིན་བརྩི་མཐོང་སྦེ་བརྩི་དགོ་ནི་མས་ལགས། ང་ར་ཁ་ཐུག་ལས་འབད་བ་ཅིན་ད་ག་དེ་སྦེ་ཁོང་ལུ་ད་ཁེ་ཕན་ལས་འབད་དེ་འབད་ཞུ་རུང་ད་དེ་ནང་ལུ་ཆ་བཞག་ནི་གི་ས་གོ་ད་དབྱེ་ཁག་ཁག་གཉིས་གསུམ་དེ་ཅིག་སྦེ་ང་ནཱ་ཞུ་གེ་ཟེར་ཞུ་ནི། དང་པ་འབདཝ་ད་ལུ་ད་ས་གོ་འདི་གནམ་མེད་ས་མེད་ད་ལེགས་ཤོམ་ཅིག་མེད། གཙང་སྦྲ་ལྡནམ་ཅིག་མེད། ཏེ་གནམ་མེད་ས་མེད་ཁམས་ལོག་སི་སི་ཅིག་ཡོདཔ་ལུ་བརྟེན་ཏེ་གིས་སྦེ་དེ་གིས་སྦེ་ཆུ་གི་ཡུར་བ་འདི་དུམ་ཆུང་འདི་ཏེ་དེ་ནང་ལུ་ཏེ་བསུབ་ཞིནམ་ལས་དེ་གིས་ང་བཅས་གནམ་བྱཱར་ལུ་དེ་གིས་དཀའ་ངལ་ཐོནམ་འདྲཝ་ཅིག་འབད་བ་ཅིན་ལགས། ཏེ་ཨ་ནི་བཟུམ་གྱི་ས་གོ་འབད་བ་ཅིན་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་ཐད་ཀར་དུ་ང་བཅས་ར་ཁ་ཐུག་ལས་འབད་དེ་འབད་ཞུ་རུང་ཕར་ལས་སྲུང་མི་བཅའ་མི་འདི་ཚུ་ང་བཅས་ཀྱིས་འབད་དགོཔ་ཟེར་མི་ཅིག་ང་བཅས་ཀྱིས་དེ་དབྱེ་ཁག་དང་པ་ནང་བཞག་འོང་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ང་བཅས་ཀྱི་ལཱ་འབད་མི་དེ་ལས་ལཱ་རྒྱབ་ཏེ་དེ་དང་གཅིག་ཁར་ལུ་ང་བཅས་ར་གི་ཨིནས་པེག་ཊར་འདི་ཚུ་ཡོད་ལགས། ས་གནས་ནང་ལུ་སེན་ཊར་ཨིནས་པེག་ཊར་ཟེར། དེ་ཚུ་ལུ་ཡང་ཏེ་ང་བཅས་ཀྱིས་ཏེ་ཁོང་གི་ནང་ལུ་ཡང་ཏེ་ཐོ་དང་དེ་ཚུ་འབད་ག་མ་འབད་ག་ང་བཅས་ཀྱིས་ག་ར་དངོས་མཐོང་སྦེ་ག་ར་གིས་གཟིགས་ཚུགས་ཟེར་ཞུ་ནི་ལགས། དེ་འབདཝ་ལུ་བརྟེན་ཏེ་གིས་སྦེ་དེ་ལས་གཞན་མི་ད་འཆམ་འཆམ་ད་ང་བཅས་ཀྱི་ཆུ་ཤོག་རེ་རེ་གཉིས་གཉིས་ཨ་ནི་བཟུམ་ཡོད་པའི་གི་ས་གོ་ལུ་ཏེ་ཨ་ཙི་ཅིག་ཏེ་མ་པ་རང་གི་སྡོད་སའི་ས་གོ་འདི་ཧིང་སངས་ས་གོ་ལགས། ཨིན་རུང་ད་གཞན་དང་མ་འདྲཝ་ཅིག་སྦེ་མེདཔ། དེ་ནང་ལུ་ཆུང་ཀུ་ཅིག་འབད་བ་ཅིན་ཏེ་དེ་དབྱེ་ཁག་གཉིས་པ་སྦེ་བཞག་རུང་བཏུབ་པས་ཟེར་མནོཝ་མས། ལགས། དེ་ནང་ལུ་ཤུལ་ལས་ཀྱི་ང་བཅས་ག་དེ་སྦེ་སྟབས་བདེཝ་དང་འཁྲིལ་ཏེ་གིས་སྦེ་ཨ་ནི་སྦེ་འགྱོ་རུང་བཏུབ་པས་ཟེར། ཨ་ནི་འབདཝ་ཅིག་ཨ་ནི་འདི་ཚུ་ག་ར་འབད་བའི་སྒང་ལས་ང་བཅས་ད་ལྟོ་ང་བཅས་མཉམ་རུབ་སྦེ་ང་བཅས་ར་ད་ལྟོ་ཕྱགས་སྙིགས་བསྡུ་ལེན་འབད་མི་གི་ང་བཅས་ཀྱི་རོགས་སྒེར་སྡེ་པ་འདི་ཚུ་ང་བཅས་དང་གཅིག་ཁར་ལཱ་འབད་དེ་ར་ཡོད་ལགས། ད་མར་ལོག་ང་བཅས་ཡར་བྱང་ཁ་ཐུག་འབད་བ་ཅིན་གི་རིན་ནར་ཝེ་དང་དེ་ལས་ནཱ་ ཁྲོམ་གྱི་སྦུག་ན་འབད་དེ་འབད་ཟེར་ཅི་རུང་གི་ན་རུ་བའི་གི་སྦེ་བསྡུ་ལེན་འབད་གནང་མི་ལགས། དེ་བཟུམ་སྦེ་ང་བཅས་མར་ལྷོ་ཁ་ཐུག་ལུ་འབད་བ་ཅིན་ཏེ་གི་རིན་བྷུ་ཊཱན་སར་བིསི་ཟེར། ལགས། ཟེར་ཨ་ནི་འདི་ཚུ་ཡང་ང་བཅས་ཀྱིས་ད་ཁྲལ་དང་ཁྲལ་ཨ་ཕི་ནང་དགོཔ་ཨིན་ན་མི་དགོཔ་ཨིན་ན། དེ་ནང་ལུ་བསྡུ་ལེན་འབད་དགོ་པའི་ས་གོ་འདི་ད་ག་དེ་སྦེ་ཡར་སེང་འབད་དགོཔ་ཨིན་ན། དེ་ཚུ་གི་འཆར་སྒོ་འདི་ཚུ་ཡང་ང་བཅས་ཀྱིས་ལེགས་ཤོམ་སྦེ་དེ་སྦེ་བཀྲམ་ལྷག་འབད་ཚུགས་ནི་མས་ཟེར་ཞུ་ནི་ལགས། ལགས། ནཱ་ཡོངས་འབྲེལ་ད་བཟོ་བཀོདཔ་ཟེར་སླབ་དགོ་པས་སྨོ་ལགས། ཡོངས་འབྲེལ་འཆར་སྒོ་བཟོ་བཀོདཔ་ལུ་དྲི་བ་འདི་ཨ་ནི་དྲི་དགོ་པས་ལགས། ང་བཅས་ར་མི་གིས་འདི་ལུ་སྤྲོ་བ་དང་དང་འདོད་ཐེབས་སྦེ་བསྐྱེད་དགོཔ་འདྲཝ་ཅིག་འབད་བ་ཅིན་ད་དཔེར་ན་ད་རིས་ང་གིས་ད་ཨ་ནི་ས་གོ་འདི་ནང་ལུ་ཕྱགས་སྙིགས་འདུག་ཟེར་སླབ་སྦེ་སྙན་ཞུ་འབད་དགོ་སྨོ་ལགས། ད་འདི་དང་གཅིག་ཁར་འཁྲིལ་ཏེ་སྦེ་འབད་ཞིནམ་ད་ལུ་ཁྲོམ་གྱི་ཁ་ཐུག་ལས་ཏེ་དང་ལེན་འདི་ཚུ་ག་དེ་སྦེ་མཛད་ཡི་ག། དེ་ཅིག་ཧ་གོཝ་འདྲཝ་ཅིག་འབད་བ་ཅིན་ཧེང་སྐལ་ར་སྤྲོ་བ་སྐྱེ་ནི་མས་པ་ལགས། ང་སླབ་མི་འདི་བར་དུ་མ་འགྱོ་མས་ཟེར་མནོ་སྦེ། ཏེ་ཨ་ནི་འདི་གི་གོ་སྐབས་འདི་ག་ཏེ་ལས་ལེན་དགོ་པས་ཟེར་བ་ཅིན་དོ་རུང་ཨ་ནི་ཡོངས་འབྲེལ་འཆར་སྒོ་འདི་ནང་ལས་ར་དེ་ནང་ལུ་ཁྱད་རྣམ་ཅིག་དགོཔ་བཟུམ་སྦེ་མཐོངམ་མས་པ་ལགས། དེ་ཚུ་གི་ཐད་ཁར་ཡོདཔ་ད་ཁོང་གི་གོ་སྐབས་ཅིག་ག་དེ་སྦེ་ཡོད་ལགས། ཨ་ནི་ད་ཁོང་ར་གིས་སྙན་ཞུ་འབད་མི་གི་ལཱ་འདི་ཚུ་གྲུབ་འབྲས་ག་དེ་སྦེ་སྟོན་ཡི་ག་ལྟ་རྟོག་གི་གོ་སྐབས་ཅིག། ད་ང་བཅས་ཨ་ནི་མི་ཚུ་རི་པོརཊ་འབད་འོང་བ་འདི་སྨོ་ལགས། ཕྱགས་སྙིགས་དང་ཅིག་དབྱེ་བ་སོ་སོ་གི་པར་འདི་ཚུ་ཏེ་ཨ་ནི་ཚར་གཅིག་བཀལ་བའི་སྒང་ལས་ང་བཅས་ཀྱིས་ཨ་ནི་ཨེཌ་མིན་གྱིས་རི་བིའུ་འབད་འོང་བ་ལགས། ཚར་གཅིག་ང་བཅས་ཀྱིས་ལགས་ཨ་ནི་ཨེ་ཨའི་གིས་བཏུབ་སླབ་མི་ཚུ་ལགས། ཕྱགས་སྙིགས་ཨིན་མས་སླབ་མི་ཚུ། ཏེ་ང་བཅས་ཐོ་བཀོད་བཀོད་འོང་ལགས། ཏེ་ང་བཅས་ཨིན་མས་ཨ་ནི་ས་གོ་འདི་ཆ་དགོ་མནོ་སླབ་པ་ཅིན་ཐོ་བཀོད་ཅིག་བཀོད། ཏེ་ཐོ་བཀོད་འདི་བཀོད་ཚར་བ་ཅིན་ང་བཅས་ལག་རྒྱབ་འབད་སར་འགྱོ་འོང་ལགས། ཏེ་ང་བཅས་ཀྱིས་ལག་རྒྱབ་ཚུ་ལུ་ཨེ་ཀའུནཊ་སོ་སོ་བཟོ་བཞག་བཞགཔ་ལགས། ལག་རྒྱབ་ཨེ་ཀའུནཊ་སླབ་སྦེ་ཁོང་ལུ་ཌེཤ་བོཌ་སོ་སོ་བཟོ་བཞག་བཞག་ལགས། ཁྲོམ་ཨེ་ཨའི་གི། ང་བཅས་ཡུ་ཛར་གྱིས་མཐོང་མི་ཁྲོམ་ཨེ་ཨའི་དང་ཁོང་གིས་མཐོང་མི་ཁྲོམ་ཨེ་ཨའི་འདི་མི་འདྲ། ང་བཅས་སོ་སོ་བཟོ་བཞག་སྟེ་ཡོད་ལགས་ཁོང་འདི། ཏེ་ཁོང་ལུ་འདི་ང་བཅས་མེཔ་གི་ཨེག་སེསི་ཡོད་ལགས། གུ་གཱལ་མེཔསི། ཏེ་ཁོང་ཚུ་གིས་ང་བཅས་མི་གིས་བཀོད་མི་རི་པོརཊ་ཚུ་མཐོངམ་མས་ལགས། ཨ་ནི་མེཔ་ནང་ལུ་ཕྱགས་སྙིགས་པར་འདི་ཚུ། ཏེ་ང་བཅས་ཀྱིས་ཨ་ནི་ཕྱགས་སྙིགས་ཚུ་ཏེ་ཨ་ནཱ་ལས་ང་བཅས་ལོ་ཀེ་ཤཱན་ཚུ་ཊེཀ་འབད། ཏེ་ས་གོ་ང་བཅས་པར་གཅིག་གིས་འདི་མི་ཤེས་པས་ལགས། པར་གཅིག་གིས་འདི་ང་བཅས་ག་ཏེ་ཕྱགས་འགྱོ་དགོཔ་ཨིན་ན། ཏེ་མཐའ་མ་ང་བཅས་ལག་རྒྱབ་ཚུ་སྡོད་ནི་མས་པ་ལགས། པར་བལྟ་སྦེ་ས་གོ་མ་ཤེས། ཏེ་ང་བཅས་ཨ་ནི་གུ་གཱལ་མེཔ་བཙུགས་བཞག་སྟེ་ཡོད་པས་ལགས། ཏེ་ཨ་ནི་གུ་གཱལ་མེཔ་ཁོང་ལུ་ཌའི་རེཀ་ཤཱན་སྟོན་བཅུག་ལགས། ག་ཏེ་འགྱོ་དགོཔ་ཨིན་ན་ལགས་ཐད་ཀར་དུ། ཏེ་ཨ་ཕི་ས་གོ་ནང་ལུ་འགྱོ། དེ་ལས་ཁོང་ར་ཕྱགས། ཏེ་ང་བཅས་དོ་རུང་ཨ་ནི་ལག་རྒྱབ་ཚུ་འདི་ང་བཅས་ད་ལྟོ་འདི་ག་དེ་འདུག་ལགས་ཨ་ནི་འདུག་པ་ལགས། ང་བཅས་ཀྱིས་ཨ་ནི་དེ་གུ་ད་དེ་གི་སྐོར་ལས་མེན་པར་འབད་ཞིནམ་ད་ལྟོ་ངེ་གི་གཙོ་བོ་ར་དྲི་བ་འདི་ང་གིས་སྙན་ཞུ་ཅིག་འབད་ད་སྦེ་འབད་ཞིནམ་ད་ལུ་དེ་ལུ་སྙན་ཞུ་ཅིག་ད་དང་ལེན་འབད་དགོཔ་འདི་ཐིམ་ཕུག་ཁྲོམ་སྡེ་གིས་སྦེ་འབད་དགོ་པས་ལགས། ཨ་ནི་འབདཝ་ད་ཨ་ནི་དང་ལེན་འདི་ག་དེ་སྦེ་འབད་ཡི་ག་ཨ་ནི་ད་ལྟ་རྟོག་འབད་ནི་གི་གོ་སྐབས་ཅིག་ག་དེ་སྦེ་ཡོད་ག། ཨ་ནི་འདི་ང་བཅས་ཨ་ནི་ལག་རྒྱབ་ཚུ་གི་ཆ་ཚབ་ཅིག་ལགས། ཁོང་ཚུ་གིས་ང་བཅས་པར་གཉིས་བཀོད་དགོ་ལགས་ཆ་ཚབ། ཏེ་ཆ་ཚབ་ཟེར་ཡི་གུ་ཅིག་བྲིས་བྲིས་མི་བཏུབ་པས་ལགས་ང་བཅས་སིསི་ཊེམ་ལུ། ཁོང་གིས་ང་བཅས་ཨ་ནི་པར་ར་བཀོད་དགོ་ལགས། ཌུ་རིང་དང་ཨཕ་ཊར་ཟེར། ད་ཨ་ནི་ས་གོ་འདི་ཕྱགས་པའི་སྒང་དང་ང་བཅས་ཕྱགས་ཚར་བའི་སྒང་ལགས། ཏེ་ཨ་ནི་པར་གཉིས་ཀྱི་བཀོད་སྦེ་ཏེ་ང་བཅས་ཨེཌ་མིན་གྱིས་བཏང་ལགས། ང་བཅས་ཕྱགས་ནང་མ་ཕྱགས་ནང་སྨོ་སྨ་ར། ཏེ་ང་བཅས་ཨ་ནི་ཨེ་པུ་རུབ་འབད་བ་ལས་ཏེ་ང་བཅས་ཐོ་བཀོད་འདི་བཀོད་ཚར་བ་ཅིན་དེ་ལས་ཌའི་རེཀ་ཨ་ནི་པར་འདི་ང་བཅས་ཨ་ནི་ཡུ་ཛར་ཨ་ནི་ཀོམ་པི་ལེན་འབད་མི་འདི་ལགས། ཨ་ནི་ཨེ་ཀའུནཊ་ནང་འགྱོ་འོང་ལགས། ཏེ་ནོ་ཊི་ཕི་ཀེ་ཤཱན་བེལ་ཅིག་ཡོད་ལགས། ཨ་ནཱ་མཐོང་ལགས་ཁོང་གིས། པར་དང་སྦྲགས་ལགས། ཁོང་གིས་ས་གོ་ཕྱགས་ཅི་ཟེར། ད་ཨ་ནི་འབད་བ་ཅིན་ང་བཅས་མི་ཚུ་ལུ་ཤེས་ཚུགས་མས་པ་ལགས། ཁོང་གིས་བཀོད་མི་རི་པོརཊ་ནང་ང་བཅས་ཁྲོམ་སྡེ་གིས་ལཱ་འབད་མས་ག་མི་འབད་ག། ཏེ་ང་བཅས་དོ་རུང་གོང་འཕེལ་ཧབ་སླབ་པའི་པེཇ་ཅིག་ཡོད་ལགས། ཏེ་ཨ་ནི་པེཇ་ནང་ལུ་ང་བཅས་ཀྱིས་ཨ་ནཱ་པོསཊ་འབད་དོ་ལགས། ཨ་རྟག་ར་ཏེ་ཨ་ནཱ་མི་ཚུ་མཐོང་མཐོང་ས་ང་བཅས་བི་ཕོར་ཨཕ་ཊར་དང་ཌུ་རིང་གི་པར་འདི་ཚུ། ཏེ་ཨ་ནི་ ལགས་ལགས། ད་ཐིམ་ཕུག་ཁྲོམ་སྡེ་གི་ཁ་ཐུག་ལས་ཏེ་ཕྱགས་སྙིགས་འཛིན་སྐྱོང་དང་དེ་ལས་ཏེ་ད་ཐིམ་ཕུག་ཁྲོམ་སྡེ་ཧིང་སངས་ས་སྦེ་བཞག་ནི་གི་དོན་ལུ་ད་ཆོས་རིག་གི་ཁེ་ཕན་འདི་སྤྱོད་དེ་གིས་སྦེ་འབད་ཞིནམ་ད་ཏེ་སྒེར་གྱི་ད་རུང་ལས་སྡེ་ཅིག་ཁར་མཉམ་འབྲེལ་འབད་ཞིནམ་ལས་ཏེ་ཁྲོམ་ཨེ་ཨའི་ཟེར་མི་གི་ཡོངས་འབྲེལ་འཆར་སྒོ་འདི་གཞི་བཙུགས་འབད་དེ་གཞི་བཙུགས་འབད་དགོ་པའི་གི་དམིགས་ཡུལ་དང་དེ་ལས་བརྟེན་ཏེ་གིས་སྦེ་ཏེ་ད་ལས་ཕར་ཕྱགས་སྙིགས་འཛིན་སྐྱོང་དང་ཁྲོམ་ཧིང་སངས་ས་སྦེ་བཞག་ནི་གི་དོན་ལུ་ཁེ་ཕན་འདི་ཚུ་ག་དེ་སྦེ་ར་སྤྱོད་ཚུགས་ག་དེ་ལག་ལེན་འཐབ་ཐངས་ཀྱི་སྐོར་ལས་ཏེ་ད་རིས་ཀྱི་དོན་ཚན་ནང་ལུ་ཚུད་དགོཔ་འདི་ཏེ་དེམ་ཅིག་སྦེ་རྫོགས་ཅི། མཇུག་ར་ནཱ་མཐའ་འཁོར་རྩ་འཛིན་འགོ་དཔོན་ལུ་ལགས་གོ་སྐབས་ཅིག་ཕུལ་གེ་ལགས། ང་རའི་གི་དོན་ཚན་ནང་བཀབ་མ་ཚུགས་པའི་གི་སྐར་མ་གཉིས་ཅིག་དེ་ཅིག་གི་ལགས། ལགས་སོ་ལགས། ད་རེས་དེ་སྦེ་གོ་སྐབས་གནང་མི་ལུ་ད་རུང་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་མཐའ་འཁོར་གནས་སྟངས་འདི་ཉེན་སྲུང་དང་ལྡན་པའི་ང་བཅས་ཀྱིས་སྲུང་སྐྱོབ་འབད་དགོ་པ་ཅིན་ཏེ་ང་བཅས་ཁྲོམ་སྡེ་གི་འགན་ཁུར་ཅིག་ཨིན་ན་ཟེར་བ་ཅིན་ཐུགས་རྗེ་ཨ་ནི་སྦེ་གནང་ནི་མི་འོང་ཟེར་ར་ཨ་ནི་སྦེ་ཞུ་ནི་སྦེ་ཨིན་ཟེར་ཞུ་ནི་ལགས། གཅིག་ང་བཅས་ར་འགན་ཁུར་འདི་རང་ནཱ་འབྲུག་གི་མི་སེར་ཅིག་ཨིནམ་ལུ་བརྟེན་ཏེ་གིས་སྦེ་ད་ང་བཅས་ནཱ་སྡོད་སའི་གི་ས་གོ་འདི་རང་གི་ས་གོ་ཨིནམ་སྦེ་ང་བཅས་ག་ར་གིས་མཁྱེན་དགོ་ཟེར་ཞུ་ནི་ལགས། དེ་སྦེ་ཨིནམ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ར་གིས་དམིགས་གཏད་འབད་དེ་འབད་ཟེར་རུང་ཏེ་ཨ་ནི་སྦེ་ར་ཏེ་ང་བཅས་སྡོད་སའི་གི་ས་གོ་འདི་ཏེ་ཧིང་སངས་ས་དང་ཏེ་འཇའ་ཆི་ཆི་སྦེ་རོགས་ཀྱི་མིག་ཏོ་ཁ་ལུ་ཨ་ནི་སྦེ་མཐོང་ནི་གི་དོན་དག་ལུ་ཏེ་རྩ་འགེངས་ཏེ་གིས་སྦེ་ར་ཕྱག་ཞུ་དོ་ཟེར་ཞུ་ནི། ཨ་ནི་འབདཝ་ད་ར་ཏེ་ང་བཅས་ད་ལྟོ་གི་ཡོངས་འབྲེལ་འཆར་སྒོ་ཁྲོམ་ཨེ་ཨའི་ཟེར་མི་འདི་ང་བཅས་ཀྱིས་ལག་ལེན་འཐབ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ག་ར་མཉམ་རུབ་ཀྱི་ཐོག་ཁ་ལས་སྦེ་གཅིག་གིས་གཅིག་རྒྱབ་སྐྱོར་འབད་ཞིནམ་ལས་ཏེ་ཕར་ལས་ང་བཅས་བཏང་མི་འདི་ང་བཅས་ཀྱིས་ངོས་ལེན་འབད་ཞིནམ་ལས་ཏེ་ནཱ་བུ་གིས་ང་བཅས་འབད་མི་འདི་ལུ་ཏེ་ནཱ་བུ་གིས་བརྩི་མཐོང་ལེགས་ཤོམ་གཟིགས་ཏེ་གིས་སྦེ་དེ་ལས་ང་བཅས་ལུ་རྒྱབ་སྐྱོར་ལེགས་ཤོམ་སྦེ་ར་མཛད་གནང་ཟེར་ང་བཅས་བཟའ་ཚང་གཅིག་སྦེ་ཏེ་ཞབས་ཏོག་ཨ་ནི་སྦེ་གང་དྲག་སྦེ་ཞུ་གེ་ཟེར་ཞུ་ནི་ལགས། ཨིན་ལགས། ད་ལྟོ་ནཱ་གིས་ཞུ་གནང་དོ་བཟུམ་སྦེ་ར་ལགས། ང་བཅས་ཀྱི་མཐའ་འཁོར་ཨིན་སྨོ་ལགས། ཨ་ནི་ཧིང་སངས་ས་སྦེ་བཞག་ནི་འདི་ང་བཅས་ཀྱི་འགན་ཁུར་ཨིན་ཟེར་ཞིནམ་ལས་འབྲུག་མི་ག་ར་སྤྱི་རུབ་ཀྱི་ཐོག་ལས་སྦེ་འབད་ཞིནམ་ད་ལུ་འབྲུག་རྒྱལ་ཁབ་ཀྱི་མཚན་དང་སྙན་གྲགས་འདི་ལགས། གཅིག་འདི་ད་ཅི་ད་ལྟོ་ང་རའི་གི་ལས་རིམ་ལས་བཀབ་སྟེ་གི་སྦེ་ཞུ་དགོཔ་ཅིག་འབད་བ་ཅིན་ཕྱིའི་ལྕགས་རི་མཐའ་འཁོར་གནས་སྟངས་འདི་མཛེས་ཆ་དང་ལྡན་པའི་ཧིང་སངས་ས་སྦེ་ཡོད། དེ་དེ་སྦེ་བཞག་དགོཔ་ཁག་ཆེ་ནི་ཅིག་དང་ནང་གི་ནོར་བུ་འདི་བཟུམ་ཅིག་འབད་བ་ཅིན་ཏེ་ལམ་སྲོལ་འདི་མས། དེ་གི་དོན་ལུ་ག་ར་གིས་འགན་ཁུར་དང་འགན་འཁྲི་བསྣམས་ཏེ་གི་སྦེ་ཏེ་ཕྱག་ལཱ་མཛད་གནང་ཟེར་ཞུ་ནི་དང་གཅིག་ཁར་ཏེ་ད་རིས་ཀྱི་ལས་རིམ་འདི་དེམ་ཅིག་སྦེ་ཞུ་ཚརཝ་ཨིན། བཀའ་དྲིན་ཆེ། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་འཕྲལ་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་ཕོ་བྲང་བ་འཇོ་ལུ་ཡོད་པའི་དངུལ་དང་ཤོག་འཛིན་སྤྲོད་ལེན་འབད་སའི་ཡིག་ཚང་བསྐྱར་བཅོས་འབད་ནི་དང་ཐིམ་ཕུག་འབྲུག་བརྒྱུད་འཕྲིན་ཡིག་ཚང་ལྟེ་བའི་སྒྲིང་ཁྱིམ་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8་པའི་སྤྱི་ཚེས་3་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17728100་དང་171131900་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་ནང་ལུ་སྤྱི་ལོ་2026་ལོའི་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་གི་དུས་ཚོད་རན་ཡོདཔ་ལས་དང་འདོད་ཅན་གྱི་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་7་པའི་སྤྱི་ཚེས་24་ལུ་རྒེད་འོག་ཞལ་འཛོམས་ཁང་ནང་ལུ་ཆད་ལུས་མེད་པར་འཛོམས་དགོཔ་དང་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་དགོས་མཁོ་བའི་ཡིག་ཆ་དང་ངོ་སྤྲོད་ལག་ཁྱེར་གྱི་སྦྲགས་ཕྱིར་ཚོང་འཐབ་ཆོག་པའི་ལག་ཁྱེར་ཚུ་བསྣམ་དགོཔ་མ་ཚད་ཚོགས་པའི་ལམ་ལུགས་དང་འཁྲིལ་བློ་གཏད་མ་དངུལ་འབུམ་ལྔ་སྔོན་སྦྱིན་འབག་འོང་དགོ་ཟེར་ཨིན་མས། གལ་ཏེ་ཅིག་སྦེ་ཞལ་འཛོམས་ནང་ལུ་ལྷོད་མ་ཚུགས་མི་དང་བློ་གཏད་མ་དངུལ་སྤྲོད་མ་ཚུགས་པ་ཅིན་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཁྲི་འཛིན་དང་གཅིག་ཁར་1766065་དང་ཡང་ཅིན་རྒེད་འོག་ཁྲི་འཛིན་དང་གཅིག་ཁར་17488885་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་ལས་ཚུ་གིས་སྤྱི་ལོ་2026་ལོའི་དོན་ལུ་ཉིན་དེབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8་པའི་སྤྱི་ཚེས་6་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་6་པའི་ཚེས་8་ལས་11་སྤྱི་ཟླ་7་པའི་སྤྱི་ཚེས་22་ལས་25་ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་བཀའ་དབང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་འབྱུང་ཐབས་ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108་ཀྱི་ཕྱག་ལཱ་འབད་མེད་ལྷུན་གྱིས་འགྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་6པའི་ཚེས་10ལས་15ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་17630532ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་བུ་ཚ་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་6པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་འགྲུལ་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་དམག་སྡེའི་འགོ་དཔོན་16ལུ་གོ་གནས་ཡར་སེང་གནང་ནུག། སྐྱབས་རྗེ་རིན་པོ་ཆེ་གིས་ཧཱ་གི་ལོ་ལྟར་སྨོན་ལམ་ཆེན་མོ་འདི་དབུ་བཞུགས་གནང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ་དེ་སྦེ་ཞུ་གེ་ལགས། མི་དབང་མངའ་བདག་རིན་པོ་ཆེ་གིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་དམག་སྡེའི་འགོ་དཔོན་16ལུ་དམག་སྲིད་འོགམ་ལས་དམག་སྲིད་གོངམ་ལུ་གོ་གནས་ཡར་སེང་གནང་ནུག། དེ་ཡང་རྒྱལ་གཞུང་བསྟན་སྲུང་དམག་སྡེ་ལས་འགོ་དཔོན་བརྒྱད་དང་རྒྱལ་པོའི་སྐུ་སྲུང་དམག་སྡེ་ལས་འགོ་དཔོན་གཉིས་དེ་ལས་རྒྱལ་གཞུང་འབྲུག་གི་སྒར་སྡེ་ལས་འགོ་དཔོན་དྲུག་ལུ་གོ་གནས་ཡར་སེང་གནང་ཡོདཔ་ཨིན་མས། སྐྱབས་རྗེ་རིན་པོ་ཆེ་གིས་ཉིན་གྲངས་བརྒྱད་ཀྱི་རིང་གནང་ནི་ཨིན་མི་ཧཱ་གི་ལོ་ལྟར་སྨོན་ལམ་ཆེན་མོ་འདི་དབུ་བཞུགས་མཛད་གནང་དོ་ཡོདཔ་ཨིན་མས། རྫོང་ཁག་འདི་ནང་ལུ་སྨོན་ལམ་ཆེན་མོ་གཞི་བཙུགས་གནང་སྟེ་སྦེ་དུས་ཅི་མི་ལོ་25འཁོར་དོ་ཡོདཔ་ཨིན་མས། ཏེ་ད་རེས་ཀྱི་སྨོན་ལམ་ཆེན་མོ་ནང་ལུ་རྒྱལ་ཁབ་ནང་འཁོད་ལས་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཏེ་ཡོདཔ་མ་ཚད་བྱིན་རླབས་ཚུ་ཞུ་ནི་གི་དོན་ལུ་ཤུལ་མའི་གི་ཉིནམ་ཚུ་ནང་ལས་ཏེ་ད་རུང་སྟོང་ཕྲག་ལས་བཅད་དེ་འཛོམས་པའི་གི་རེ་བ་བསྐྱེད་དོ་ཡོདཔ་ཨིན་མས། གཞུང་གིས་ཟླཝ་ལྷགཔ་ཅིག་གི་ཧེ་མ་གནས་སྐབས་ཀྱི་ལཱ་གཡོག་ལམ་ལུགས་ཅིག་འགོ་བཙུགས་ཏེ་ཡོདཔ་ཨིན། ཏེ་ལམ་ལུགས་འདི་ནང་ལུ་ལཱ་གཡོག་བྱིན་མི་40དང་ལཱ་གཡོག་འཚོལ་མི་སྟོང་ཕྲག་ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ད་དེ་ཡང་ལཱ་གི་ཉམས་མྱོང་དང་འོང་འབབ་དུམ་གྲ་རེ་བཟོ་ནི་གི་དོན་ལས་སློབ་ཕྲུག་ཚུ་གིས་ཐོ་བཀོད་འབད་དེ་ཡོདཔ་ཨིན་མས། ཏེ་མ་གཞི་ལམ་ལུགས་འདི་ལས་བརྟེན་ཏེ་སྦེ་ལཱ་གཡོག་གི་གོ་སྐབས་ཚུ་བཟོ་ཚུགས་ཏེ་ཡོད་རུང་གདོང་ལེན་ཚུ་ཡང་བྱུང་དོ་ཡོདཔ་ལས་ཏེ་འགོ་དཔོན་ཚུ་དང་འཁྲིལཝ་ད་ལུ་སྟབས་མ་བདེཝ་ཚུ་སེལ་དགོཔ་འདུག་ཟེར་བཤད་ཅི། རིམ་ལུགས་འདི་ལས་བརྟེན་ཁེ་ཕན་འབྱུང་མི་ལེ་ཤ་ར་ཡོད་པའི་གྲས་ལས་གཅིག་སྐྱེས་ལོ་21ལང་མི་རྒྱལ་བུ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ལས་རྟ་མགྲིན་དབང་མོ་ཨིན་མས། མོ་ར་ད་རེས་ཐིམ་ཕུག་ལུ་ཡོད་པའི་ཨིམ་པེཀཊ་ཧབ་ཐིམ་ཕུག་ཟེར་མི་ལས་སྡེ་འདི་ནང་གནས་སྐབས་ཅིག་གི་དོན་ལུ་ལཱ་འབད་དོ་ཡོདཔ་ཨིན་མས། ཏེ་མོ་གིས་སླབ་མི་ནང་ལཱ་འདི་ནང་འཛུལ་ཏེ་ཟླཝ་གཅིག་ལས་བརྒལ་མ་འགྱོ་རུང་ལཱ་གཡོག་དང་འབྲེལ་བའི་ཉམས་མྱོང་དང་རིག་རྩལ་ཐོབ་ཚུགས་པ་གིས་མ་ཚད་འོང་འབབ་ཡང་དུམ་གྲ་རེ་བཟོ་ཚུགས་ཏེ་ཡོདཔ་སྦེ་བཤད་ཅི། ད་རུང་རྟ་མགྲིན་བཟུམ་སྦེ་ར་རྒྱལ་བུ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་སྐྱེས་ལོ་23ལང་མི་ཚེ་རིང་དབང་ཕྱུག་གིས་འབད་རུང་ལཱ་གཡོག་ཚུ་ནང་དགོ་པའི་རིག་རྩལ་དང་ཉམས་མྱོང་ཚུ་ལེ་ཤ་ཅིག་ར་ཐོབ་ཡོདཔ་ཨིན་མས། ཏེ་རིམ་ལུགས་འདི་ལས་བརྟེན་ལཱ་གཡོག་བྱིན་མི་ཚུ་ལུ་ར་འབད་རུང་གནས་སྐབས་ཅིག་གི་དོན་ལུ་ལས་མི་མ་ལང་པའི་དཀའ་ངལ་ཚུ་ཡང་སེལ་ཚུགས་ཏེ་འདུག། ང་བཅས་ཀྱི་now when we look into this SMEs གི་སའིཌ་ནང་ལས་ལགས། ང་བཅས་ཀྱི་ནང་ལུ་ཝརཀ་ལོཌསི་དང་བིཛ་ནེསི་ཨེཀ་ཊི་བི་ཊིསི་པྲོ་གརམསི་འདི་ཚུ་མངམ་ཨིན་ནི་འདི་གིས་ང་བཅས་ལུ་we need lots of workforce ཨིན་མས་པ་ལགས། So we thought ད་གོ་ཝར་མེནཊ་གིས་ཨ་ནི་སི་ཊཱཊ་འབདཝ་ད་ལུ་ལགས་པཱརཊ་ཊའིམ་གྱི་སིསི་ཊེམ་སི་ཊཱཊ་འབདཝ་ད་ལུ this has an opportunity for us ཟེར་མནོཝ་མས་ལགས་ང་བཅས་ཀྱིས་ལགས། That's why project གི་ཨ་ནི་ནང་ལུ་ད་འབདཝ་ད་ལུ་ཡང་ལགས་ང་བཅས་ཀྱི་རེ་གུ་ལར་ཊིམ་གྱི་ལཱ་འདི་ཚུ་ཨི་ཟི་བཟོཝ་མས་ལགས། When we have lots of part time གི་ཨེམ་པོ་ལོ་ཡིསི་འདི་ཚུ་ཡོདཔ་ད་ལུ་ལགས། ཏེ་ཨ་ནི་དང་གཅིག་ཁར་ལུ་ཨེཀ་ཅུ་ལི་SMEs དང་གཅིག་ཁར་ལུ་comes cost ཨིན་མས་པ་ལགས། ཨ་ནི་ཅིག་ཨི་ཟི་འགྱོཝ་མས་ལགས་ང་བཅས་ལུ་ལགས། ཏེ་འགོ་ཐོག་ཐོག་གི་གནས་སྡུད་དང་འཁྲིལ་བ་ཅིན་ལཱ་གཡོག་འཚོལ་མི་བརྒྱ་ཆ་50དེ་ཅིག་འདི་ན་གཞོན་སྐྱེས་ལོ་ཁལ་གྲངས་འབད་མི་ཚུ་ཨིནམ་ད་ཕྱེད་ཀ་ཅིག་སློབ་གྲྭ་ནང་ལས་ཐོན་སྡོད་མི་དང་གཙུག་ལག་གོང་མའི་ཤེས་ཚད་ཚང་མི་ཚུ་ཨིནམ་སྦེ་བཀོད་ནུག། དེ་བཟུམ་སྦེ་ར་བརྒྱ་ཆ་40ལངམ་ཅིག་འདི་མཐོ་རིམ་ཤེས་ཚད་མཐར་འཁྱོལ་ཏེ་ལཱ་གཡོག་མེད་མི་ཚུ་ཨིནམ་སྦེ་བཤད་ཅི། ཏེ་རིམ་ལུགས་བརྒྱུད་དེ་ཐོ་བཀོད་འབད་མི་ཚུ་ཡང་མང་ཤོས་ར་མགྲོན་སྐྱོང་དང་ཞབས་ཏོག་ཚོང་འབྲེལ་དང་བཟོ་སྐྲུན་ལས་སྡེ་ཚུ་ནང་ལས་ཨིནམ་ད་ཁོང་ཚུ་གིས་དུས་ཡུན་ཆུ་ཚོད་གཅིག་ནང་དངུལ་ཀྲམ་150དང་160དེ་རེ་གི་བར་ན་ཐོབ་དོ་ཡོདཔ་ཨིན་མས། མ་གཞི་འགོ་ཐོག་ལུ་ལཱ་ཚུ་ལེགས་ཤོམ་སྦེ་ར་འགྱོ་ཡོདཔ་ཨིན་རུང་ལཱ་གཡོག་ས་ཁོངས་དང་ལཱ་གི་གྲུབ་འབྲས་དེ་བཟུམ་སྦེ་ར་གཞན་མི་ལཱ་གཡོག་དང་འབྲེལ་བའི་གདོང་ལེན་ཚུ་བྱུང་དོ་ཡོདཔ་ཨིན་མས། ང་བཅས་ར་གི་གཡོག་བྱིན་མི་དང་འཚོལ་མི་གཉིས་ཆ་གི་བར་ན་ལུ་ང་བཅས་རེཇིས་ཊར་འབད་དོ་ལུ་ཨ་ཙི་རེ་ཡར་མར་སྦེ་དཀའ་ངལ་ཐོན་མས་ཟེར་ཞུ་ནི་ལགས། གཅིག་འདི་ང་བཅས་ནང་ལུ་སིསི་ཊེམ་ནང་ལུ་ལཱ་གཡོག་གི་གོ་སྐབས་གསལ་བསྒྲགས་འབདཝ་ད་ལུ་ས་གནས་ཀྱི་གནས་སྟངས་ལོ་ཀེ་ཤཱན་གྱིས་སྦེ་ཨ་ནི་གིས་ཡང་ཨི་ཕེཀཊ་འགྱོཝ་མས་ཟེར་ཞུ་ནི་ལགས། གཅིག་འདི་ད་ལྟོ་ང་བཅས་ཐོ་བཀོད་དང་འཁྲིལ་བ་ཅིན་མང་ཤོས་ར་སློབ་ཕྲུག་དང་དེ་ལས་ཧེ་མ་ལས་ལཱ་གཡོག་ཡོད་མི་ཨ་ནི་སྒེར་སྡེ་ནང་ལས་ཕར་ལཱ་འབད་མི་དེ་ལས་ལས་འཛིན་ནང་ལས་ཕར་ལཱ་འབད་མི་ཚུ་འདུག་པ་ལགས། པཱརཊ་ཊའིམ་དགོ་མི་གིས་ཡང་ཁོང་ཨ་ནི་གི་དུས་ཚོད་ནང་ཕོགཔ་ད་ལུ་དེ་གིས་དཀའ་ངལ་ཅིག་བྱུངམ་མས་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མིའི་ནང་ཐོ་བཀོད་འབད་དེ་ཡོད་མི་ན་གཞོན་མང་ཤོས་ཅིག་གིས་ར་ཡིག་ཚང་དང་འབྲེལ་བའི་ལཱ་ཚུ་ནང་སྤྲོ་བ་མང་སུ་བསྐྱེདཔ་མས་ཟེར་ཨིན་མས། ཏེ་ད་རེས་ཟླཝ་འགོ་བཙུགས་ཁམས་ལུ་གྲོས་བསྟུན་ཚུ་འབད་བའི་སྐབས་ཁོང་ལཱ་འབད་མི་ཚུ་གིས་སླབ་མིའི་ནང་ལས་མི་གླ་ཆ་འདི་ཉུང་སུ་ཅིག་ལས་བརྒལ་མེདཔ་ལས་དེ་བསྐྱར་ཞིབ་འབད་དགོཔ་འདུག་ཟེར་བཤདཔ་ཨིན་མས། དེ་འབད་ནི་དེ་གིས་ལཱ་གཡོག་དང་ཚོང་འབྲེལ་ལས་ཁུངས་དང་ལས་མི་ལས་ཁུངས་ཀྱིས་གནད་དོན་འདི་ཚུ་གི་ཐད་ཁར་ལྟ་རྟོག་ཚུ་འབད་དེ་རིམ་ལུགས་འདི་འཇོན་ཐང་ཅན་ཅིག་ལུ་འགྱུར་ནིའི་དོན་ལུ་ལཱ་ཚུ་འཕྲོ་མཐུད་དེ་ར་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། མོང་སྒར་རྫོང་ཁག་ནང་ལུ་སོ་ནམ་པ་ཚུ་གིས་གེ་ཛ་དང་དེ་གཞན་མི་གི་ལོ་ཐོག་ཚུ་གི་ཚབ་ལུ་ཤིང་འབྲས་ཀྱི་ལཱ་ཚུ་རྒྱ་སྦོམ་སྦེ་འབད་ནི་འགོ་བཙུགས་ཏེ་ཡོདཔ་ཨིན་མས། དེ་ཡང་དེ་གཞན་མི་སོ་ནམ་གྱི་ཐོན་ཤུགས་ཐོན་སྐྱེད་ཚུ་དང་ཕྱདཔ་ད་ལུ་ཤིང་འབྲས་ཚུ་ཉོ་མི་འདི་མང་སུ་ཅིག་ཡོད་མི་ལུ་བརྟེན་ཏེ་ཨིན་མས། ཤིང་འབྲས་ཚུ་ག་ར་མངར་ཆུ་དང་དེ་བཟུམ་སྦེ་བཅུད་རྫས་ཚུ་བཟོ་ནི་གི་དོན་ལས་གླིང་མི་ཐང་ལུ་ཡོད་པའི་གི་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་ཚད་འཛིན་གྱིས་ཉོ་དོ་ཡོདཔ་ཨིན་མས། རྫོང་ཁག་སོ་ནམ་འགོ་དཔོན་ཚུ་དང་འཁྲིལཝ་ད་ལུ་རྫོང་ཁག་འདི་ནང་ལུ་ཤིང་འབྲས་ཀྱི་ཐོན་ཤུགས་དང་དེ་གི་ནང་ལས་རྒྱ་ནག་ཀོང་ཙེ་དང་ཨམ་ཅུ་ཀུ་ལི་གི་ཐོན་ཤུགས་འདི་ཧེ་མ་གི་ལོ་གཉིས་ནང་ལས་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོད་ཟེར་བཤད་ཅི། སོ་ནམ་པ་ཚུ་གིས་ཤིང་འབྲས་ཚུ་ཡང་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་ལུ་བཙོང་དོ་ཡོདཔ་ཨིན་མས། ད་རེས་མོང་སྒར་རྫོང་ཁག་ནང་ཨམ་ཅུ་ཀུ་ལི་དང་རྒྱ་ནག་ཀོང་ཙེ་དེ་ལས་རྒྱ་གར་ཅུབ་ཚུ་བཏོག་ནི་གི་དུས་ཚོད་ཨིན་མས། ཏེ་ཡང་བ་རི་རྒྱ་ནག་ཀོང་ཙེ་སྡེ་ཚན་གྱི་འཐུས་མི་ཚུ་རྒྱ་ནག་ཀོང་ཙེ་སྣུམ་འཁོར་བོ་ལེ་རོ་གསུམ་གྱི་དོ་འབག་སྟེ་འཕྲུལ་ཁང་འདི་ནང་ལྷོད་དེ་ཡོདཔ་ད་ལས་སྡེ་འདི་གིས་རྒྱ་ནག་ཀོང་ཙེ་ཀེ་ཇི་རེ་ལུ་དངུལ་ཀྲམ་44དེ་ཅིག་བྱིན་དོ་ཡོདཔ་ཨིན་མས། དེ་ནང་ལས་སོ་ནམ་པ་ཚུ་གིས་སྐྱེལ་འདྲེན་དང་ལས་མི་གི་གླ་ཆ་ཚུ་རྩིས་རྐྱབ་པའི་ཤུལ་མ་ཀེ་ཇི་རེ་ལུ་དངུལ་ཀྲམ་37དེ་ཅིག་གི་རྩིས་ཐོབ་ཚུགས་ཏེ་འདུག། ད་རུང་ལས་སྡེ་འདི་གིས་རང་བཞིན་གྱིས་སྨིན་པའི་སོ་ནམ་ལཱ་ལུ་བརྩོན་ཤུགས་བསྐྱེད་བཅུག་ནི་གི་དོན་ལས་རང་བཞིན་གྱི་ཐོན་སྐྱེད་སྦེ་ངོ་སྦྱོར་འབད་དེ་ཡོད་མི་ཚུ་ལུ་དངུལ་ཀྲམ་3དེ་རེ་ཐེབས་བྱིན་དོ་ཡོདཔ་ཨིན་མས། མ་གཞི་སོ་ནམ་པ་ཚུ་གིས་གླིང་མི་ཐང་དང་རྒྱལ་པོ་ཞིང་གི་ཁྲོམ་ཚུ་ནང་བཙོང་པ་ཅིན་རྒྱ་ནག་ཀོང་ཙེ་ཀེ་ཇི་རེ་གིས་དངུལ་ཀྲམ་50དེ་རེ་ཐོབ་དོ་ཡོད་རུང་བཟོ་གྲྭ་འཕྲུལ་ཁང་ལུ་བཙོང་ནི་ནང་གདམ་ཁ་རྐྱབ་དོ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་ཉོ་མི་ཚུ་འཚོལ་ཏེ་དཀའཝ་སྤྱད་མ་དགོ་པའི་ཁར་ཐོན་སྐྱེད་ཚུ་བཙོང་མ་ཚུགས་པར་མེདཔ་ཐོན་ནིའི་ཉེན་ཁ་ཡང་མར་ཕབ་འབད་ཚུགས་པས་ཟེར་བཤད་ཅི། ད་རེས་རྫོང་ཁག་འདི་ནང་རྒྱ་ནག་ཀོང་ཙེ་གི་ཐོན་ཤུགས་མང་སུ་ཅིག་གོང་དུ་དང་ཐང་རོང་རྒེད་འོག་ཚུ་ནང་ལས་བཏོན་དོ་ཡོདཔ་ད་དེ་ཡང་སྤྱི་ལོ་2024ལུ་ཐོན་སྐྱེད་མེ་ཊིག་ཊོན་14དེ་ཅིག་ལས་ན་ཧིང་མེ་ཊིག་ཊོན་60ལྷགཔ་ཅིག་ལུ་ཡར་སེང་སོང་སྟེ་འདུག། ད་བཙོང་ནི་ཐད་ལྷོདཔ་ད་ལུ་ལགས། ནཱ་ཨེ་ཀོར་བྷུ་ཊཱན་གྱིས་ལེན་འབད་འབདཝ་ད་ལུ་ང་བཅས་མར་ད་ཀུང་སི་ག་དེམ་ཅིག་བཙུགས་རུང་བཙུགས་ད་བཙོང་ནི་གི་འདི་ད་ས་གྱང་ག་ཅི་མེད་ཞུ་ནི་ལགས། ནཱ་དུས་ཚོད་ཀྱི་ཨ་ཙི་ཅིག་འདུག་པ་ལགས། ད་ཚོད་ཅིག་ནཱ་ཕེཀ་ཊ་རི་འབག་གེ་ཟེར་ཕེཀ་ཊ་རི་ནང་ད་ནཱ་ཀུང་སི་ཡང་མ་ཤོང་པས་ལགས། ད་ཁོང་གི་ནཱ་སི་ཊོ་རེཇ་གི་པོརོབ་ལེམ་ཅིག་ཡང་འདུག། ད་ལེ་བར་གྱི་ཕོར་སེས་གི་ཡང་པོརོབ་ལེམ་ཅིག་འདུག་པ་ལགས། ཨིན་རུང་ཡང་ད་ང་བཅས་ཀྱིས་མར་ད་ནཱ་ལས་བྱེདཔ་དང་ང་བཅས་མར་མི་སེར་བསྟུན་ཏེ་འབད་འབད་ལགས། ག་དེམ་ཅིག་དགོ་ནི་ཨིན་ན་ད་ཊོན་ག་དེམ་ཅིག་འབག་ཤོག་ག་ཟེར་སྨོ་ལགས། དྲིས་སྦེ་ད་ཨ་ནེམ་ཅིག་འབག་ཤོག་ཟེར་ནཱ་གསུངམ་ཅིག་ཨ་ནེམ་ཅིག་འབག་དོ་ཞུ་ནི་ལགས། དེ་བཟུམ་སྦེ་ཨམ་ཅུ་ཀུ་ལི་གི་ལཱ་ཚུ་ཡང་རྒྱ་སྦོམ་སྦེ་འབད་ནི་འགོ་བཙུགས་ཏེ་འདུག། དེ་ཡང་སྤྱི་ལོ་2024ལུ་ཐོན་སྐྱེད་མེ་ཊིག་ཊོན་87དེ་ཅིག་བཏོན་ས་ལས་ན་ཧིང་མེ་ཊིག་ཊོན་110ལྷགཔ་ཅིག་ལུ་ཡར་སེང་སོང་སྟེ་འདུག། ཏེ་རྫོང་ཁག་སོ་ནམ་ལས་ཚན་གྱིས་སྤྱི་ལོ་2022དང་2025གི་བར་ན་རྒེད་འོག་17ནང་ཨམ་ཅུ་ཀུ་ལི་གི་ལྕངམ་20000ལྷགཔ་ཅིག་བཀྲམ་ནུག། མ་གཞི་སོ་ནམ་པ་ཚུ་གིས་ས་གནས་ཀྱི་ཁྲོམ་ཚུ་ནང་བཙོང་པའི་སྐབས་ཨམ་ཅུ་ཀུ་ལི་ཀེ་ཇི་རེ་ལུ་དངུལ་ཀྲམ་100དེ་རེ་ཐོབ་ཡོད་རུང་བཟོ་གྲྭ་ཁྲི་ཁང་ནང་བཙོང་པའི་སྐབས་དངུལ་ཀྲམ་50ལྷགཔ་ཅིག་ལས་བརྒལ་མི་ཐོབ་དོ་ཡོདཔ་ཨིན་མས། ཨིན་རུང་ཁོང་ཆ་ཁྱབ་ཀྱིས་ཐོན་སྐྱེད་མང་སུ་ཅིག་ཚར་གཅིག་གུ་བཙོང་ཚུགས་དོ་ཡོདཔ་ལས་བཟོ་གྲྭ་ཁྲི་ཁང་ལུ་བཙོང་ནི་ནང་གདམ་ཁ་རྐྱབ་དོ་ཡོདཔ་ཨིན་མས། དེ་ཡང་ད་མི་བཙོང་མི་མི་ལྷག་ཅིག་དགོ་པས་ལགས། ད་ཅི་ཞུ་དོ་བཟུམ་ཅིག་དེ་ཨམ་འདི་ལཱ་ཁག་འདུག་པ་ལགས། ཧེག་སེ་ད་ཚོགས་ཅིག་ཝན་ནའིཊ་ཊུ་ནའིཊ་ནང་ར་པུ་ར་མེདཔ་འགྱོཝ་མས་པ་ལགས། ཝེསཊ་འགྱོཝ་མས། ཏེ་དེ་འབདཝ་ད་ང་གིས་རི་ལའི་བཱལ་ནང་མར་ཀེཊ་ནང་འདུག་ཟེར་མི་འདི་ཨ་ནི་ལགས། ཚར་གཅིག་གུ་ནཱ་བཱལཀ་སྦེ་བཙུགས་བཞག། བཙོང་མི་དགོ་པས། དེ་ནང་བཙོང་མི་རང་གིས་འབད་རང་རྐྱངམ་གཅིག་གིས་མི་མེད་པ་ཅིན་ད་དེ་ནང་རོགས་གླ་ཆ་སྤྲོད་དགོ། དེ་འབདཝ་ད་ད་རང་ཁོང་གིས་ནཱ་ལས་ནཱ་ར་ལེན་པ་ཅིན་ང་བཅས་འདི་ང་ངེའི་སེམས་ཁ་ལས་འདི་ནཱ་ར་བཙུགས་དྲག་ནི་སྦེ་མནོཝ་མས་ལགས། ནཱ་ར། དེ་ལས་ཏེ་འདི་གིས་ད་རེས་ཚལ་ལུ་དང་རྒྱ་གར་ལྕུགཔ་དེ་ལས་ཨམ་ཅུ་ཀུ་ལི་དང་སྤང་ཚལ་ལུ་ཚུ་ཉོ་དོ་ཡོདཔ་ཨིན་མས། ལས་སྡེ་འདི་སྤྱི་ལོ་2019ལུ་གཞི་བཙུགས་འབད་མི་ལས་ཚུར་སོ་ནམ་པའི་སྡེ་ཚན་201ཁར་མཉམ་འབྲེལ་འབད་མི་དང་བསྟུན་ས་ཞིང་ཨེ་ཀར་200དེ་ཅིག་བཀབ་ཚུགས་ཏེ་ཡོདཔ་ལས་མང་ཤོས་ཅིག་ཤར་ཕྱོགས་ལུང་ཕྱོགས་ནང་ཡོདཔ་ཨིན་མས། ད་རུང་ལས་སྡེ་འདི་གིས་སོ་ནམ་པ་ཚུ་ལུ་སོ་ནམ་གྱི་ལཱ་ཚུ་འཇམ་ཏོང་ཏོ་སྦེ་འབད་ནི་དང་ཐོན་ཤུགས་ཡར་དྲག་གཏང་ནི་གི་དོན་ལས་འཕྲུལ་རིག་གི་རྒྱབ་སྐྱོར་ཚུ་ཡང་འབད་དོ་ཡོདཔ་ཨིན་མས། ང་བཅས་ཀྱི་མངར་རྫས་དེ་ལས་ང་བཅས་ཀྱི་ཇེམ་པི་ཀལ་དེ་ལས་ཨ་ནི་འདི་ཚུ་ཡོད་ས་ནང་ལས་ད་ང་བཅས་ཨ་ཙི་སྦེ་ག་ཅི་ར་འབད་དེ་འབད་རུང་ཨ་ཙི་སྤུས་ཚད་ཡོདཔ་སྦེ་བཟོ་ནི་གི་དོན་ལུ་ང་བཅས་ལཱ་འབད་དོ་ཟེར། ཏེ་སྤུས་ཚད་ཡོད་མི་འདི་ང་བཅས་ར་ནཱ་རྒྱལ་ཁབ་ནང་ཡང་ཏེ་ཚོང་འབྲེལ་འཐབ་བཏུབ་པས། ཕྱིའི་རྒྱལ་ཁབ་ནང་ཡང་དེ་སྦེ་ར་བཏང་དགོ་པས། དེ་ལས་གཅིག་འདི་ང་བཅས་ར་མར་དགེ་ལེགས་ཕུག་དྲན་ཤེས་ཁྲོམ་ནང་ལུ་ད་ཤུལ་ལས་མཇུག་ལས་མཇུག་སུ་དེ་ནང་ལུ་མར་བཏང་ནི་གི་དོན་ལུ་ང་བཅས་ལཱ་གནམ་མེད་ས་མེད་དེ་ནང་ལུ་གཙོ་བོ་བཏོན་དོ་ཟེར། ཨ་ནི་འབད་བའི་སྒང་ལས་ཏེ་གཅིག་རང་བཞིན་གནས་སྟངས་ལས་ལེགས་ཤོམ་སྦེ་སྨན་རྫས་མེད་པའི་གི་ཨོར་གེ་ནིཀ་གི་fruits and vegetables དེ་དགོ་པས། ཏེ་ང་བཅས་ཨ་ནི་སོ་ནམ་པ་དང་ང་བཅས་བྷུ་ཊཱན་ཨེག་རོ་གི་བར་ན་མཉམ་འབྲེལ་གྱི་ཐོག་ལས་སྦེ་ལེགས་ཤོམ་སྦེ་ལཱ་འབད་ཞིནམ་སྦེ་འབད་ནི་གི་མནོ་བསམ་ཡོད་ཟེར། ཏེ་རྫོང་ཁག་གི་འགོ་དཔོན་ཚུ་དང་འཁྲིལཝ་ད་ཤིང་འབྲས་ཀྱི་ཐོན་ཤུགས་ཡར་སེང་འགྱོ་མི་དེ་ཡང་བཟོ་གྲྭ་ཁྲི་ཁང་གིས་ཚོང་ལམ་གྱི་རྒྱབ་སྐྱོར་འབད་མི་དང་སོ་ནམ་འགོ་དཔོན་ཚུ་གིས་ཁྱད་རིག་གི་རྒྱབ་སྐྱོར་འབད་མི་དེ་ལས་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནི་གི་ལས་འགུལ་བརྒྱུད་དེ་སྤུས་ཚད་ཅན་གྱི་ལྕངམ་ཚུ་བཀྲམ་ནི་དེ་གིས་ཨིན་མས་ཟེར་བཤད་ཅི། ད་རུང་སོ་ནམ་པ་ཚུ་ལུ་དབེན་མཁར་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ཡང་ཁྱད་རིག་གི་རྒྱབ་སྐྱོར་ཚུ་འབད་དོ་ཡོདཔ་མ་ཚད་རྒེད་འོག་རྒྱ་སྐྱེད་འགོ་དཔོན་ཚུ་གིས་ཡང་ལྡུམ་ར་འཛིན་སྐྱོང་འཐབ་ནི་ནང་ལྷན་ཐབས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བློ་སྟོབས་དང་རྒྱབ་སྐྱོར་ཏེ་དེ་ལས་གོ་སྐབས་ཚུ་འདྲ་མཉམ་སྦེ་ཐོབ་པ་ཅིན་དབང་པོ་སྐྱོན་ཅན་ཚུ་གིས་མི་གི་སྦུག་ལུ་དཔའ་ཉམས་ཀྱི་སྒོ་ལས་འགོ་ཐོན་ཏེ་སྦེ་སྡོད་ཚུགས་དོ་ཡོདཔ་ཨིན་མས། དེ་ཡང་དབང་འདུས་ཕོ་བྲང་ལུ་དབང་པོ་ལུ་ཐོ་ཕོག་མི་ཨམ་སྲུ་གཉིས་ཀྱིས་ཚོང་རྐྱབ་སྟེ་སྦེ་འཚོ་བ་སྐྱོང་དོ་ཡོདཔ་མ་ཚད་ཏེ་རང་མགོ་རང་འདྲོངས་སྦེ་ཡང་སྡོད་ཚུགས་ཏེ་སྦེ་འདུག། སྐྱེས་ལོ་21ལང་མི་སུ་མི་ཏྲ་ཨ་ཅཱརྱ་འདི་སྐྱེ་བའི་སྒང་ལས་ར་རྣམ་ཅོ་མ་གོ་བའི་ཁར་ཁ་ཡང་སླབ་མ་ཤེསཔ་སྦེ་སྐྱེས་ཡོདཔ་ཨིན་མས། ཏེ་མོ་གིས་སྤ་རོ་དབང་གསལ་སྤེལ་ཁ་ལས་སློབ་རིམ་10པ་མཇུག་བསྡུ་བའི་ཤུལ་ཟླཝ་གསུམ་གྱི་རིང་ཐིམ་ཕུག་ལུ་གཞུང་གི་རྒྱབ་སྐྱོར་ཐོག་ལས་མངར་ཟས་བཟོ་ཐངས་ཀྱི་སྦྱོང་བརྡར་འབད་ནུག། ད་རུང་མོ་ལུ་གོ་ལ་བཙེམ་ཐངས་དང་མངར་ཟས་བཟོ་ཐངས་ཀྱི་རིག་རྩལ་ཡོད་པའི་ཁར་མོ་རའི་ཕམ་ཚུ་གིས་རྒྱབ་སྐྱོར་འབད་མི་ལུ་བརྟེན་ལོ་གཅིག་དེ་ཅིག་གི་ཧེ་མ་བ་འཇོ་ལུ་ཀོ་ཕི་གི་ཚོང་ཁང་ཆུང་ཀུ་ཅིག་སྒོ་ཕྱེ་ཡོདཔ་ཨིན་མས། ཏེ་སུ་མི་ཏྲ་འདི་དྲོཔ་ཨ་རྟག་ར་མོ་རའི་ཨ་པ་གི་ཚོང་ཁང་ནང་བསྐྱལ་བའི་ཤུལ་མོག་མོག་དང་ཇ་དེ་ལས་གཞན་བཟའ་འཐུང་གི་རིགས་ཚུ་བཟོ་སྟེ་བཙོང་མི་དེ་གིས་འོང་འབབ་མ་ཆད་པར་བཟོ་ཚུགས་པས་ཟེར་བཤད་ཅི། མ་གཞི་མོ་ར་བློ་སླབ་མ་ཚུགས་མི་ཅིག་ཨིན་རུང་ཚོང་ཉོ་མི་ཚུ་དང་ཡིག་ཐོག་ལུ་འབྲེལ་བ་འཐབ་དོ་ཡོདཔ་མ་ཚད་མི་འུ་བརྗེ་འཐབ་པའི་དུས་ཚོད་ཁར་ཨའི་གིས་ཆ་རོགས་འབདཝ་ཨིན་མས། ཧེ་པི། खुसी छ अरे। म कस्टमर पनि आउँदछ अरे अलिअलि, उनलाई खुसी लाग्दछ अरे। ངེའི་ཚོང་ཁང་ནང་ཚོང་ཉོ་མི་ཡང་མ་ཆད་པར་འོང་སྟེ་ཚོང་ལཱ་ལེགས་ཤོམ་འགྱོ་དོ་ཡོདཔ་ལས་སེམས་དགའ་སྟེ་ཡོད། ཏེ་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགསཔ་ལས་ཏི་རུ་བསག་ནི་འགོ་བཙུགས་ཅི། ང་གིས་ཚོང་ཉོ་མི་ཚུ་དང་བློ་སླབ་མ་ཚུགས་རུང་ཡི་གུ་བྲིས་ཏེ་འབྲེལ་བ་འཐབ་དོ། ངེའི་ཕམ་གིས་ང་ལུ་རྒྱབ་སྐྱོར་འབདཝ་འབད་ས་ཡོད། दोकानमा बस्दाखेरि चाहिँ अब बोल्नु सक्दैन, सुन्नु सक्दैन भनेर उसलाई यो रिग्रेट छैन अरे। ཏེ་ད་རེས་མོ་གི་ཚོང་ཁང་འདི་ཆུང་ཀུ་ཅིག་ར་འབདཝ་ལས་མོ་རའི་སྤུན་ཆ་ཚུ་གིས་མོ་གི་ཚོང་ཁང་འདི་རྒྱ་སྐྱེད་འབད་ནི་གི་དོན་ལུ་ས་གོ་སྦོམ་ཅིག་འཚོལ་ནི་གི་རེ་བ་འདུག། मैले यो चाहिँ नानीको फ्युचरको लागि सोचेर फ्युचरको लागि गरेको ल। अहिले मैले जब ང་བཅས་ཕམ་གཉིས་ཀྱིས་བུམོ་འདི་མིའི་སྦུག་ལུ་རང་མགོ་རང་འདྲོངས་སྦེ་སྡོད་ཚུགས་ནི་གི་དོན་ལས་རྒྱབ་སྐྱོར་འབད་དེ་ར་ཡོད། ཏེ་དུས་ཨ་རྟག་ར་མོ་ལུ་རྒྱབ་སྐྱོར་འབད་དེ་སྡོད་མི་ཚུགས་ནི་ཨིནམ་ལས་ད་རེས་རྒྱབ་སྐྱོར་འབད་ཚུགསཔ་ཅིག་འབད་དེ་མ་འོངས་པའི་གནས་སྟངས་འདི་སྒྲིང་སྒྲིང་བཟོ་ཚུགས་པའི་རེ་བ་ཡོད། अहिले ऊ आफै training self independent गरेर गर्नु सक्नुको लागि काममा लगाएको ल। སུ་མི་ཏྲ་བཟུམ་སྦེ་སྐྱེས་ལོ་31ལང་མི་མམ་ཏ་བི་སྭ་ཡང་ཆུང་ཀུ་སྒང་ལས་གཟུགས་ཕྱེད་ཀ་ཅིག་སྤར་མ་ཚུགས་ཏེ་འབད་རུང་མོ་གིས་ཡང་འཚོ་བ་ཚོང་རྐྱབ་སྟེ་སྐྱོང་དོ་ཡོདཔ་ཨིན་མས། ཏེ་མོ་གིས་སློབ་རིམ་12པ་མཐར་འཁྱོལ་ཏེ་ཡོད་པའི་གཞུང་གི་སྦྱོང་བརྡར་གྱི་རྒྱབ་སྐྱོར་འབད་མི་ལུ་བརྟེན་ཚོང་འབྲེལ་གྱི་རིག་རྩལ་གོང་འཕེལ་བཏང་ནི་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ཏེ་ད་རེས་མོ་གིས་བ་འཇོ་ལུ་ཞབས་ཏོག་དང་བརྡ་དོན་ལྟེ་བ་ཅིག་སྒོ་ཕྱེ་སྟེ་ཡོངས་འབྲེལ་དང་འབྲེལ་བའི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། མམ་ཏ་མོ་ར་ལགཔ་གཅིག་ལས་བརྒལ་ལཱ་འབད་མ་བཏུབ་རུང་ཟླཝ་རེ་ནང་འོང་འབབ་དངུལ་ཀྲམ་10000ལས་20གི་བར་ན་བཟོ་དོ་ཡོདཔ་སྦེ་བཤད་ཅི། अब यो आफैमा डिपेन्ड हुँदो रहेछ, किन आफै कम्फर्टेबल भयो भने चाहिँ। བཙོང་མི་ཚུ་འདི་རང་གི་བསམ་པ་དང་མནོ་བསམ་བཏང་ཐངས་ལུ་ར་ལས། ལཱ་ར་འབད་ནི་དང་འདོད་ཡོད་པ་ཅིན་འབད་མ་ཚུགསཔ་ག་ནི་ཡང་མེད། ང་གིས་ཆུང་ཀུ་སྦེ་སྡོད་པའི་སྒང་ལས་ར་ལགཔ་གཅིག་རྐྱངམ་གཅིག་གཡོག་བཀོལ་ཏེ་ལཱ་འབད་དེ་ཅི། ལཱ་འབད་བའི་སྐབས་ལུ་སྟབས་མ་བདེཝ་ག་ནི་ཡང་མེད། ལཱ་འདི་ལས་བརྟེན་ང་ར་གིས་ང་ར་ལངམ་ཅིག་སྦེ་སྡོད་ཚུགས་པས། लाइक सिजन हुँदाखेरि चाहिँ लाइक मोर देन་20,000जस्तो हुन्छ मन्थली। མམ་ཏ་མོ་ར་སྤུན་ཆ་སྦོམ་ཤོས་ཅིག་འབདཝ་ལས་མོ་གིས་མོ་རའི་ཕམ་དང་ནུ་གཅུང་ཆུང་ཤོས་དབང་པོ་སྐྱོན་ཅན་དེ་ལུ་རྒྱབ་སྐྱོར་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ཁོང་གཉིས་ཆ་ར་ལུ་ཚོང་འབྲེལ་གཞི་བཙུགས་འབད་ནི་གི་དོན་ལུ་སྒེར་གྱི་ལས་སྡེ་ཅིག་གི་རྒྱབ་སྐྱོར་ཐོབ་ཡོདཔ་ད་ཚོང་རྐྱབ་སའི་ས་གོ་དེ་བ་འཇོ་ཁྲོམ་སྡེ་ཡིག་ཚང་གིས་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་ནང་ལུ་དུས་ཅི་ཀེ་བ་གི་ཐོན་ཤུགས་དེ་ཅིག་ར་མེདཔ་ལས་སོ་ནམ་པ་ཚུ་འོང་འབབ་དེ་ཅིག་ར་བཟོ་མི་ཚུགས་ནི་མས་ཟེར་བའི་གི་ཚ་གྱང་ལངས་ཏེ་སྦེ་འདུག། དེ་ཡང་སོ་ནམ་པ་ཚུ་གིས་སླབ་མི་ནང་ལུ་ཐོན་ཤུགས་འདི་ན་ཧིང་དང་ཕྱདཔ་ད་ལུ་དུས་ཅི་ཕྱེད་ཀ་དེ་ཅིག་གིས་ར་མར་ཕབ་སོང་ཡོདཔ་ལས་བརྟེན་ཏེ་འོང་འབབ་ཡང་དུམ་གྲ་ཅིག་ལས་བརྒལ་བཟོ་མི་ཚུགས་ནི་མས་ཟེར་ཨིན་མས། རྫོང་ཁག་འདི་ནང་ལུ་དངུལ་ཐོག་གཙོ་བོ་ར་ཀེ་བ་འདི་ཨིནམ་ལས་བརྟེན་ལོ་ཨ་རྟག་ར་ཀེ་བ་མེ་ཊིག་ཊོན་སྟོང་ཕྲག་སྦེ་བཏོན་དོ་ཡོདཔ་ཨིན་མས། བཀྲ་ཤིས་སྒང་ལུ་ཀེ་བ་བཙུགས་མི་རྒེད་འོག་དག་པ་ཅིག་ནང་ར་སོ་ནམ་པ་ཚུ་གིས་ཀེ་བ་བརྐོ་ཚར་ཏེ་ཡོདཔ་ཨིན་མས། ཨིན་རུང་དུས་ཅི་ཀེ་བ་གི་ཐོན་ཤུགས་འདི་ལོག་ལྟབ་ཀྱིས་ར་མར་ཕབ་སོང་ཡོདཔ་ད་དེ་ཡང་ཀེ་བ་མང་ཤོས་ཅིག་ར་ཆུང་སུ་ཅིག་ལས་བརྒལ་མེདཔ་ཨིན་མས། དེ་འབདཝ་ལས་གོང་ཡང་དེ་ཅིག་མི་ཐོབ་ནི་ཨིནམ་ལས་སོ་ནམ་པ་ཚུ་བློ་ཕམ་སྟེ་འདུག། ཏེ་སོ་ནམ་པ་དག་པ་ཅིག་གིས་ད་རེས་ཀེ་བ་བརྐོ་བའི་སྒང་ར་ཡོདཔ་ད་ཁོང་ཆ་ཁྱབ་ཀྱིས་ཡང་ཀེ་བ་ཆུང་སུ་ཅིག་ལས་བརྒལ་མིན་འདུག་ཟེར་བཤད་ཅི། སོ་ནམ་པ་ཚུ་གིས་སླབ་མི་ནང་ཀེ་བ་ཆུང་སུ་ཐོན་མི་དེ་ཡང་མེ་ཏོག་ཤར་བའི་དུས་ཚོད་ལུ་འདབ་མ་འབུབ་རྐྱབ་སྟེ་སྐམ་འགྱོ་ཡོདཔ་ལས་ཐོན་ཤུགས་ལུ་ཐོ་ཕོག་ཅི་ཟེར་ཨིན་མས། ཏེ་བཀྲ་ཤིས་སྒང་ལུ་ཀེ་བ་གི་ཐོན་ཤུགས་ཆེ་ཤོས་ར་ཡང་གཉེར་དང་བཀང་ལུང་དེ་ལས་ཨུ་ཟོ་རོང་དང་ཁ་གླིང་རྒེད་འོག་ཚུ་ནང་ལས་ཐོན་དོ་ཡོདཔ་ཨིན་མས། རྒེད་འོག་དེ་ཚུ་ནང་སོ་ནམ་པ་ཚུ་གིས་ལོ་རེ་ནང་སྤྱིར་སྙོམས་ལུ་ཀེ་བ་བཙོང་སྟེ་འོང་འབབ་འབུམ་གཅིག་དེ་ཅིག་བཟོ་དོ་ཡོདཔ་ཨིན་མས། ན་ཧིང་ང་གིས་ཀེ་བའི་སོན་ཕད་ཙི་50དེ་ཅིག་བཙུགས་ཅི། ཨིན་རུང་ཐོན་ཤུགས་འདི་ཕད་ཙི་40དེ་ཅིག་ལས་ཐོན་མ་ཚུགས། དུས་ཅི་འབད་བ་ཅིན་ཀེ་བའི་སོན་ཕད་ཙི་30དེ་ཅིག་བཙུགས་ཅི། ཨིན་རུང་ཐོན་ཤུགས་འདི་དེ་ཅིག་ར་མི་ཐོན་ནི་བཟུམ་ཅིག་འདུག། ང་བཅས་ཀྱི་འོང་འབབ་གཙོ་བོ་ར་ཀེ་བ་ལུ་བརྟེན་ཏེ་ཡོདཔ་ལས་དུས་ཅི་འོང་འབབ་དེ་ཅིག་མི་ཐོབ་ནི་མས་ཟེར་ཚ་གྱང་ལངས་ཏེ་འདུག། ན་ཧིང་ཀེ་བ་གི་ཐོན་ཤུགས་ལེགས་ཤོམ་སྦེ་ཐོན་ཡི། ཨིན་རུང་དུས་ཅི་ཆརཔ་དེ་ཅིག་ར་མ་རྐྱབ་ལས་བརྟེན་ཐོན་ཤུགས་ཡང་མར་ཕབ་སོང་ཡི། ཧེ་མ་འབད་བ་ཅིན་ཁྱིམ་གུང་པ་གཅིག་གིས་ཀེ་བ་ཊཱག་སྦེ་བཏོན་ཚུགས། ཨིན་རུང་དུས་ཅི་ཁྱིམ་གུང་པ་དགུ་དང་10དེ་ཅིག་ར་བསྡོམས་རུང་ཀེ་བ་ཊཱག་གཅིག་ར་བཏོན་མི་ཚུགས་ནི་བཟུམ་ཅིག་འདུག། ཐོན་ཤུགས་མར་ཕབ་འགྱོ་དགོ་པའི་རྒྱུ་མཚན་དག་པ་ཅིག་ར་ཡོད། དེ་ཡང་གཅིག་གནམ་གཤིས་འགྱུར་བ་ལས་བརྟེན་ཏེ་ཨིན་པས། དེ་དང་གཅིག་ཁར་སོན་གསོ་སྟེ་བཙུགས་ནི་གི་དུས་ཚོད་རན་ཅི། དེ་ལས་ཀེ་བ་གི་འདབ་མ་གུ་འབུཔ་རྐྱབ་ཡོདཔ་ལས་ཐོན་ཤུགས་ལུ་ཐོ་ཕོག་ཅི། རྒྱུ་མཚན་འདི་ཚུ་ལས་བརྟེན་ཀེ་བ་གི་ཐོན་ཤུགས་བརྒྱ་ཆ་80དེ་ཅིག་ར་མར་བུད་སོ་ཡི། བརྒྱ་ཆ་80མར་ཕབ་སྟེ་ཐོན་ཤུགས་ཨོ་ནི་ག་དེ་གི་ཀེ་བ་ལ་ཨ་ནི་ཤུན་ཆ་ལ། ཨིན་རུང་རྫོང་ཁག་གི་སོ་ནམ་འགོ་དཔོན་ཚུ་དང་འཁྲིལཝ་ད་སོ་ནམ་པ་ཚུ་གིས་ན་ཧིང་གི་ཀེ་བ་སོན་བཙུགས་ཡོདཔ་ལས་ཐོན་ཤུགས་ལུ་ཐོ་ཕོག་ནུག་ཟེར་བཤད་ཅི། དེ་དང་གཅིག་ཁར་ཀེ་བ་འཛིན་སྐྱོང་དང་འབྲེལ་བའི་ལཱ་ཚུ་ལེགས་ཤོམ་སྦེ་མ་འབདཝ་ལས་བརྟེན་འདབ་མ་གུ་འབུཔ་རྐྱབ་སྟེ་ཐོན་ཤུགས་ལུ་ཐོ་ཕོག་ནུག་ཟེར་ཨིན་མས། འགོ་དཔོན་ཚུ་གིས་སླབ་མི་ནང་ད་རེས་སོ་ནམ་པ་ག་ར་གིས་ཀེ་བ་བརྐོ་མ་ཚར་བར་ཡོདཔ་ལས་དུས་ཅི་གི་ཐོན་ཤུགས་འདི་ག་དེམ་ཅིག་ཡོད་ག་ད་ལྟོ་སླབ་མི་ཤེས་པས་ཟེར་ཨིན་མས། ཏེ་ན་ཧིང་འབད་བ་ཅིན་བཀྲ་ཤིས་སྒང་ལས་ཀེ་བ་མེ་ཊིག་ཊོན་4800ལྷགཔ་ཅིག་ཐོན་ནུག། དེ་དང་གཅིག་ཁར་ན་ཧིང་བཀང་ལུང་ལས་ཀེ་བ་གི་ཐོན་ཤུགས་ཡར་དྲག་བཏང་ནིའི་དོན་ལུ་ཁྱིམ་གུང་པ་དག་པ་ཅིག་ལུ་སོ་ནམ་འགོ་དཔོན་ཚུ་གིས་ཀེ་བའི་སོན་མེ་ཊིག་ཊོན་68དེ་ཅིག་བཀྲམ་ནུག། ཏེ་དུས་ཅི་ཡང་ཀེ་བའི་སོན་བཀྲམ་ནིའི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ལོག་སྟེ་ར་གནས་ཚུལ་གལ་ཆེན་དེ་ཚུ་ཞུ་གེ་ལགས། མི་དབང་མངའ་བདག་རིན་པོ་ཆེ་གིས་ད་རེས་དམག་སྡེའི་འགོ་དཔོན་16ལུ་གོ་གནས་ཡར་སེང་གནང་ཡོད། སྐྱབས་རྗེ་རིན་པོ་ཆེ་གིས་ཧཱ་གི་ལོ་ལྟར་སྨོན་ལམ་ཆེན་མོ་འདི་དབུ་བཞུགས་གནང་དོ་ཡོདཔ་ཨིན་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་གེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་དྲུག་པའི་གི་ཚེས་9གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་དྲོ་པ་གི་ཆུ་ཚོད་8དང་སྐར་མ་1ལས་ཡུལ་ཕོ་ལ་ཐོ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རིག་གནས་རྩིས་ལྷབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་དེ་ལས་གཤིན་པོའི་གི་ལས་སྣ་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་དྲོ་པ་གི་ཆུ་ཚོད་8དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དྲུག་པའི་གི་ཚེས་10གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་ས་བདག་ངན་པ་ཡུལ་ཕོ་ལ་ཐོ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་རིག་གནས་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་དེ་བཟུམ་སྦེ་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་ལེགས་པའི་བསྟུན་གྲོས་འབད་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་གི་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་ཕུལ་འོང་། ཏེ་ད་རུང་རྒྱང་མཐོང་གི་ལས་རིམ་འདི་ཚུ་ཏེ་འཕྲོ་མཐུད་དེ་སྦེ་གཟིགས་ཚུགས་ཟེར་ཞུ་ནི། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2 གི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་ཕོ་བྲང་བ་འཇོ་ལུ་ཡོད་པའི་དངུལ་དང་ཤོག་འཛིན་སྤྲོད་ལེན་འབད་སའི་ཡིག་ཚང་བསྐྱར་བཅོས་འབད་ནི་དང་ཐིམ་ཕུག་འབྲུག་བརྒྱུད་འཕྲིན་ཡིག་ཚང་ལྟེ་བའི་སྒྲིང་ཁྱིམ་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་3ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་177128ཀླད་ཀོར་དང་1711319ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་ནང་ལུ་སྤྱི་ལོ་2026ལོའི་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་གི་དུས་ཚོད་རན་ཡོདཔ་ལས་དང་འདོད་ཅན་གྱི་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་7པའི་སྤྱི་ཚེས་24ལུ་རྒེད་འོག་ཞལ་འཛོམས་ཁང་ནང་ལུ་ཆད་ལུས་མེད་པར་འཛོམས་དགོཔ་དང་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་དགོས་མཁོ་བའི་ཡིག་ཆ་དང་ངོ་སྤྲོད་ལག་ཁྱེར་གྱི་སྦྲགས་ཕྱིར་ཚོང་འཐབ་ཆོག་པའི་ལག་ཁྱེར་ཚུ་བསྣམ་དགོཔ་མ་ཚད་ཚོགས་པའི་ལམ་ལུགས་དང་འཁྲིལ་བློ་གཏད་མ་དངུལ་འབུམ་5སྔོན་སྦྱིན་འབག་འོང་དགོ་ཟེར་ཨིན་མས། གལ་ཏེ་ཅིག་སྦེ་ཞལ་འཛོམས་ནང་ལུ་ལྷོད་མ་ཚུགས་མི་དང་བློ་གཏད་མ་དངུལ་སྤྲོད་མ་ཚུགས་པ་ཅིན་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཁྲི་འཛིན་དང་གཅིག་ཁར་1763605དང་ཡང་ཅིན་རྒེད་འོག་ཁྲི་འཛིན་དང་གཅིག་ཁར་17488885ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་ལས་ཚུ་གིས་སྤྱི་ལོ་2026ལོའི་དོན་ལུ་ཉིན་དེབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་6པའི་ཚེས་8ལས་11སྤྱི་ཟླ་7པའི་སྤྱི་ཚེས་22ལས་25ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་ཀ་ཝང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་རྗེ་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་བྱུང་ཐབས་ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108ཀྱི་ཕྱག་ལཱ་འབད་མེད་ལྷུན་གྱིས་འགྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་6པའི་ཚེས་10ལས་15ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་17630532ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་སྦུག་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་6པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་འགྲུལ་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་1,65,000 སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱང་བསྒྲགས་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་འབྲུག་རྒྱལ་ཁབ་ནང་ལུ་ང་བཅས་ར་ཟས་བཅུད་ཀྱི་སྨན་འདི་ཚུ་ཁྱབ་ཆེ་དྲགས་སྦེ་ལག་ལེན་འཐབ་མི་དང་བསྟུན་ཏེ་གིས་སྦེ་ད་ད་རིས་ དེ་དང་འབྲེལ་བའི་གི་ཉེན་ཁ་དང་དེ་ཚུ་ངེས་ཏིག་སྦེ་བཞེས་དགོཔ་ཨིན་ན་མེན་ན་གི་ཐད་ཁར་བསྟན་འཛིན་དབང་ཕྱུག་ནཱ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཟས་བཅུད་མཁས་མཆོག་སྦེ་ཕྱག་ཞུ་མི་དང་གཅིག་ཁར་དྲི་བ་དྲིས་ལན་འབད་ཡོད་མི་འདི་གཟིགས་ཚུགས་ཟེར་ཞུ་ནི་ཨིན་ལགས། འབྲུག་རྒྱལ་ཁབ་ནང་ལུ་ཟས་བཅུད་ཀྱི་སྨན་གྱི་རིགས་ཚུ་ཡོངས་གྲགས་ཐོན་ཡོདཔ་ཨིན་མས་ལགས། ཏེ་གསོ་བ་དང་འཁྲིལ་བ་ཅིན་ཟས་བཅུད་ཀྱི་སྨན་ཚུ་ནམ་ཟ་དགོཔ་ཨིན་ན་དང་ཏེ་མི་ག་བཟུམ་གྱིས་ཟ་དགོཔ་ཨིན་ན་ཅིག་གསུང་གནང་ཟེར་ལགས། ཏེ་ད་རེས་ནངས་པ་གནམ་མེད་ས་མེད་ཟས་བཅུད་ཀྱི་སྨན་སབ་ལི་མེནཊསི་ང་བཅས་ནིའུ་ཊི་རི་ཤ་ནཱལ་སབ་ལི་མེནཊསི་ཟེར་སླབ་མས་ལགས། ཨ་ནི་འདི་ཚུ་གནམ་མེད་ས་མེད་ཡོངས་གྲགས་འགྱོ་སྟེ་འདུག་པ་ལགས། འདྲཝ་མ་འདྲཝ་ལེ་ཤ་ཅིག་ར་ཏེ་ད་མི་སྡེ་བརྡ་བརྒྱུད་ནང་ལས་ཕར་ལ་ལུ་ཅིག་ཏེ་ད་ཚོང་ཁང་འདི་ཚུ་ནང་ལས་ཕར་ག་ཐོབ་སྦེ་ཏེ་བཙོང་སྦེ་ཏེ་ཡོངས་གྲགས་འགྱོ་སྟེ་ར་འདུག་ཟེར་ཞུ་ནི་ཨིན་ལགས། ཏེ་འདི་མ་པ་ང་བཅས་ག་ར་གིས་སྤྱིར་བཏང་ང་བཅས་མི་སེར་ག་ར་གིས་མི་ག་ར་གིས་དགོ་ག་ཟེར་བ་ཅིན་ཏེ་དེ་མི་དགོ་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ང་བཅས་ར་གི་གཟུགས་ཁར་ལུ་དགོ་མི་གི་བཅུད་དང་བཞེས་སྒོ་གི་བཅུད་ངོ་མ་འདི་ཚུ་འདི་བཞེས་སྒོ་འདི་ར་གཙོ་བོ་བཏོན་སྦེ་ང་བཅས་ཀྱི་བཞེས་སྒོ་འདི་ར་ག་ར་བཅུད་ཚངམ་སྦེ་ད་བཅུད་ག་དེ་སྦེ་ཚངམ་ཨིན་ན་ང་བཅས་ཏེ་འགྲོས་ཀྱིས་བཏང་ཞུ་གེ། བཅུད་ག་ར་ཚངམ་སྦེ་བཞེས་ཚུགས་པ་ཅིན་ཏེ་འདི་ནང་ལས་ཏེ་ཐོབ་པའི་ཨིན་ལགས་བཅུད་འདི་ཚུ་འདི། ཏེ་ལ་ལུ་ཅིག་ད་དཔེ་འབད་བ་ཅིན་རོགས་ཨམ་སྲུ་ཨ་ནི་ཕོཝ་ནང་ཨ་ལུ་ཡོད་མི་འདི་ཚུ་དེ་ལས་ཨ་ལུ་ཨོམ་བྱིན་ཏེ་སྡོད་མི་གི་ནམ་དུས་འདི་ལུ་དེ་ལས་ལ་ལུ་ཅིག་གནམ་མེད་ས་མེད་གཟུགས་ཁར་ལུ་ནད་གཞི་ཏེ་སྡུག་དྲགས་ཡོད། དེ་ལས་འདི་གིས་སྦེ་གཟུགས་ཀྱི་སྟོབས་ཤུགས་ང་བཅས་ཀྱི་ཨི་མིའུན་སིསི་ཊམ་ཟེར་ལགས་གཟུགས་ཀྱི་སྟོབས་ཤུགས་འདི་ག་ནི་ཡང་མེདཔ་འགྱོ་སྦེ་སྡོདཔ་ད་ལུ་ཏེ་ཨ་ནཱ་ལུ་ང་བཅས་ཀྱིས་སབ་ལི་མེནཊསི་ཟས་བཅུད་ཀྱི་སྨན་འདི་ཚུ་ཨ་ཙི་རེ་ཟ་ཚུགས་པ་ཅིན་ཏེ་འདི་གིས་གནམ་མེད་ས་མེད་གཟུགས་ཀྱི་སྟོབས་ཤུགས་ཡར་འཕར་རྐྱབ་ནི་དང་དེ་ལས་ནད་གཞི་དྲག་ནི་ནང་ལུ་ཏེ་གནམ་མེད་ས་མེད་ཆ་རོགས་འབད་ཡོད་ལགས། ཏེ་གཅིག་འདི་ད་རུང་ང་བཅས་ད་རེས་ནངས་པ་ར་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཏེ་ད་ནང་པའི་གི་རྒྱལ་ཁབ་སྦེ་འབད་ནི་འདི་ང་བཅས་མི་མངམ་གིས་ཏེ་ཤ་དང་འདི་ཚུ་སེམས་ཅན་ལས་ཐོན་མི་གི་བཞེས་སྒོ་མི་བཞེས་པས་པ་ལགས། ཏེ་འདི་ནང་ལུ་ང་བཅས་རེསི་ཊིཀ་ཊིབ་ཨི་ཊིང་ཟེར་ཝེ་ཇི་ཊེ་རི་ཡན་ལ་ལུ་ཅིག་གིས་ཤ་ཉ་སྒོང་རྡོག་ཨོམ་ནོར་ཟེར་སེམས་ཅན་ལས་ཐོན་མི་རིགས་འདི་མ་པ་ལས་མ་ཟ་མི་ཅིག་འདུག་པ་ལགས། ཨ་ནི་བཟུམ་ལུ་ཨིན་པ་ཅིན་ངེས་ཏིག་ཏེ་འདི་ནང་ལུ་བའི་ཊ་མིན་མ་འདྲཝ་གཅིག་གཉིས་དེ་ཅིག་ཨིན་ཅི་མིན་ཅི་ཏེ་སབ་ལི་མེནཊསི་ཟེར་འདི་ལོགས་སུ་སྦེ་ར་ཏེ་ཟ་དགོཔ་འདི་ཁག་ཆེ། སྤྱིར་བཏང་གི་ང་བཅས་ཁ་ལས་མར་བཞེས་སྒོ་ར་ལེགས་ཤོམ་སྦེ་བཞེས་ཚུགས་མི་ཨིན་པ་ཅིན་འདི་ནང་ལུ་འདི་སབ་ལི་མེནཊསི་ཟས་བཅུད་ཀྱི་སྨན་གྱི་རིགས་འདི་ཚུ་འདི་མ་པ་ལས་ར་མི་དགོ་ཟེར་ལགས། མི་མང་ཤོས་ཅིག་གིས་ད་ཟས་བཅུད་ཀྱི་སྨན་འདི་ཚུ་ལགས་ཡང་ཅིན་མི་སྡེ་བརྡ་བརྒྱུད་ཡང་ཅིན་ཁོ་ར་གི་ཆ་རོགས་ཀྱིས་སླབ་མི་དང་འཁྲིལ་ཏེ་གིས་སྦེ་ཉོ་ཟཝ་ཨིན་མས་ཟེར་ཞུ་ནི་ལགས། ཨིན་རུང་ལགས་གསོ་བའི་མཁས་མཆོག་གི་བསླབ་བྱ་ཚུ་དང་མ་འཁྲིལ་བར་ཁོང་ར་གི་སྨན་འདི་ཚུ་ཟ་བ་ཅིན་ཉེན་ཁ་ག་དེ་སྦེ་ར་ཡོད་ག། ལགས་ལགས། ད་ཉེན་ཁ་འདི་མ་པ་ཏེ་ག་ཅི་ར་འབད་རུང་ང་བཅས་ནེ་ཅུ་རལ་མེན་མི་སྒང་ལས་སྨོ་རང་བཞིན་གྱིས་ཐོན་མི་མེན་མི་སྒང་ལས་འདི་ནང་ལུ་ཉེན་ཁ་ཡོད་ཟེར་མི་འདི་ང་བཅས་ག་ར་མཁྱེན་དགོ་ལགས། ཏེ་ད་ང་བཅས་ཨིང་སྐད་ནང་སླབ་མི་རུང་anything that comes with ཨ་ནི་པྲའིསི་ཊེག་ཅིག་ཁར་སྦེ་ཨིན་ཌསི་ཊི་རི་ནང་ལས་བཟོ་འབདཝ་མས་སྒང་ལས་ཨ་ནི་འདི་ཚུ་ཏེ་ང་བཅས་གཟུགས་ཁར་ལུ་གནམ་མེད་ས་མེད་ཕན་ཐོགས་མེདཔ་སྦེ་ར་བརྩིཝ་ཨིན་ལགས། ད་ཟས་བཅུད་སྨན་གྱི་ཐད་ཁར་ལུ་འབད་རུང་ལགས་འདི་ནང་ལུ་རྫས་སྦྱོར་རྣམ་པ་མ་འདྲཝ་ལེ་ཤ་ར་བླུགཔ་ཨིན་ལགས། དཔེ་འབད་བ་ཅིན་ཁྲག་བཏང་ནི་གི་སྨན་ཟེར་སླབ་སྨོ། འདི་ནང་ལུ་ཁྲག་བཏང་ནི་སྨན་འདི་བཟོ་ནི་གི་དོན་ལུ་འདི་ནང་ལུ་རྫས་སྦྱོར་མ་འདྲཝ་ང་བཅས་གཟུགས་ཁར་མ་དགོ་མི་གི་རྫས་སྦྱོར་རེ་ཏེ་ཨ་ཙི་རེ་ཏེ་ཚུད་དེ་འོང་མི་ལགས་འདི་ནང་ལུ། ཏེ་འདི་ད་ད་རེས་དེ་སྦེ་ཟ་ནངས་པ་ཡང་ཟ་དེ་ལས་ཚད་གཞི་ལས་བརྒལ་སྦེ་ཟ་བའི་སྒང་ལས་ཏེ་འདི་གིས་སྦེ་གཟུགས་ཁར་ལུ་ཏེ་ང་བཅས་གཟུགས་ཁར་གྱི་ང་བཅས་ཀྱི་ནང་ཁྲོལ་འདི་ཚུ་ལགས་དོན་ཧིང་མཆིནམ་དང་པ་ར་ཀིཌ་ནི་མཁལ་རྡོག་དང་མཆིནམ་འདི་ཚུ་ཏེ་མེདཔ་རྐྱབ་ནི་གི་ཉེན་ཁ་སྦོམ་ཡོད་ལགས། ཏེ་དེ་ནང་དོན་ཉིད་ལས་ད་རུང་ང་བཅས་མངམ་གིས་ར་འདི་ཏེ་བཞེས་སྒོ་ཟ་དོ་བཟུམ་སྦེ་ཟ་མི་འདུག་པ། ལ་ལུ་ཅིག་གིས་དྲོ་པ་ཐུམ་ཅིག་ཟ་བའི་ལོ་ཉིན་མ་ཐུམ་ཅིག་ཟ་བའི་ལོ་དྲོ་པ་ཀེབ་སུལ་ཅིག་ཟ་བའི་ལོ་ཉིན་མ་ཅིག་ཟ་བའི་ལོ་ཟེར་ཨ་ནི་བཟུམ་སྦེ་ཡུན་རིངམོ་སྦེ་ཟཝ་ད་ལུ་ང་བཅས་ནང་ལུ་ད་མི་ལ་ལུ་ཅིག་ཡོད་ལགས་རོགས་ཁྲག་ཤེད་མེད་ཌའི་བི་ཊིསི་མེད་དེ་མེན་རུང་མཁལ་རྡོག་མེདཔ་འགྱོ་སྦེ་ཏེ་ག་ཅི་ལས་བརྟེན་འགྱོ་ཡི་ག་ཟེར་བ་ཅིན་ཏེ་འདི་ཡར་དྲི་བ་དྲིཝ་ད་ལུ་ཏེ་ཨ་ནི་བཟུམ་སྦེ་ཏེ་ཨ་ནི་བཟུམ་རྫས་སྦྱོར་ལ་རྐྱབ་རྐྱབ་ཀྱི་ཏེ་ཨ་ནི་བཟུམ་གྱི་སྨན་གྱི་རིགས་ཅིག་ཟ་ད་ཡི་ཟེར་ཨ་ནི་བཟུམ་གྱི་ཏེ་ད་ཨ་ནི་བཟུམ་སྦེ་འབྱུང་སྲིད་པས་ཟེར་ལགས། ཏེ་གཉིས་པ་འདི་ང་བཅས་ཀྱི་ད་རུང་ད་ང་བཅས་ཀྱི་ཌྲག་ནིའུ་ཊི་རེནཊ་ཨིན་ཊར་ཨེག་ཤཱན་ཟེར་དཔེ་འབད་བ་ཅིན་ང་བཅས་བཞེས་སྒོ་གི་བཅུད་འདི་གནམ་མེད་ས་མེད་ཁག་ཆེ་བས་ལགས། བཅུད་འདི་ཚུ་བཅུད་རྐྱངམ་ཅིག་མེན་མས་པ། ང་བཅས་ཨིང་སྐད་ནང་འབད་བ་ཅིན་རོགས་ཧོར་མོན་ཟེར་སླབ་མས་སྨོ་ལགས། དེ་ལས་ཀོ་ཕེག་ཊར་ལོ་ཨེན་ཛའིམ་ལོ་ཟེར་ང་བཅས་གཟུགས་ཁར་གནམ་མེད་ས་མེད་འགན་ཁུར་སྦོམ་ཡོད་མི་གི་ཏེ་ད་ཅིག་ཨིན་པས་པ་ལགས། ཨ་ནི་འབདཝ་ད་ལུ་ཏེ་འདི་གིས་སྦེ་ང་བཅས་ཏེ་སྨན་ནང་ཡོད་མི་གི་བཅུད་འདི་ཚུ་གཟུགས་ཁར་ལུ་ད་ག་དེམ་ཅིག་འབད་རུང་མི་ཅིག་ནད་གཞི་གནམ་མེད་ས་མེད་ནད་གཞི་སྡུག་དྲགས་ཅིག་འདུག། ཁོ་ལུ་སྨན་ཅིག་བྱིན་བཞག་ནུག་ཌོག་ཊར་གྱིས་སྨོ་ལགས། ཨ་ནི་འབདཝ་ད་ལུ་ཨ་ནི་སྨན་གྱི་བཅུད་འདི་ལེགས་ཤོམ་སྦེ་ཕྱག་ལེན་ནི་དང་མ་ལེན་ནི་ནང་ལུ་ཡང་ཏེ་ཨ་ནི་ཟས་བཅུད་ཀྱི་སྨན་འདི་ཚུ་མངམ་ཟ་བ་ཅིན་འདི་གིས་གནོད་པ་རྐྱབ་པས་ཟེར་ལགས། དེ་ལས་གཅིག་འདི་ང་བཅས་ཀྱིས་ད་རུང་རང་གིས་སྦེ་ར་སྨོ་ལགས། ད་ཝའེ་ང་ཨ་ཙི་ཅིག་བདེ་ཏོག་ཏོ་མེད་པས། ང་གཟུགས་ཁེ་ཀོ་མེདཔ་འགྱོ་དེས་ཟེར་བ་ཅིན་ང་བཅས་ཀྱིས་ཕར་ཏེ་ཕར་མ་སི་འདི་ཚུ་ནང་ཕར་སྨོ་སྨན་བཙོང་ས་ལུ་ཕར་འགྱོ་ཅིན་ང་ལུ་བི་ཊ་མིན་ཅིག་གནང་མས། ང་གཟུགས་ཁེ་ཀོ་མིན་ནུག་ཟེར་ཨ་ནི་བཟུམ་ཟ་མི་འདི་གིས་ཉེན་ཁ་ག་ཅི་ཡོད་ཟེར་བ་ཅིན་ང་བཅས་ཨན་ཌར་ལའི་ནིང་ཌི་ཟིས་ཟེར་སྨོ་ལགས། རང་གི་རྒྱུད་ལུ་ནད་གཞི་ག་བཟུམ་ཡོདཔ་ཨིན་ན་ཨ་ནི་ཧ་མི་གོ་ནི་མས་པ། དེ་ལགས། དེ་ལས་བི་ཊ་མིན་ཨ་ཙི་རེ་ཟ་སྟེ་ར་སྡོད། དེ་ལས་སྨན་ཁང་ནང་ཅེཀ་རྐྱབ་པར་མ་འགྱོ་བའི་སྒང་ལས་ཉེན་ཁ་ཅན་གྱི་ནད་གཞི་ག་ཅི་ཡོདཔ་ཨིན་ན་ཨ་ནི་བདའ་མི་ཚུགས་ནི་མས་ལགས། སྤྱིར་བཏང་གི་ད་མི་ཚུ་གིས་ཁོང་ར་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ལགས། ཟས་བཅུད་ཀྱི་སྨན་དང་ཟས་བཅུད་ཡོད་པའི་གི་བཞེས་སྒོ་གཉིས་ཀྱི་བར་ན་འབད་བ་ཅིན་ད་ག་འདི་གདམ་ཁ་རྐྱབ་དགོ་ནི་ཨིན་ན་ཅིག་ལགས། ང་བཅས་ད་ཟས་བཅུད་མཁས་མཆོག་ཟེར་སླབ་མི་སྨོ་ལགས། ཌའི་ཊི་ཤན་ཟེར་སླབ་པས། ཏེ་ང་བཅས་ནཱ་སྨན་ཁང་ནང་འབདཝ་ད་ལུ་ཀི་ལི་ནི་ཀལ་སའིཌ་ནང་མངམ་བལྟ་དགོ་པས་ལགས། ད་ང་བཅས་ཀི་ལི་ནི་ཀལ་སའིཌ་ཟེར་སླབ་མི་ང་བཅས་ཀྱིས་མ་པ་ སྨན་སྦེ་ར་ཉོ་ཟ་ནི་མེན་པར་ཞིནམ་ད་ཏེ་ཨ་ནི་ཅིག་ཏེ་ཐུགས་ཁར་བསྣམ་གནང་ཟེར་ཨིན་ལགས། ལུས་རྩལ་ཁང་ནང་ལས་ཕར་ད་སྦྱོང་བརྡར་བྱིན་མི་དང་མི་སྡེ་བརྡ་བརྒྱུད་ནང་ལས་ཕར་སྨན་གྱི་ཚོང་འབྲེལ་འཐབ་མི་འདི་ཚུ་གིས་ལགས། ཁོང་གིས་གོ་བརྡ་སྤེལ་མི་འདི་ཚུ་འོས་འབབ་ཅིག་ག་དེ་སྦེ་ཡོད་ག་ཅིག་དང་དེ་གི་ཉེན་ཁ་ག་ཅི་ར་ཡོདཔ་ཨིན་ན་ཅིག་ལགས། ཐད་ཀར་དུ་སྦེ་ཞུ་བ་ཅིན་ང་བཅས་ཇིམ་ཨིན་རུང་འདྲ་སྨོ། ཏེ་ལུས་རྩལ་ཁང་ནང་ལས་ཕར་ཕྱག་ལཱ་གནང་མི་འདི་ཚུ་མི་སྡེ་བརྡ་བརྒྱུད་ནང་ལས་ཕར་ཏེ་རོགས་གོ་བ་བརྡ་སྤྲོད་སྤེལ་མི་ཨིན་རུང་འདྲ། དེ་ལས་རོགས་ཕར་ལས་མར་ཀེ་ཊིང་རྐྱབ་མི་ཟེར་སླབ་མས། ཁོང་གིས་རོགས་ཨ་ནི་ཟས་བཅུད་ཀྱི་སྨན་འདི་ཚུ་བཙོང་མི་ཨིན་རུང་འདྲ། ཨ་ནི་འདི་ཚུ་འདི་ད་རུང་ཕྱི་རྒྱལ་ཁབ་ནང་ཕར་འབད་བ་ཅིན་འདི་སར་ཊི་ཕི་ཀེ་ཤཱན་ཟེར་རོགས་ཁོང་ལུ་སྦྱོང་བརྡར་བྱིན། ཁོང་གི་ཤེས་ཚད་འདི་ཚུ་བལྟ་ཞིནམ་ད་ཁོང་གིས་ག་ཅི་སླབ་ཐག་ཆོདཔ་ཨིན་ན་ག་ཅི་སླབ་ཐག་མ་ཆོདཔ་ཨིན་ན་ཨ་ནི་བཟུམ་ཏེ་ལྟ་རྟོག་འབད་མི་ཡོད། འབད་ཞིནམ་ད་རྐྱངམ་ཅིག་ཁོང་གིས་མི་སྡེ་བརྡ་བརྒྱུད་ནང་ཕར་སླབ་ཐག་ཆོད་སྟོན་ཐག་ཆོད་ལགས། ང་བཅས་ནང་ལུ་འདི་བཟུམ་གྱི་ཏེ་ལམ་ལུགས་སྲོལ་མིན་འདུག། དང་པ་ཟེརཝ་ད་ལུ་གཉིས་པ་ཟེརཝ་ད་ལུ་འདི་དེ་སྦེ་འབད་ས་ཡང་མི་མཇལ་ལགས་ད་རེས་ནངས་པ། ཏེ་ད་འོས་འབབ་ཀྱི་སྐོར་ལས་ཞུ་བ་ཅིན་ཏེ་རོགས་ཇིམ་ནང་ལས་ཕར་ལུས་རྩལ་ཁང་ནང་ལས་ཕར་ལཱ་འབད་མི་འདི་ཚུ་མངམ་ར་ང་བཅས་ཀྱི་རོགས་ཊེ་ནར་སྨོ་ལགས། ཁོང་རོགས་ལུས་སྦྱོང་དང་ལུས་རྩལ་དེ་ལས་ཨ་ནི་བཟུམ་བོ་ཌི་བིལ་ཌིང་གི་ཊེན་འབད་ནི་ནང་ལུ་རོགས་ཊེན་རྐྱབ་རྐྱབ་ཨིན་ལགས། དེ་ནང་ལུ་ཁོང་གིས་རོགས་ཟས་བཅུད་སྐོར་ལས་མི་ཤེས་ག་ཟེར་བ་ཅིན་ཏེ་མི་བདེན་ཟེར་ཞུ་ནི་སྦེ་ཨིན། ཤེས་ནི་འདི་ཤེས། ཤེས་ཚད་ཆུང་ཀུ་རེ་འདི་ཁོང་གིས་ལྷག་འོང་ལགས། དེ་འབདཝ་ད་ཐེ་ར་པི་ཊིཀ་ཟེར་ང་བཅས་ཏེ་ད་ནདཔ་བཅོ་ནི་དང་དེ་ལས་གཟུགས་ཁ་ལུ་ནད་གཞི་བཀག་ཐབས་འབད་ནི་ལོ་གཟུགས་ཁ་ལུ་སྨན་བཅོས་རྐྱབ་ནི་གི་སྦེ་འདི་ཁོང་གིས་མ་པ་ལས་ར་ཏེ་སླབ་ཐག་མ་ཆོདཔ་སྦེ་ཨིན། ཏེ་འབད་ཐབས་མི་ཆོད། ཁོང་འདི་ཚུ་ལྷབ་ཡང་མི་ལྷབ་ཟེར་ཨིན་ལགས། ག་ཅི་སྦེ་ཟེར་བ་ཅིན་དང་པ་ཟེརཝ་ད་ལུ་ང་བཅས་ད་ཀི་ལི་ནི་ཀལ་ཌའི་ཊི་ཤཱན་ཟེར་སླབ་རུང་འདྲ་ང་བཅས་ཟས་བཅུད་མཁས་མཆོག་ཟེར་འབད་ནི་གི་དོན་ལུ་ཏེ་མར་ལས་སྦེ་ར་བཙག་ཞིནམ་ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་སྨོ་ཨེ་ན་ཊོ་མི་ཟེར་སླབ་མི་ང་བཅས་མི་གི་གཟུགས་ཀྱི་ཏེ་ཆགས་ཚུལ་གཟུགས་ཀྱི་ཡན་ལག་འདི་ཚུ་སྐོར་ལས་དེ་ལས་གཟུགས་ནང་ལུ་ད་ཅི་ང་ཞུ་དོ་བཟུམ་སྦེ་ཟས་བཅུད་ཀྱིས་ག་དེ་སྦེ་ལཱ་འབདཝ་ཨིན་ན་བཅུད་ག་ཏེ་ལས་ཕར་ཕྱག་ལེན་མི་ཨིན་ན་ག་དེ་སྦེ་ཞུཝ་ཨིན་ན་ག་ཏེ་ལས་ཕར་འཛུལཝ་ཨིན་ན་ག་ཏེ་ལས་ཕར་བཏངམ་ཨིན་ན་ཨ་ནི་འདི་ཚུ་ག་ར་ལེགས་ཤོམ་སྦེ་ལྷབ་ཞིནམ་ད་སྨོ་བཅུད་མ་འདྲཝ་མ་འདྲཝ་འདི་ཚུ་གི་མེ་ཊ་བོ་ལི་ཛམ་ག་དེ་སྦེ་འབདཝ་ཨིན་ན་ཨ་ནི་བཟུམ་ལེགས་ཤོམ་སྦེ་ཧ་གོ་ཞིནམ་ད་རྐྱངམ་ཅིག་ཏེ་དེ་ལས་ཏེ་རོགས་ཏེ་ཁྱད་ཆོས་ཀྱི་ཆོས་རྒྱུགས་འདི་ཚུ་རྐྱབ་ཞིནམ་ད་འབད་འབད་ཏེ་ལཱ་འབད་ནི་འགོ་བཙུགསཔ་ཨིན་ལགས། ད་མི་སྡེ་བརྡ་བརྒྱུད་ནང་ཕར་ཐོན་མི་འདི་ཚུ་ཡི་གི་ཅིག་དེ་ལས་རོགས་ལུས་རྩལ་གྱི་ད་སྦྱོང་བརྡར་བྱིན་མི་འདི་ཚུ་འབད་བ་ཅིན་ཁོང་གིས་རོགས་བེ་སིཀ་ཟེར་སླབ་མི་ལགས། ཨ་ནི་ཟས་བཅུད་ཀྱི་སྐོར་ལས་དུམ་གྲ་ཅིག་ལྷབ་ཞིནམ་ད་སྦེ་ཏེ་དེ་གིས་སྦེ་ཁོང་གིས་རོགས་ཆུང་ཀུ་རེ་འབད་ནི་མ་གཏོགས་ཏེ་མི་སེར་ལུ་ཨ་ནི་སྦེ་གོ་བ་བརྡ་སྤྲོད་འབད་དེ་ཏེ་བྱིན་ནི་འདི་འོས་འབབ་མེད་ཟེར་ཞུ་ནི་སྦེ་ཨིན་ལགས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་ཟས་བཅད་སྨན་གྱི་ལམ་སྟོན་ནང་སྨན་འདི་ཚུ་ད་འདི་ཚུ་ནང་རྫས་སྦྱོར་ག་ཅི་ར་ཡོདཔ་ཨིན་ན་ཁོང་གིས་མཁྱེན་དགོཔ་ཡོདཔ་སྦེ་བཀོད་དེ་འདུག་པ་ལགས། ཏེ་ད་གནོད་པ་ཡོད་པའི་རྫས་སྦྱོར་ལ་ལུ་ཅིག་འདི་ད་ཁོང་གིས་མ་མཁྱེན་ནི་གི་ཉེན་ཁ་ཡང་འབྱུང་སྲིད་ནི་མས་ཟེར་ལགས། ད་དེ་བཟུམ་གྱི་སྐབས་ལུ་ད་སྨན་ཉོ་མི་ཚུ་གིས་ག་ཅི་ཧ་གོ་དགོཔ་ཡོད་ག་ཅི་ལགས། ད་སྤྱིར་བཏང་གི་སྨན་གྱི་སྐོར་ལས་འདི་ང་གནམ་མེད་ས་མེད་ཅིག་ཏེ་མ་པ་ཞུ་མི་དགོ་སྨོ་ལགས། ང་བཅས་ཟས་བཅུད་ཀྱི་སྨན་སབ་པི་ལི་མེནཊསི་ནིའུ་ཊི་རི་ཤ་ནཱལ་སབ་པི་ལི་མེནཊསི་འདི་ཚུ་འདི་ང་བཅས་ནང་ལུ་འདི་གནམ་མེད་ས་མེད་ཅིག་སྒྲིང་སྒྲིང་སྦེ་ཏེ་བཀག་དམ་འདི་ཚུ་སྒྲིང་སྒྲིང་སྦེ་མིན་ནུག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ནཱ་བུ་གིས་མཁྱེན་དོ། ང་བཅས་ཚོང་ཁང་ནང་ཕར་འགྱོ་བལྟ་བ་ཅིན་ཨ་ནི་རྡུང་མ་བཙོང་སའི་ཚོང་ཁང་ནང་ལས་ཕར་ཡང་བི་ཊ་མིན་གྱི་སབ་པི་ལི་མེནཊ་འདི་ཚུ་བཞག་བཞགཔ་འོང་མས། ཨ་ལུ་རྩེདམོ་རྩེ་སའི་གི་ཚོང་ཁང་ནང་ལས་ཕར་ཡང་ང་བཅས་ཟས་བཅུད་ཀྱི་སྨན་འདི་ཚུ་བཞག་བཞགཔ་འོང་མས། དེ་ལས་གོ་རོ་སི་རི་ཤོབ་སྨོ་ལགས། ང་བཅས་དེ་ལས་ཨ་ནི་བཟུམ་གྱི་གོ་ལ་བཙོང་སའི་གི་ཚོང་ཁང་ནང་ལས་ཕར་ཡང་ཀའུན་ཊར་ནང་ལས་ཕར་རོགས་ཨ་ནི་བཟུམ་ཟས་བཅུད་ཀྱི་སྨན་གྱི་རིགས་འདི་ཚུ་བཞག་བཞགཔ་འོང་པས། ད་བཀག་དམ་གྱི་ཐད་ཁར་ལུ་འབད་བ་ཅིན་འདི་ཏེ་རོགས་གཞན་སྨན་འདི་ཚུ་འདི་རོགས་གནམ་མེད་ས་མེད་བཀག་དམ་འདི་སྒྲིང་སྒྲིང་སྦེ་ར་འབད་དེ་ཡོད་ལགས། དེ་འབདཝ་ད་ང་བཅས་ཟས་བཅུད་སྨན་གྱི་ཐད་ཁར་སྨོ་ནིའུ་ཊི་རི་ཤ་ནཱལ་སབ་པི་ལི་མེནཊསི་གི་ཐད་ཁར་འབད་བ་ཅིན་ཏེ་འདི་བཀག་དམ་འདི་ཚུ་སྒྲིང་སྒྲིང་ཅིག་སྦེ་འདི་མ་མཇལ་ཟེར་ཞུ་ནི་སྦེ་ཨིན་ལགས། ད་ཡོད་ནི་འདི་ཡོད་དོ། ག་ཅི་སྦེ་ཟེར་བ་ཅིན་ཏེ་འདི་ཚུ་ཡང་ཏེ་རོགས་མ་པ་ང་བཅས་ཀྱི་མི་ཚེ་གི་མི་གི་ཚེ་སྲོག་ལུ་ཏེ་ད་ཕན་པ་དང་གནོད་པ་ཡོད་མི་གི་ཏེ་རྫས་སྦྱོར་ཅིག་ར་ཨིན་པས་ལགས། ད་འདི་བཀག་དམ་འདི་མ་མཇལ་ཟེར་ཞུ་དགོ་མི་གི་རྒྱུ་མཚན་འདི་ང་བཅས་ད་ནཱ་བུ་གིས་མཁྱེན་དོ། ང་བཅས་ཀྱི་ད་ཨ་ལུ་གི་རྩེདམོ་རྩེ་སའི་གི་ཚོང་ཁང་ཅིག་ནང་ཕར་འགྱོ་སྟེ་འབད་རུང་འདྲ། གོ་ལ་བཙོང་ས་ཅིག་ནང་འགྱོ་སྟེ་འབད་རུང་འདྲ། གོ་རོ་སི་རི་ཤོབ་ཟེར་སླབ་མི་ཨ་ནི་བཟུམ་ཅིག་ནང་འགྱོ་སྟེ་འབད་རུང་འདྲ། རྡུང་མ་བཙོང་སའི་ཚོང་ཁང་ནང་འགྱོ་སྟེ་འབད་རུང་འདྲ། ཨ་ནི་བཟུམ་ཏེ་ཟས་བཅུད་སྨན་གྱི་པོག་ཏོ་འདི་ཚུ་ཏེ་ག་མེད་སྦེ་ཏེ་བཙོང་ས་མཐོངམ་མས་ལགས། ཨ་ནི་འབདཝ་ད་ལུ་ཏེ་བཀག་དམ་གྱི་ཁ་ཐུག་ལས་འདི་ཏེ་ག་དེ་སྦེ་སྒྲིང་སྒྲིང་སྦེ་ཡོད་ག་འདི་ང་བཅས་ཏེ་ཞུ་མི་ཤེས་པས་ཟེར་ལགས། དེ་འབདཝ་ད་འདི་ནང་ལུ་ང་བཅས་མི་སེར་གྱིས་ག་ཅི་ཧ་གོ་དགོཔ་སྨོ་ཟེར་བ་ཅིན་ད་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཨ་ནི་ལུས་རྩལ་ཁང་ནང་ལས་ཕར་ལཱ་འབད་མི་ཚུ་གིས་བཙོང་སྟེ་འབད་རུང་འདྲ། མི་སྡེ་བརྡ་བརྒྱུད་ནང་ཕར་སྡོད་མི་ཚུ་གིས་བཙོང་སྟེ་འབད་རུང་འདྲ། ང་བཅས་རོགས་མི་སྡེ་བརྡ་བརྒྱུད་དང་ལུས་རྩལ་གྱི་ནང་ལས་ཕར་ལཱ་མི་ལ་ལུ་ཅིག་གིས་རོགས་ཌིའུ་ཌི་ལི་ཇེནསི་ཟེར་རོགས་ལེགས་ཤོམ་སྦེ་ཏེ་ལྟ་རྟོག་འབད་དེ་འབད་མི་ཡོད་དོ། དེ་ང་བཅས་ཞུ་མི་ཤེས་ལགས། དེ་འབདཝ་ད་སྤྱིར་བཏང་གི་ང་བཅས་མི་གི་རང་རྐྱང་གི་འགན་ཁུར་འདི་ག་ཅི་སྨོ་ཟེར་བ་ཅིན་ཏེ་འདི་ནང་ལུ་ད་དཔེ་ཆ་ཡོད་མི་གིས་རྐྱངམ་ཅིག་ཉོ་དོ། མ་ཤེས་མི་རོགས་ཡོན་ཏན་ལྷག་མ་ཤེས་མི་དྲིན་ལན་མེད་མི་འདི་ཚུ་གིས་མངམ་གིས་འདི་ཚུ་རོགས་གནམ་མེད་ས་མེད་ཉོ་དེ་མེད་པས། དེ་འབདཝ་ད་ང་བཅས་ཡོན་ཏན་ཡོད་མི་འདི་ཚུ་གིས་ར་ཉོ་ཞིནམ་ད་ཏེ་རང་གི་ཕམ་རྒན་ཤོས་འདི་ཚུ་ལུ་བྱིནམ་མས་པ་ལགས། ཨ་ནི་འབདཝ་ད་ལུ་ཨ་ནཱ་ལུ་ག་ཅི་མཇལ་དགོཔ་འདི་ཁག་ཆེ་ཟེར་བ་ཅིན་ང་བཅས་ཀྱི་ཨིན་གི་རི་ཌི་ཡེནཊ་ལགས། ང་བཅས་མངམ་གིས་ཨ་ནི་ནིའུ་ཊི་རི་ཤ་ནཱལ་ཕེཀཊ་ཟེར་སླབ་སྦེ་བཅུད་ག་ཅི་འདུག་ག་ཊེ་བཱལ་ཅིག་ཡོད་པ། བཅུད་ག་ཅི་འདུག་ག་ཨ་ནི་རྐྱངམ་ཅིག་བལྟཝ་མས་པ་ལགས། ཨ་ནཱ་ལུ་བཅུད་གནམ་མེད་ས་མེད་འདུག་མས་ཟེར། ད་རྫས་སྦྱོར་འདི་ནང་ལུ་བཟོཝ་ད་ལུ་རྫས་སྦྱོར་ང་བཅས་ཟས་བཅུད་སྨན་རྐྱངམ་ཅིག་མེན་ལགས། བཞེས་སྒོ་ག་ཅི་ཨིན་རུང་ ཨ་ནི་བཟུམ་འབད་བ་ཅིན་འདི་ཏེ་བཏུབ་ལགས་རོགས། ཟླཝ་ད་བཅུད་ཨོམ་མར་དང་ཚིག་ཚུ་བཞེས་པ་ཅིན་ཨ་ནཱ་ལས་ར་ང་བཅས་བཅུད་འདི་ཚངམ་སྦེ་ཐོབ་པས་ལགས། ཏེ་དེ་མེན་པར་ད་ལ་ལུ་ཅིག་གིས་རོགས་མ་པ་ལས་བི་གཱན་ཟེར་སྨོ་ལགས། ཤ་ཡང་མ་ཟ་སྒོང་རྡོག་དང་ཚིག་མར་འདི་ཚུ་ཡང་མ་ཟ་མི་འདུག་པ་ལགས། ཨ་ནི་བཟུམ་ཨིན་པ་ཅིན་འདི་ཨིན་ཅི་མིན་ཅི་ང་བཅས་ཀྱིས་བི་ཊ་མིན་B12ཟེར་ཨ་ནི་དང་དེ་ལས་གཞན་མི་དག་པ་ཅིག་ང་བཅས་སབ་ལི་མེནཊ་སྦེ་ར་ཟ་དགོ་ལགས། བཅུད་ཆ་ལེན་ནི་གི་སབ་ལི་མེནཊ་ལ་ལུ་ཅིག་བཅུད་ལངམ་སྦེ་ཐོབ་ནི་གི་སབ་ལི་མེནཊ། ཏེ་དེ་མེན་པར་སྦེ་གཞན་མི་སྤྱིར་བཏང་ར་སྨོ་ལགས་ང་བཅས་བཞེས་སྒོ་སྒྲིང་སྒྲིང་སྦེ་ཟ་ཚུགས་པའི་ཕར་དང་ཚུར་གཟུགས་སྒྲིང་སྒྲིང་སྦེ་སྤར་ཚུགས་མི་ཨིན་པ་ཅིན་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱིས་བཅུད་འདི་ར་བཅུད་ལེགས་ཤོམ་སྦེ་ཏེ་ཚངམ་སྦེ་ཟ་ནི་འདི་ར་ཁག་ཆེ། ཏེ་འདི་བཅུད་ལེགས་ཤོམ་སྦེ་ཚངམ་སྦེ་ཟ་མ་ཤེས་པ་ཅིན་ཏེ་ང་བཅས་ཀྱི་ད་ཁྱད་ཆོས་ལེ་ཤ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ནཱ་སྨན་ཁང་ནང་ལུ་ཡོད། རང་གི་རྫོང་ཁག་སྨན་ཁང་ནང་ལས་ཕར་ཡོད། ལེགས་ཤོམ་སྦེ་ཁ་སླབ་ཞིནམ་ད་སྦེ་རང་གི་གཟུགས་ཀྱི་ལྗིད་ཚད་དང་འཁྲིལ་རང་གི་སྦོམ་ཆུང་དང་འཁྲིལ་ཉམས་བཏང་ནི་གི་དོན་ལུ་ཨིན་རུང་འདྲ་ཉམས་ཕབ་ནི་གི་དོན་ལུ་ཨིན་རུང་འདྲ་ཟས་བཅུད་དང་ལྡན་པའི་བཞེས་མི་འདི་ར་ཨ་ནི་ར་ང་བཅས་ཁ་ཐུག་ལས་འདི་ཨ་ནི་ར་རྒྱབ་སྐྱོར་འབད་འོང་ཟེར་ཞུ་ནི་ཨིན་ལགས། ལས་རིམ་འདི་མཇུག་བསྡུཝ་དང་འབྲེལ་ཏེ་གིས་སྦེ་ཟས་བཅུད་ཀྱི་སྨན་འདི་ཚུ་ང་བཅས་ར་ཨ་རྟག་ར་བཞེས་མི་བཞེས་སྒོ་བཅུད་ཅན་འདི་ཚུ་དང་མི་ཚེ་གི་འཚོ་བ་གི་ལུགས་སྲོལ་ལེགས་ཤོམ་འདི་ཚུ་གིས་ཚབ་འབད་མི་བཏུབ་ནི་ཨིན་པས་ཟེར་ཏེ་མཁྱེན་དགོཔ་ཁག་ཆེ་བས་ཟེར་ཞུ་ནི་ཨིན་ལགས། ཏེ་ཟས་བཅུད་ཀྱི་སྨན་ག་ཅི་ཨིན་རུང་མ་བཞེས་པའི་ཧེ་མ་གསོ་བའི་བསླབ་བྱ་ཚུ་ཉན་ཏེ་གིས་སྦེ་དེ་ངེས་ཏིག་སྦེ་བཞེས་དགོཔ་འདུག་ག་མིན་འདུག་ག་བརྟག་དཔྱད་འབད་དགོཔ་འདི་ཡང་ཁག་ཆེ་བས་ཟེར་ཞུ་ནི་ཨིན། ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་1,065,000སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་བུ་ཚ་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་6པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་འགྲུལ་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་6པའི་ཚེས་10ལས་15ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763-0532ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ཏིང་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་6པའི་ཚེས་8ལས་11 སྤྱི་ཟླ་7པའི་སྤྱི་ཚེས་22ལས་25ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་བཀའ་དབང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་འབྱུང་ཐབས་ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108ཀྱི་ཕྱག་ལཱ་འབད་མེད་ལྷུན་གྱིས་གྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་ལས་ཚུ་གིས་སྤྱི་ལོ་2026ལོའི་དོན་ལུ་ཉིན་དེབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་ནང་ལུ་སྤྱི་ལོ་2026ལོའི་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་གི་དུས་ཚོད་རན་ཡོདཔ་ལས་དང་འདོད་ཅན་གྱི་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་བདུན་པའི་སྤྱི་ཚེས་24ལུ་རྒེད་འོག་ཞལ་འཛོམས་ཁང་ནང་ལུ་ཆད་ལུས་མེད་པར་འཛོམས་དགོཔ་དང་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་དགོས་མཁོ་བའི་ཡིག་ཆ་དང་ངོ་སྤྲོད་ལག་ཁྱེར་གྱི་སྦྲགས་ཕྱིར་ཚོང་འཐབ་ཆོག་པའི་ལག་ཁྱེར་ཚུ་བསྣམ་དགོཔ་མ་ཚད་ཚོགས་པའི་ལམ་ལུགས་དང་འཁྲིལ་བློ་གཏད་མ་དངུལ་འབུམ་ལྔ་སྔོན་སྦྱིན་འབག་འོང་དགོ་ཟེར་ཨིན་མས། གལ་ཏེ་ཅིག་སྦེ་ཞལ་འཛོམས་ནང་ལུ་ལྷོད་མ་ཚུགས་མི་དང་བློ་གཏད་མ་དངུལ་སྤྲོད་མ་ཚུགས་པ་ཅིན་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཁྲི་འཛིན་དང་གཅིག་ཁར་1763665དང་ཡང་ཅིན་རྒེད་འོག་ཁྲི་འཛིན་དང་གཅིག་ཁར་17488885ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་ཕོ་བྲང་བ་འཇོ་ལུ་ཡོད་པའི་དངུལ་དང་ཤོག་འཛིན་སྤྲོད་ལེན་འབད་སའི་ཡིག་ཚང་བསྐྱར་བཅོས་འབད་ནི་དང་ཐིམ་ཕུག་འབྲུག་བརྒྱུད་འཕྲིན་ཡིག་ཚང་ལྟེ་བའི་སྒྲིང་ཁྱིམ་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་3ཉིན་མ་ཆུ་ཚོད་12ཀྱི་ནང་འཁོད་ཚུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17728180དང་17113190ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000 རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000 རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000 རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000 རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་ཕོ་བྲང་བ་འཇོ་ལུ་ཡོད་པའི་དངུལ་དང་ཤོག་འཛིན་སྤྲོད་ལེན་འབད་སའི་ཡིག་ཚང་བསྐྱར་བཅོས་འབད་ནི་དང་ཐིམ་ཕུག་འབྲུག་བརྒྱུད་འཕྲིན་ཡིག་ཚང་ལྟེ་བའི་སྒྲིང་ཁྱིམ་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་3ཉིན་མ་ཆུ་ཚོད་12ཀྱི་ནང་འཁོད་ཚུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1772880དང་17113090ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་ནང་ལུ་སྤྱི་ལོ་2026ལོའི་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་གི་དུས་ཚོད་རན་ཡོདཔ་ལས་དང་འདོད་ཅན་གྱི་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་བདུན་པའི་སྤྱི་ཚེས་24ལུ་རྒེད་འོག་ཞལ་འཛོམས་ཁང་ནང་ལུ་ཆད་ལུས་མེད་པར་འཛོམས་དགོཔ་དང་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་དགོས་མཁོ་བའི་ཡིག་ཆ་དང་ངོ་སྤྲོད་ལག་ཁྱེར་གྱི་སྦྲགས་ཕྱིར་ཚོང་འཐབ་ཆོག་པའི་ལག་ཁྱེར་ཚུ་བསྣམ་དགོཔ་མ་ཚད་ཚོགས་པའི་ལམ་ལུགས་དང་འཁྲིལ་བློ་གཏད་མ་དངུལ་འབུམ་ལྔ་སྔོན་སྦྱིན་འབག་འོང་དགོ་ཟེར་ཨིན་མས། གལ་ཏེ་ཅིག་སྦེ་ཞལ་འཛོམས་ནང་ལུ་ལྷོད་མ་ཚུགས་མི་དང་བློ་གཏད་མ་དངུལ་སྤྲོད་མ་ཚུགས་པ་ཅིན་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཁྲི་འཛིན་དང་གཅིག་ཁར་17636065དང་ཡང་ཅིན་རྒེད་འོག་ཁྲི་འཛིན་དང་གཅིག་ཁར་17488885ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་ལས་ཚུ་གིས་སྤྱི་ལོ་2026ལོའི་དོན་ལུ་ཉིན་དེབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་འགྲན་བསྡུར་པ་ཚུ་གིས་འགྲན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་6པའི་ཚེས་8ལས་11སྤྱི་ཟླ་7པའི་སྤྱི་ཚེས་22ལས་25ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་ཀ་ཝང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་རྗེ་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་བྱུང་ཐབས་ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108ཀྱི་ཕྱག་ལཱ་འབད་མེད་ལྷུན་གྱིས་གྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་6པའི་ཚེས་10ལས་15ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་17630532ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་བུ་ཚ་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་6པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་འགྲུལ་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། Kuzuzangpo la, this is the English news segment of the BBS. I'm Pupke. Our main stories tonight. His Majesty the King grants star to promote 16 officers of armed forces. And His Holiness the Je Khenpo presides over Ha Moenlam Chenmo. His Majesty the King granted star to promote 16 officers of the armed forces from the rank of Lieutenant Colonel to the rank of Colonel in a ceremony held at the Tashichho Dzong this morning. Eight officers from the Royal Bhutan Army, two from the Royal Bodyguards, and six from the Royal Bhutan Police were promoted from the rank of Lieutenant Colonel to the rank of Colonel. His Holiness the Je Khenpo is presiding over the 8-day Moenlam Chenmo in Haa, beginning today, marking 25 years of the sacred prayer tradition in the district. Thousands of devotees have gathered from across the country, and thousands more are expected to arrive over the coming days to take part in prayers, religious ceremonies, and receive blessings as the Moenlam Chenmo continues. More than a month after its launch, the part-time employment system is beginning to turn registrations into real jobs. More than 1,100 job seekers and over 40 employers have registered with the system, with students among the first to gain work experience and earn an income. While the system is showing promise, it is also exposing challenges that officials say must be addressed. 20-year-old Tandin Wangmo had never worked before. Today, the Gyalpozhing College of Information Technology student spends her break at Impact Hub Thimphu through the part-time employment system. So it's been a month since I have joined Impact Hub Thimphu as an intern, and through this internship, I have learned, gained experience, and also earned some pocket money during my breaks. I was able to apply what I have learned in my classroom in a real work environment, and the team of Impact Hub have been very supportive in every step of mine. She is one of many young people using the platform to gain workplace experience while studying. 23-year-old Tshering Wangchuk, also a student of GCIT, says the opportunity has also helped him sharpen his skills employers look for. I was able to experience and work along with lots of different types of co-workers. Especially in the case of website development, I had to work with multiple clients. At the same time, I had to manage a lot of work by myself. That includes managing my team. The benefits extend beyond job seekers. For businesses like Impact Hub Thimphu, part-time workers ease staff shortages. In the small and medium enterprises, we have a lot of demand, workloads and business activity. We need a lot of workforce. We thought that when the government started the system, it was an opportunity, so we are looking forward to joining the system. Looking at the projects, it makes the work of regular work easier. With SME comes cost, so it eases the cost too through such a system. Early registration figures indicate strong interest from young people, with more than half of all job seekers in their late teens and twenties. Nearly half are recent school leavers and diploma holders, while unemployed graduates make up another 38%. Most employers currently registered are from the hospitality, service, retail and manufacturing sectors, with minimum wage set at between 150 to 160 ngultrum an hour. But despite the encouraging start, the platform is facing early challenges, particularly in workplace arrangements, employer and employee expectations, and adapting to the new employment model. In the current vacancies posted by the employers, few vacancies are away from Thimphu core area. So basically, job seekers are reluctant to go. Most of the registered interested part-time seekers are those are already employed in private and corporate sectors and students. So basically, they are looking for part-time after 5 p.m. So at the same time, employers are also looking for part-time workers between 9 to 5. There is mismatch of timing. He added that most young people registered on the platform are interested in white-collar jobs, while there is less interest in blue-collar work. Meanwhile, during a stakeholder consultation earlier this month, employees said the minimum wage rate was low and needed to be revised. Moving forward, the Department of Employment and Entrepreneurship and the Department of Labour will continue to monitor and work closely with stakeholders to address emerging issues and further strengthen the system. This is Sonam Yuden for BBS News. Farmers in Mongar are increasingly shifting to large-scale fruit cultivation, moving away from growing maize and other traditional crops. This is because, unlike other farm produce, fruits have a guaranteed buyer. The Bhutan Agro Industries Limited buys all their fruit harvest to process into juice and pickles. According to district agriculture officials, fruit production, particularly pineapple and mango in Mongar, has increased significantly in the past 2 years. Bhutan Agro Industries Limited's processing plant in Lingmethang is busy with farmers bringing in their fresh harvests. It is the peak harvest season for mango, pineapple and passion fruit in Mongar. Members of Yangbari Pineapple Group arrived at the plant with three Bolero truckloads of pineapple. The company pays around 44 ngultrum for a kilogram of pineapple. After deducting transportation and labor costs, farmers receive around 37 ngultrum per kilogram. To encourage organic farming, the company pays an additional 2.5 ngultrum per kilogram for organic certified produce. Although they could earn slightly more in local markets such as Lingmethang and Gyalpozhing, where a single pineapple fetches 50 ngultrum, farmers prefer the processing plant. They say it saves them the hassles of finding buyers and reduces the risks of produce going unsold or spoiling. Pineapple production, mostly from Gongdu and Thangrong Gewogs, increased from around 14 metric tons in 2024 to over 60 metric tons last year. ད་བཙོང་ནི་ཐད་ལྷོདཔ་ད་ལུ་ལགས་ནཱ་ཨེ་གོར་བྷུ་ཊཱན་གྱིས་ལེན་འབད་འབདཝ་ད་ལུ་ང་བཅས་མར་ད་ཀུང་སི་ག་དེམ་ཅིག་བཙུགས་རུང་བཙུགས་ད་བཙོང་ནི་གི་འདི་ད་ས་ཆ་ག་ཅི་མེད་ཞུ་ནི་ལགས། ནཱ་དུས་ཚོད་ཀྱི་ཨ་ཙི་ཅིག་འདུག་པ་ལགས། ད་སོ་ཅིག་ནཱ་ཕེཀ་ཊ་རི་འབག་གེ་ཟེར་ཕེཀ་ཊ་རི་ནང་ད་ནཱ་ཀུང་སི་ཡང་མ་ཤོང་པས་ལགས། ད་ཁོང་གི་ནཱ་སི་ཊོ་རེཇ་གི་པོརོབ་ལེམ་ཅིག་འདུག། ད་ལེ་བར་གྱི་ཕོར་སེསི་གི་ཡང་པོརོབ་ལེམ་ཅིག་འདུག་པ་ལགས། ཨིན་རུང་ཡང་ད་ང་བཅས་ཀྱིས་མར་ད་ནཱ་ལས་བྱེདཔ་དང་ང་བཅས་མར་མི་སེར་བསྟུན་ཏེ་འབད་འབད་ལགས། ག་དེམ་ཅིག་དགོ་ནི་ཨིན་ན་ད་ཊོན་ག་དེམ་ཅིག་འབག་ཤོག་ག་ཟེར་སྨོ་ལགས། དྲིས་སྦེ་ད་ཨ་ནེམ་ཅིག་འབག་ཤོག་ཟེར་ནཱ་གསུངམ་ཅིག་ཨ་ནེམ་ཅིག་འབག་དོ་ཞུ་ནི་ལགས། Similarly, mango cultivation has also expanded. Production increased to over 110 metric tons last year, up from around 87 metric tons in 2024. The district agriculture sector distributed over 20,000 mango saplings in 17 gewogs between 2022 and 2025. While they earn 100 ngultrum for a kilogram of mango in local markets compared to over 50 ngultrum at the processing plant, they choose the plant as it allows them to sell large volume at once. འདི་ཡང་ད་མི་བཙོང་མི་མི་ལྷག་ཅིག་དགོ་པས་ལགས། ད་ཅི་ཞུ་དོ་བཟུམ་ཅིག་འདི་ཨམ་འདི་ལཱ་ཁག་འདུག་པ་ལགས། ཧེག་ཟེར་ཏེ་ཚོགས་ཅིག་ཝན་ནའིཊ་ཊུ་ནའིཊ་ནང་ར་པུ་ར་མེདཔ་འགྱོཝ་མས་པ་ལགས། ཝེསཊ་འགྱོཝ་མས། ཏེ་དེ་འབདཝ་ད་ང་གིས་རི་ལའི་བཱལ་ནཱ་མར་ཀེཊ་ནང་འདུག་ཟེར་མི་འདི་ཨ་ནི་ལགས། ད་ཅི་གོ་ནཱ་བཱལཀ་སྦེ་བཙུགས་བཞག་བཙོང་མི་དགོ་པས། འདི་ནང་བཙོང་མི་རང་གིས་འབད་རང་རྐྱངམ་ཅིག་གིས་མི་མེད་པ་ཅིན་ད་འདི་ནང་རོགས་གླ་ཅིག་སྤྲོད་དགོ། དེ་འབདཝ་ད་ད་རང་ཁོང་གིས་ནཱ་ལས་ནཱ་ར་ལེན་པ་ཅིན་ང་བཅས་འདི་ངེའི་སེམས་ཁ་ལས་འདི་ནཱ་ར་བཙུགས་དྲག་ནི་སྦེ་མནོཝ་མས་ལགས། ནཱ་ར། The company buys orange, passion fruit, mango, and strawberry from farmers. Since its establishment in 2019, the company has partnered with 200 farmers groups covering around 200 acres of farmland, mostly in the eastern region. Bhutan Agro has been a reliable partner for our farmers, and then we are working seriously on coming up with the premium products. We have few currently, but we are working more towards developing more products, premium products for the domestic market and the export market, and we are also working towards developing premium products for GMC. ཏེ་ཨ་ནི་སྦེ་འབད་སྒང་ལས་we are working towards getting a premium product in the juice category, in the jams category, in the pickle category, and then other, you know, the water products. It also provides farmers with technical assistance to ease farming and improve production. District officials attribute the increase in fruits production to assured market provided by the processing plant and technical assistance from agriculture officials and improved saplings provided through the Million Fruits Tree Plantation Initiative. Farmers also receive technical support from Agriculture Research and Development Center in Wengkhar and with Gewog extension officers to manage orchards and boost production. For Namgay Wangchuk in Mongar, Tashi Dekar, BBS News. With determination, the right support and equal opportunities, disability does not have to limit a person's potential. In Wangdue Phodrang, two women living with disabilities are proving just that. By running their own businesses, they are earning a living, gaining confidence, and showing that independence is possible when barriers are removed. 21-year-old Sumitra Acharya was born with hearing and speech impairments. After completing class 10 at the Wangsel Institute for the Deaf in Paro, she received 3-month government-supported bakery training in Thimphu. Drawing on the tailoring and baking skills she learned, Sumitra, with the support of her parents, opened a small coffee shop in Phajo about a year ago. Every morning, her father drops her at the shop where she prepares momos, coffee and other snacks for customers. Her business now provides her with a steady source of income. Although she cannot speak, Sumitra communicates with customers by writing, while her mother assists her during busy hours. ह्याप्पी, खुसी छ अरे। म कस्टमर पनि आउँदैछ अरे अलिअलि, उनलाई खुसी लाग्दैछ अरे। I am happy with my business with a good customer turnout. The income is equally good. I even started saving. I do not regret not being able to speak and hear. I can communicate with my customers through writing. My parents have always supported me. बस्दाखेरि चाहिँ अब बोल्नु सक्दैन, सुन्नु सक्दैन भनेर उसलाई यो रिग्रेट छैन अरे। Her current shop is too small to operate a bakery, and her family hopes to find a larger space so she can expand her business. मैले यो चाहिँ नानीको फ्युचरको लागि सोचेर फ्युचरको लागि गरेको ल अहिले। We are supporting our daughter with her work so she can stand on her feet. We may not be always there to help her, so we want her to become independent and secure her future. छैन भने फेरि उसलाई हेल्प गर्ने छैन, अन्त त्यसले गर्दा अहिले ऊ आफै training self independent गरेर गर्नु सक्नुको लागि। Like Sumitra, 31-year-old Mamta Biswa has also built a livelihood through entrepreneurship. Living with paralysis on the right side of her body since childhood, Mamta completed class 12 before joining government-supported training program that helped her develop business skills. Today, she runs One Stop Service and Information Center in Paju, providing online services to the public. Working with her left hand, she earns between 10,000 and 20,000 ngultrum a month, depending on the season. अब त्यो यसो आफैमा डिपेन्ड हुँदो रहेछ, किन आफै कम्फर्टेबल भयो भने चाहिँ आफूलाई अब अरूलाई सर्भिस दिनु। It depends on the individual. If one is willing, what's the problem working? Likewise, I have worked with one hand since childhood, so I am comfortable doing my job. I can focus on my work and earn enough to support myself. अब लाइक सिजन हुँदाखेरि चाहिँ like more than 20,000 जस्तो हुन्छ monthly. As the eldest sibling, Mamta also helps support her parents and her young brother, who is also living with a disability. Both Sumitra and Mamta received assistance to establish their businesses from a private company called Entrepreneur of Chhukha, while the Paju Municipal Office provides them with free business space. Their journey shows that with skills, support, and equal opportunities, people living with disabilities can build independent lives and contribute meaningfully to their communities. For Chenga Dorji in Wangdue Phodrang, Pupkhiim, BBS News. Poor potato harvest this year has left farmers in Trashigang worried about their annual income. They say yields have dropped drastically and fear they will not recover even half of what they invested. Farmers there grow potato as the main crop, producing thousands of metric tons each year. Across major potato growing gewogs in Trashigang, some farmers have already completed harvesting and stored their produce. However, most of the potatoes are only slightly larger than marbles, which will fetch lower prices in the market. Others are still harvesting, but farmers say the smaller size of the tuber has reduced production this year. They say the potato plants began drying during the flowering season, resulting in poor yields. Yangner, Kanglung, Uzurong, Khaling and Samkhar are the largest potato-producing gewogs in the district. On average, farmers in these gewogs earn around 100,000 ngultrum annually from potato cultivation. Last year, I used 50 bags of seed potatoes, but I harvested only 40 bags. This year, I used 30 bags as seed, and I don't think I'll recover that. Potato is our only source of cash income. I am worried how we will earn this year. Last year, the harvest was good, but this year we didn't receive enough rainfall, so production has dropped. In the past, a single household could produce a truckload of tuber, but this year, even 9 to 10 households combined can hardly produce the same amount. I think there are several reasons for the poor harvest. I think climate change has affected production. It is also about time we replace potato seeds. Moreover, our crop was hit by disease in the middle of the growing season, causing most of the plants to dry up. Because of these factors, potato production has dropped by around 80%. District agriculture officials say farmers have used old seeds from their previous harvests, leading to poor production. In addition, poor farming practices further made the crop more vulnerable to fungal diseases, causing the plants to dry up prematurely, reducing the overall production. Officials say this year's production figures are not yet available, as some farmers are still harvesting their crop. Last year, Trashigang produced more than 4,800 metric tons of potato. To improve yields, agriculture officials distributed around 68 metric tons of potato seed last year to some households in Kanglung. They plan to continue distributing seeds this year as well. For Sonam Dargay in Trashigang, this is Singye Dema, BBS News. A reminder of the main stories. His Majesty the King grants Dha to promote 16 officers of armed forces. And His Holiness the Je Khenpo presides over Ha Moenlam Chenmo. In the weather forecast, mostly cloudy to cloudy condition with light rain is expected across the country, with moderate rainfall likely over isolated southern parts during the next three days. Thunderstorms accompanied by lightning are also likely over isolated parts of the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Bhutan Telecom Limited invites e-bids from eligible firms for the supply of diaries for the year 2026. Interested bidders are requested to submit their e-bids online on 6th of August 2026 before 11 a.m., and it will be opened on the same day at 2 p.m. A hard copy EMD must be submitted to the nearest Bhutan Telecom office. For detailed tender information, please visit www.tender.bt or email at procurement@bt.bt. The Druk Year Corporation Limited invites shortlisted candidates for the selection interview as scheduled below. The selection interview for the post of Assistant GSE Mechanic Automobile and Auto Electrician will be held on 29th of July 2026. For the Assistant Technician and Store Associate will be held on 30th of July 2026, and for the Passenger Service Agent, the selection interview is scheduled for 31st of July 2026. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. For venue, time and other details, please log on to www.drukyear.com.bt. The Bhutan Telecom Limited invites e-tenders from small class contractors for revamping of Bajo counter under Wangdue PC and repair and maintenance of HQ building under Thimphu PC. Interested bidders are requested to submit their tenders online by 3rd of August 2026 before 12 noon, and it will be opened on the same day at 2:30 p.m. For details, please log on to www.tender.bt or call 17728180 or 17113190. The Druk Air Corporation Limited announces vacancies for one Associate Procurement Officer and two Trainee Pilot. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 3rd August 2026 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེ་མི་དང་དེ་བ་ལྷག་པའི་སྐྱེ་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་སྒུག་ཤིག། ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. With the onset of the monsoon season, the general public is notified to refrain from going near or along the riverbanks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo. I am Kezang Chopel. Health supplements are becoming increasingly popular in Bhutan, with many people turning to protein powders, collagen, vitamins, and other herbal products in pursuit of better health, fitness, and appearance. But are these supplements really necessary, and what are some of the risks of having them without proper guidance? To answer these questions, I will be joined by Tenzin Wangchuk, a clinical dietitian and head of nutrition and dietetics here at the National Referral Hospital, on when supplements are needed, the dangers of self-prescribing, and what consumers should know before buying these products. Health supplements are becoming increasingly popular in Bhutan la. So from a nutritionist's perspective la, when are supplements actually necessary and who should be taking them la? These days we have been seeing a lot of trend in promoting nutritional supplements, the gut health supplements. I think general population who are healthy, we usually do not recommend taking any sort of supplements la. Supplements are only recommended if our intake of food is compromised, or if you have certain disease conditions which restrict you from eating enough or getting adequate nutrition. For example, pregnant women and lactating women, they, by virtue of their change in metabolism, I think supplements are recommended, as well as for people who are on restrictive diet la. Bhutan being a Buddhist country, I think we have so many people. There are no official surveys done, but people say that there are almost 20 to 30% of people who are either vegan or lacto-ovo vegetarian. For this category of people, I think we recommend taking supplements. That too, with consultation with the dietitians or the healthcare professionals. Otherwise, for general population, I think especially the nutrition supplements are not that recommended la. And as a clinical dietitian, I believe when there are people who have a chronic illness, who are undergoing or who have a planned surgery, for them, I think it's our protocol to optimize their nutrition, not just with the intake or with oral food. We have oral nutrition supplements, which are standard and regulated. We have enteral feed, which are again standard and regulated, and planned and properly prescribed based on that particular person's need, the blood works, and his, keeping in mind his disease condition. Many people either buy protein powders, collagen, vitamins, and herbal supplements based on social media recommendations or advice from their friends la. What are the potential health risks of taking these products without professional guidance la? I think when you talk about the risk, I think there are so many risks. There are more risks than benefits when it comes to nutritional supplements. Firstly, because if you look at any processed or packaged foods, not just the supplements, they have so many ingredients. If you look at the ingredient list, there are so many ingredients that we don't even understand. So, to make the matter worse, again, they add a lot of preservatives and other coloring and flavoring agents. These are also, the studies have found that these additives and preservatives are carcinogenic, meaning they cause cancer if taken more than the advised dose. Of course, there is an advised dose, but if people keep on eating more of these supplements, I think the dose increases. So you are at the risk of all these cancers and other issues la. And also, we have come across some people without any hypertension as a comorbidity or without any other chronic illness, but somehow land up being in dialysis unit, undergoing dialysis because they have somehow damaged their kidneys. And when we do the recall, some of them have been consuming these supplements on a daily basis, unregulated or without the professional guidance la. And these are some of the risks that the supplements or any other processed and packaged foods pose. And another risk could be, there's a thing called drug-nutrient interaction. So nutrients do not work in isolation. They always rely on another nutrients. So I think many people know that when we take in iron tablet, we have to take a lot of vitamin C rich foods or vitamin C as a supplement to increase the absorption. So similarly, if we keep on taking lots of nutritional supplements, it will also interfere the absorption of medications. Okay, for example, there's a person who is on antihypertensive or anti-diabetic drugs, but that particular person is also taking a lot of huge dose of nutritional supplements. That will affect the absorption of the medicines. So this is another risk la. And I believe that people should not self-prescribe nutritional supplements, because why do people take nutritional supplements? They go to the pharmacies, they take over-the-counter supplements from peers or social media influencers or the marketing people, just because it gives you energy, it increases your stamina, or it makes your skin beautiful, or it helps in hair growth. But these are all mostly the claims. And based on these claims, people try to, or tend to purchase and take in lots of nutritional supplements. That will also undermine, or that will also hide the underlying disease that particular person has. If he is feeling fatigue, or if he is feeling low, or if he is feeling not well, I think the best would be to go to the nearest hospitals, get yourself checked, do your blood test, and after that only, if it is found to be the inadequacy of nutrition, then only I think it's valid to take in those nutritional supplements. For the general public who want to stay healthy la, what advice would you give on choosing between supplements and getting nutrients from a balanced diet? And are there any warning signs or situations where people should consult a healthcare professional before taking supplements la? I would always prioritize healthy eating la. And by healthy eating, I mean a well-balanced, healthy meal. If we look at how we eat as a Bhutanese, we are still, the pattern that we have, the eating pattern that we have, we eat this much of rice with a small cup of ema datshi or khewa datshi, or a small portion of meat, that too weekly once or twice. I think it goes back to the traditional way of eating. It's still very primitive la. Diet in such a way that it's balanced. It has one portion of high biological value protein in every meal. I think we also would recommend people to consume healthy and balanced meal rather than going for supplements la. ལགས་ལགས། Especially for women la, aesthetic supplements such as for skin, their hair and nails are trending on social media la. How true are the claims made by the advocates, and what advice would you give to the consumers la? The claims surrounding this, I think it's quite exaggerated la. Of course, there are so many studies that has shown the benefits of eating, especially the nutrients like biotin or collagen helps in skin or your hair growth and all. But as a dietitian, I would still recommend people to go for a healthy, balanced diet la, because if you have issues now that, especially if you look at the JDWNRH, we have so many medical specialists, so many specialists in their own field la. For example, we have dermatologists, Department of Dermatology, we have other section of clinical expertise where all these sort of issues can be addressed. And if the experts, they have their own ways of doing things, they have their own ways of screening, they have their own ways of testing the blood or whatever. And after that, if it's found to be due to the lack of certain nutrition, then I think it's recommended that you take those supplements as prescribed. Otherwise, it's going to have all the risk that we discussed earlier la. Line chat big mo. And I think not just as a dietitian, but as a healthcare worker, I would always recommend people to take in a healthy, balanced diet, stay hydrated, and keep yourself engaged or do physical activity on a regular basis. While the Bhutan Food and Drug Authority's guidelines for regulating health supplements mandates a declaration of ingredients in the health supplements la, there are chances that some harmful ingredients may not be declared la. So what should consumers be aware of in such cases la? Of course, the BAPHDA, they do a lot of monitoring and supervision of all these pharmaceutical outlets or medical shops in the country. But when we talk about nutritional supplements or nutraceuticals, I think, of course, there are some regulations, but when we look at the outlets, I think I'm not sure whether it's the lack of implementation or the regulation or anything, but if you look at the outlets in the town, we can find these nutrition supplements almost everywhere. If you look at the kids' playground, there are supplements available in those playgrounds, in grocery shops, even in some clothing and pan shops. Of course, we can see this sort of supplements. Of course, not just BFDA, even the WHO or all the FDA, international health bodies says that we have to show the ingredients that is in the product clearly. But people are ignorant, I think. Many people, whenever they purchase, not just the nutritional supplements la, even when we purchase our grocery items, when we buy our everyday milk powder or chips or some noodles, we do not have a habit of reading the labels la. Not just the labels, and some people, some section of people, they do read the labels, but they just focus on the nutritional point of view. Oh, it's nutritious because it contains high, there is no sugar. But what we need to prioritize is not just the nutrition facts. I think it's important that you read the ingredients list. Some ingredients are banned in most of the developed countries, which are still available or which are still allowed in most of the developing countries. And Bhutan directly purchases its, most of our imports are from India, and most of the ingredients that are allowed in Indian food market are banned in most of the countries la. So I think it's important that you read the labels carefully, you understand the ingredients, and most ingredients, especially the flavoring agents, the preservatives, the coloring agents are carcinogenic la. Of course, the FDA, WHO, they recommend saying that it's this much is allowed for the, this is the upper limit for this sort of ingredients. But then, if we keep on consuming that on a daily basis, or the frequency of intake is higher, I think it's going to pose some sort of health risk for you la. So better, I think it's wise to read the ingredients carefully. If you do not understand the ingredients, I think it's easy to Google up and check the pros and cons of the ingredients. And also, one thing, I think it's very important that we look at the date of manufacturing and the expiry date. Any product, not just the nutritional supplements, any processed, any packaged product, it's important that you check the date la. Now, as a nutritionist la, are health supplements really necessary when a mineral or nutrient is found deficit in the body la? And are there any alternatives to taking supplements la? I think, like we discussed earlier, our recommendation would always be to change the way we eat, maybe not literally change it, but somehow look at what we are consuming and maybe adjust the ingredients, portion sizes, add some high biological value proteins in each meal, and that would suffice normal for general population. But for those who really need supplements, for example, like I mentioned earlier, the pregnant women, I think it's not that just being you're pregnant doesn't mean that you have to take in all these prenatal supplements. You have a routine checkup at our community health department, and there they do the assessment, they do your blood works, and they know which nutrition is lacking in your parameters and which you need to focus. We, as a dietitian, we also do that when we talk about pregnant women. We also do that prenatal counseling for every pregnant mother who comes for booking at our clinic, community nutrition department, because maternal health and nutrition is everything, and we prioritize that one. And some mothers may not be or do not want to eat those supplements, and they somehow want to take in the fancy or the expensive version of those supplements. I think the one that we are providing is very good, and it has almost all the essential supplements that are required for those pregnant women la. And other than that, in a critical care where we monitor, where we do these rounds in the ICUs, there are so many patients who require the nutritional support, be it enteral nutrition, the parenteral nutrition, or the oral nutrition supplements. So our protocol says the same, our motto or our guiding philosophy as a dietitian is, if the gut works, use it. If it works partially, use it partially. If it doesn't work, make it work. So we try to keep those lines, we try to go by those lines, and we try to, even if there are patients who cannot take or bring in their own nutritious food from the home, we somehow try to provide nutritious food from hospital, and if they cannot orally meet the target, we then provide the oral nutrition supplements which we have in stock, which are standard and which are regulated. And if that also fails to provide the adequate nutrition that the recovering patient requires, we go for the enteral nutrition, which is through NG tube and all, where again we have separate set of formulas which are the isolates or the peptide based, which provide you more protein or essential nutrients for the metabolically stressed people. And for general people like you and me, who, for us, we are metabolically normal, our intake is normal, we are not breaking down any protein, we are just using it, and we are, I think if we work on our portion size, if we work on our high protein diet, if we work on our balanced food with lots of diverse fruits and vegetables, because according to the National Health Survey, they found that 75% of Bhutanese do not eat four portion of fruits or vegetables in a day, which is an alarming status la. So for that matter, I think even for a good gut health, now the gut health is being trending all over the social media. I think for a good gut health, you need to take in lots of dietary fiber. For dietary fiber, fruits, vegetable, the whole grains, and consuming probiotics, which are rich in yogurt and our aged cheese, tomatoes and all. I think this should be prioritized instead of going for all these nutritional supplements la. So again, another, not just the nutritional supplements, another supplement that is going or that is trending online is about the gut health la. So when we talk about gut health, it's basically taking care of your digestive system. And gut health is nothing but the very core or the very foundation of gut health is to protect the bacteria inside your gut. And I think the studies or they say that we have around trillions of, 38 trillions of bacteria living inside our gut. And to make those bacteria healthy or to promote the health of those bacteria, we need to eat the food that are packed with probiotics. Probiotics are live bacteria that are found in food products, like for example, in yogurts, in kimchi or any other fermented foods. And also to promote those bacteria, we have to feed them the food that they need. Those are the fibers. So all these fruits and vegetables, the whole grains, the rice or ichum and all whole grains with the whole grains with cover, all of these are recommended mainly to promote or to improve the health of those bacteria living in your gut la. So the only risk or the downside of all these social media promoted gut supplements are that those supplements will only increase certain species of bacteria in your gut, which will do more harm than benefits la, which will do more harm than good, because it's only going to increase certain colony of bacteria, not the holistic approach. So the holistic approach would be to eat, like I said earlier, to eat those probiotic rich foods and prebiotic rich foods, and also to like, look at the control, the portion size, the amount you eat should be balanced, not eating fully or just keeping 80% full, something like that. This sort of small habits will go a long way in promoting your health and wellness. This brings us to the end of today's discussion. The key takeaway is that while health supplements can be beneficial in certain situations, it is not a substitute for a balanced diet and healthy lifestyle. Before taking any supplements, it is important to seek advice from a qualified health professional to ensure that it is safe and necessary. Thank you for joining us. Until next time, stay safe and take care. The Bhutan Telecom Limited invites e-bids from eligible firms for the supply of diaries for the year 2026. Interested bidders are requested to submit their e-bids online on 6th of August 2026 before 11 a.m., and it will be opened on the same day at 2 p.m. A hard copy EMD must be submitted to the nearest Bhutan Telecom office. For detailed tender information, please visit www.tender.bt or email at procurement@bt.bt. The Drukgyal Corporation Limited invites shortlisted candidates for the selection interview as scheduled below. The selection interview for the post of Assistant GSE Mechanic Automobile and Auto Electrician will be held on 29th of July 2026. For the Assistant Technician and Store Associate will be held on 30th of July 2026, and for the Passenger Service Agent, the selection interview is scheduled for 31st of July 2026. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. For venue, time and other details, please log on to www.drukgyal.com.bt. The Bhutan Telecom Limited invites e-tenders from small class contractors for revamping of Bajo counter under Wangdue PC and repair and maintenance of HQ building under Thimphu PC. Interested bidders are requested to submit their tenders online by 3rd of August 2026 before 12 noon, and it will be opened on the same day at 2:30 p.m. For details, please log on to www.tender.bt or call 17728180 or 17113190. The Druk Air Corporation Limited announces vacancies for one associate procurement officer and two trainee pilot. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 3rd August 2026 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. With the onset of the monsoon season, the general public is notified to refrain from going near or along the riverbanks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Bhutan Telecom Limited invites e-bids from eligible firms for the supply of dairies for the year 2026. Interested bidders are requested to submit their e-bids online on 6th of August 2026 before 11 a.m., and it will be opened on the same day at 2 p.m. A hard copy EMD must be submitted to the nearest Bhutan Telecom office. For detailed tender information, please visit www.tender.bt or email at procurement@bt.bt. The Druk Air Corporation Limited invites shortlisted candidates for the selection interview as scheduled below. The selection interview for the post of Assistant GSE Mechanic Automobile and Auto Electrician will be held on 29th of July 2026. For the Assistant Technician and Store Associate will be held on 30th of July 2026, and for the Passenger Service Agent, the selection interview is scheduled for 31st of July 2026. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. For venue, time and other details, please log on to www.drukair.com.bt. The Bhutan Telecom Limited invites e-tenders from small class contractors for revamping of Bajo counter under Wangdue PC and repair and maintenance of HQ building under Thimphu PC. Interested bidders are requested to submit their tenders online by 3rd of August 2026 before 12 noon, and it will be opened on the same day at 2:30 p.m. For details, please log on to www.tender.bt or call 17728180 or 17113190. The Druk Air Corporation Limited announces vacancies for one Associate Procurement Officer and two Trainee Pilot. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air Employment Application Form along with relevant documents within 3rd August 2026 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000 རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3 མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000 རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU When? The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo la, this is the English news segment of the BBS. I'm Pupke. Our main stories tonight. His Majesty the King grants star to promote 16 officers of armed forces. And His Holiness the Je Khenpo presides over Ha Moenlam Chenmo. His Majesty the King granted star to promote 16 officers of the armed forces from the rank of Lieutenant Colonel to the rank of Colonel in a ceremony held at the Tashichho Dzong this morning. Eight officers from the Royal Bhutan Army, two from the Royal Bodyguards, and six from the Royal Bhutan Police were promoted from the rank of Lieutenant Colonel to the rank of Colonel. His Holiness the Je Khenpo is presiding over the 8-day Moenlam Chenmo in Haa beginning today, marking 25 years of the sacred prayer tradition in the district. Thousands of devotees have gathered from across the country, and thousands more are expected to arrive over the coming days to take part in prayers, religious ceremonies, and receive blessings as the Moenlam Chenmo continues. More than a month after its launch, the part-time employment system is beginning to turn registrations into real jobs. More than 1,100 job seekers and over 40 employers have registered with the system, with students among the first to gain work experience and earn an income. While the system is showing promise, it is also exposing challenges that officials say must be addressed. 20-year-old Tandin Wangmo had never worked before. Today, the Gyalpozhing College of Information Technology student spends her break at Impact Hub Thimphu through the part-time employment system. So it's been a month since I have joined Impact Hub Thimphu as an intern, and through this internship, I have learned, gained experience, and also earned some pocket money during my breaks. I was able to apply what I have learned in my classroom in a real work environment, and the team of Impact Hub have been very supportive in every step of mine. She is one of many young people using the platform to gain workplace experience while studying. 23-year-old Tshering Wangchuk, also a student of GCIT, says the opportunity has also helped him sharpen his skills employers look for. I was able to experience and work along with lots of different types of co-workers. Especially in the case of website development, I had to work with multiple clients. At the same time, I had to manage a lot of work by myself. That includes managing my team. The benefits extend beyond job seekers. For businesses like Impact Hub Thimphu, part-time workers ease staff shortages. In the small and medium enterprises, we have a lot of demand, workloads and business activity. We need a lot of workforce. We thought that when the government started the system, it was an opportunity, so we are looking forward to joining the system. Looking at the projects, it makes the work of regular work easier. With SME comes cost, so it eases the cost too through such a system. Early registration figures indicate strong interest from young people, with more than half of all job seekers in their late teens and twenties. Nearly half are recent school leavers and diploma holders, while unemployed graduates make up another 38%. Most employers currently registered are from the hospitality, service, retail and manufacturing sectors, with minimum wage set at between 150 to 160 ngultrum an hour. But despite the encouraging start, the platform is facing early challenges, particularly in workplace arrangements, employer and employee expectations, and adapting to the new employment model. In the current vacancies posted by the employers, few vacancies are away from Thimphu core area. So basically, job seekers are reluctant to go. Most of the registered interested part-time seekers are those are already employed in private and corporate sectors and students. So basically, they are looking for part-time after 5 p.m. So at the same time, employers are also looking for part-time workers between 9 to 5. There is mismatch of timing. He added that most young people registered on the platform are interested in white-collar jobs, while there is less interest in blue-collar work. Meanwhile, during a stakeholder consultation earlier this month, employees said the minimum wage rate was low and needed to be revised. Moving forward, the Department of Employment and Entrepreneurship and the Department of Labour will continue to monitor and work closely with stakeholders to address emerging issues and further strengthen the system. This is Sonam Yuden for BBS News. Farmers in Mongar are increasingly shifting to large-scale fruit cultivation, moving away from growing maize and other traditional crops. This is because, unlike other farm produce, fruits have a guaranteed buyer. The Bhutan Agro Industries Limited buys all their fruit harvest to process into juice and pickles. According to district agriculture officials, fruit production, particularly pineapple and mango in Mongar, has increased significantly in the past 2 years. Bhutan Agro Industries Limited's processing plant in Lingmethang is busy with farmers bringing in their fresh harvests. It is the peak harvest season for mango, pineapple and passion fruit in Mongar. Members of Yangbari Pineapple Group arrived at the plant with three Bolero truckloads of pineapple. The company pays around 44 ngultrum for a kilogram of pineapple. After deducting transportation and labor costs, farmers receive around 37 ngultrum per kilogram. To encourage organic farming, the company pays an additional 2.5 ngultrum per kilogram for organic certified produce. Although they could earn slightly more in local markets such as Lingmethang and Gyalpozhing, where a single pineapple fetches 50 ngultrum, farmers prefer the processing plant. They say it saves them the hassles of finding buyers and reduces the risks of produce going unsold or spoiling. Pineapple production, mostly from Gongdu and Thangrong Gewogs, increased from around 14 metric tons in 2024 to over 60 metric tons last year. ད་སོང་ནི་ཐད་ལྷོདཔ་ད་ལུ་ལགས་ནཱ་ཨེགོ་བྷུ་ཊཱན་གྱི་ལེན་འབད་འབདཝ་ད་ལུ་ང་བཅས་མར་ད་ཀོང་སི་ག་དེམ་ཅིག་བཙུགས་རུང་བཙུགས་ད་སོང་ནི་གི་འདི་ད་ས་ཆ་ག་ཅི་མེད་ཞུ་ནི་ལགས། ནཱ་དུས་ཚོད་ཀྱི་ཨ་ཙི་ཅིག་འདུག་པ་ལགས། ད་སོ་ཅིག་ནཱ་ཕེཀ་ཊོརི་འབག་གེ་ཟེར་ཕེཀ་ཊོརི་ནང་ད་ནཱ་ཀོང་སི་ཡང་མ་ཤོང་པས་ལགས། ད་ཁོང་གི་ནཱ་སི་ཊོ་རེཇ་གི་པོརོབ་ལེམ་ཅིག་ཡང་འདུག། ད་ལེ་བར་གྱི་ཕོར་སེ་གི་ཡང་པོརོབ་ལེམ་ཅིག་འདུག་པ་ལགས། ཨིན་རུང་ཡང་ད་ང་བཅས་ཀྱིས་མར་ད་ནཱ་ལས་བྱེདཔ་དང་ང་བཅས་མར་མི་སེར་བསྟུན་ཏེ་འབད་འབད་ལགས། ག་དེམ་ཅིག་དགོ་ནི་ཨིན་ན་ད་ཊོན་ག་དེམ་ཅིག་འབག་ཤོག་ག་ཟེར་སྨོ་ལགས། དྲིས་སྦེ་ད་ཨ་ནེམ་ཅིག་འབག་ཤོག་ཟེར་ནཱ་གསུངམ་ཅིག་ཨ་ནེམ་ཅིག་འབག་དོ་ཞུ་ནི་ལགས། Similarly, mango cultivation has also expanded. Production increased to over 110 metric tons last year, up from around 87 metric tons in 2024. The district agriculture sector distributed over 20,000 mango saplings in 17 gewogs between 2022 and 2025. While they earn 100 ngultrum for a kilogram of mango in local markets compared to over 50 ngultrum at the processing plant, they choose the plant as it allows them to sell large volume at once. འདི་ཡང་ད་མི་བཙོང་མི་མི་ལྷག་ཅིག་དགོ་པས་ལགས། ཡ་ད་ཅི་ཞུ་དོ་བཟུམ་ཅིག་འདི་ཨམ་འདི་ལཱ་ཁག་འདུག་པ་ལགས། ཧེག་ཟེར་ཏེ་ཚོ་ཅིག་ཝན་ནའིཊ་ཊུ་ནའིཊ་ནང་ར་པུ་ར་མེདཔ་འགྱོཝ་མས་པ་ལགས། ཝེསཊ་འགྱོཝ་མས། ཏེ་དེ་འབདཝ་ད་ང་གིས་རི་ལའི་བཱལ་ནཱ་མར་ཀེཊ་ནང་འདུག་ཟེར་མི་འདི་ཨ་ནི་ལགས། ད་ཅི་གོ་ནཱ་བཱལཀ་སྦེ་བཙུགས་བཞག། བཙོང་མི་དགོ་པས། འདི་ནང་བཙོང་མི་རང་གིས་འབད་རང་ཙམ་ཅིག་གིས་མི་མེད་པ་ཅིན་ད་འདི་ནང་རོགས་གླ་ཅིག་སྤྲོད་དགོ། དེ་འབདཝ་ད་ད་རང་ཁོང་གིས་ནཱ་ལས་ནཱ་ར་ལེན་པ་ཅིན་ང་བཅས་འདི་ང་ངེའི་སེམས་ཁ་ལས་འདི་ནཱ་ར་བཙུགས་དྲག་ནི་སྦེ་མནོཝ་མས་ལགས། ནཱ་ར། The company buys orange, passion fruit, mango, and strawberry from farmers. Since its establishment in 2019, the company has partnered with 200 farmers groups covering around 200 acres of farmland, mostly in the eastern region. Bhutan Agro has been a reliable partner for our farmers, and then we are working seriously on coming up with the premium products. We have few currently, but we are working more towards developing more products, premium products for the domestic market and the export market, and we are also working towards developing premium products for GMC. ཏེ་ཨ་ནི་སྦེ་འབད་བའི་སྒང་ལས་we are working towards getting a premium product in the juice category, in the jams category, in the pickle category, and then other, you know, the water products. It also provides farmers with technical assistance to ease farming and improve production. District officials attribute the increase in fruits production to assured market provided by the processing plant and technical assistance from agriculture officials and improved saplings provided through the Million Fruits Tree Plantation Initiative. Farmers also receive technical support from Agriculture Research and Development Center in Wengkhar and with Gewog extension officers to manage orchards and boost production. For Namgay Wangchuk in Mongar, Tashi Dekar, BBS News. With determination, the right support and equal opportunities, disability does not have to limit a person's potential. In Wangdue Phodrang, two women living with disabilities are proving just that. By running their own businesses, they are earning a living, gaining confidence and showing that independence is possible when barriers are removed. 21-year-old Sumitra Acharya was born with hearing and speech impairments. After completing class 10 at the Wangsel Institute for the Deaf in Paro, she received 3-month government-supported bakery training in Thimphu. Drawing on the tailoring and baking skills she learned, Sumitra, with the support of her parents, opened a small coffee shop in Bajo about a year ago. Every morning, her father drops her at the shop where she prepares momos, coffee and other snacks for customers. Her business now provides her with a steady source of income. Although she cannot speak, Sumitra communicates with customers by writing, while her mother assists her during busy hours. Happy, खुसी छ अरे। म कस्टमर पनि आउँदैछ अरे अलिअलि, उनलाई खुसी लाग्दैछ अरे। I am happy with my business with a good customer turnout. The income is equally good. I even started saving. I do not regret not being able to speak and hear. I can communicate with my customers through writing. My parents have always supported me. बस्दाखेरि चाहिँ अब बोल्नु सक्दैन, सुन्नु सक्दैन भनेर उसलाई यो रिग्रेट छैन अरे। Her current shop is too small to operate a bakery, and her family hopes to find a larger space so she can expand her business. मैले यो चाहिँ नानीको फ्युचरको लागि सोचेर फ्युचरको लागि गरेको ल अहिले। We are supporting our daughter with her work so she can stand on her feet. We may not be always there to help her, so we want her to become independent and secure her future. छैन भने फेरि उसलाई हेल्प गर्ने छैन, अन्त त्यसले गर्दा अहिले ऊ आफै training self independent गरेर गर्नु सक्नुको लागि। Like Sumitra, 31-year-old Mamta Biswa has also built a livelihood through entrepreneurship. Living with paralysis on the right side of her body since childhood, Mamta completed class 12 before joining government-supported training program that helped her develop business skills. Today, she runs One Stop Service and Information Center in Bajo, providing online services to the public. Working with her left hand, she earns between 10,000 and 20,000 ngultrum a month, depending on the season. अब यसो आफैमा डिपेन्ड हुँदो रहेछ, किन आफै कम्फर्टेबल भयो भने चाहिँ आफूलाई, अब अरूलाई सर्भिस दिनु। It depends on the individual. If one is willing, what's the problem working? Likewise, I have worked with one hand since childhood, so I am comfortable doing my job. I can focus on my work and earn enough to support myself. अब लाइक सिजन हुँदाखेरि चाहिँ like more than 20,000 जस्तो हुन्छ monthly. As the eldest sibling, Mamta also helps support her parents and her young brother, who is also living with a disability. Both Sumitra and Mamta received assistance to establish their businesses from a private company called Entrepreneur of Chhukha, while the Bajo Municipal Office provides them with free business space. Their journey shows that with skills, support, and equal opportunities, people living with disabilities can build independent lives and contribute meaningfully to their communities. For Chenga Dorji in Wangdue Phodrang, Pupkhe, BBS News. Poor potato harvest this year has left farmers in Trashigang worried about their annual income. They say yields have dropped drastically and fear they will not recover even half of what they invested. Farmers there grow potato as the main crop, producing thousands of metric tons each year. Across major potato-growing gewogs in Trashigang, some farmers have already completed harvesting and stored their produce. However, most of the potatoes are only slightly larger than marbles, which will fetch lower prices in the market. Others are still harvesting, but farmers say the smaller size of the tuber has reduced production this year. They say the potato plants began drying during the flowering season, resulting in poor yields. Yangner, Kanglung, Uzrung, Khaling and Samkhar are the largest potato producing gewogs in the district. On average, farmers in these gewogs earn around 100,000 ngultrum annually from potato cultivation. Last year, I used 50 bags of seed potatoes, but I harvested only 40 bags. This year, I used 30 bags as seed, and I don't think I'll recover that. Potato is our only source of cash income. I am worried how we will earn this year. Last year, the harvest was good, but this year we didn't receive enough rainfall, so production has dropped. In the past, a single household could produce a truckload of tuber, but this year, even 9 to 10 households combined can hardly produce the same amount. I think there are several reasons for the poor harvest. I think climate change has affected production. It is also about time we replace potato seeds. Moreover, our crop was hit by disease in the middle of the growing season, causing most of the plants to dry up. Because of these factors, potato production has dropped by around 80%. District agriculture officials say farmers have used old seeds from their previous harvests, leading to poor production. In addition, poor farming practices further made the crop more vulnerable to fungal diseases, causing the plants to dry up prematurely, reducing the overall production. Officials say this year's production figures are not yet available, as some farmers are still harvesting their crop. Last year, Trashigang produced more than 4,800 metric tons of potato. To improve yields, agriculture officials distributed around 68 metric tons of potato seed last year to some households in Kanglung. They plan to continue distributing seeds this year as well. For Sonam Dargay in Trashigang, this is Singye Dema, BBS News. A reminder of the main stories. His Majesty the King grants star to promote 16 officers of armed forces. And His Holiness the Je Khenpo presides over Ha Moenlam Chenmo. In the weather forecast, mostly cloudy to cloudy condition with light rain is expected across the country, with moderate rainfall likely over isolated southern parts during the next 3 days. Thunderstorms accompanied by lightning are also likely over isolated parts of the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Bhutan Telecom Limited invites e-bids from eligible firms for the supply of diaries for the year 2026. Interested bidders are requested to submit their e-bids online on 6th of August 2026 before 11 a.m., and it will be opened on the same day at 2 p.m. A hard copy EMD must be submitted to the nearest Bhutan Telecom office. For detailed tender information, please visit www.tender.bt. procurement@bot.bt or email at procurement@bt.bt. The Druk Air Corporation Limited invites shortlisted candidates for the selection interview as scheduled below. The selection interview for the post of Assistant GSE Mechanic Automobile and Auto Electrician will be held on 29th of July 2026. For the Assistant Technician and Store Associate will be held on 30th of July 2026, and for the Passenger Service Agent, the selection interview is scheduled for 31st of July 2026. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. For venue, time and other details, please log on to www.drukair.com.bt. The Bhutan Telecom Limited invites e-tenders from small class contractors for revamping of Bajo counter under Wangdue PC and repair and maintenance of HQ building under Thimphu PC. Interested bidders are requested to submit their tenders online by 3rd of August 2026 before 12 noon, and it will be opened on the same day at 2:30 PM. For details, please log on to www.tender.bt or call 17728180 or 17113190. The Druk Air Corporation Limited announces vacancies for one Associate Procurement Officer and two Trainee Pilot. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 3rd August 2026 before 5 PM. For further information on eligibility criteria, required documents and other important details of the position, please log on to www.drukair.com.bt. གཅིག་གཉིས་གསུམ། ཧེ། ཨ་ལུ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལུ་གསུམ་པ་སྐྱེ་མི་དང་དེ་བ་ལྷག་སྦེ་སྐྱེ་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལུ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་སྒུག་ཤིག། ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 AM at the BBS office complex. Interested bidders are requested to deposit an earnest money along with the registration fee within 10 AM on the day of the auction. For inspection and further details, please call 322600 during office hours. With the onset of the monsoon season, the general public is notified to refrain from going near or along the river banks downstream of the PHPA2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA2 shall not be responsible for any incident due to non-adherence to this notification. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo, I am Kezang Chophel. Health supplements are becoming increasingly popular in Bhutan, with many people turning to protein powders, collagen, vitamins, and other herbal products in pursuit of better health, fitness, and appearance. But are these supplements really necessary, and what are some of the risks of having them without proper guidance? To answer these questions, I will be joined by Tenzin Wangchuk, a clinical dietitian and head of nutrition and dietetics here at the National Referral Hospital, on when supplements are needed, the dangers of self-prescribing, and what consumers should know before buying these products. Health supplements are becoming increasingly popular in Bhutan la. So from a nutritionist's perspective la, when are supplements actually necessary and who should be taking them la? These days we have been seeing a lot of trend in promoting nutritional supplements, the gut health supplements. I think general population who are healthy, we usually do not recommend taking any sort of supplements la. Supplements are only recommended if our intake of food is compromised, or if you have certain disease conditions which restrict you from eating enough or getting adequate nutrition. For example, pregnant women and lactating women, they, by virtue of their change in metabolism, I think supplements are recommended, as well as for people who are on restrictive diet la. Bhutan being a Buddhist country, I think we have so many people. There are no official surveys done, but people say that there are almost 20 to 30% of people who are either vegan or lacto-ovo vegetarian. For this category of people, I think we recommend taking supplements. That too, with consultation with the dietitians or the healthcare professionals. Otherwise, for general population, I think especially the nutrition supplements are not that recommended la. And as a clinical dietitian, I believe when there are people who have a chronic illness, who are undergoing or who have a planned surgery, for them, I think it's our protocol to optimize their nutrition, not just with the intake or with oral food. We have oral nutrition supplements, which are standard and regulated. We have enteral feed, which are again standard and regulated and planned and properly prescribed based on that particular person's need, the blood works, and his, keeping in mind his disease condition. Many people either buy protein powders, collagen, vitamins, and herbal supplements based on social media recommendations or advice from their friends la. What are the potential health risks of taking these products without professional guidance la? I think when you talk about the risk, I think there are so many risks. There are more risks than benefits when it comes to nutritional supplements. Firstly, because if you look at any processed or packaged foods, not just the supplements, they have so many ingredients. If you look at the ingredient list, there are so many ingredients that we don't even understand. So, to make the matter worse, again, they add a lot of preservatives and other coloring and flavoring agents. These are also, the studies have found that these additives and preservatives are carcinogenic, meaning they cause cancer if taken more than the advised dose. Of course, there is an advised dose, but if people keep on eating more of these supplements, I think the dose increases. So you are at the risk of all these cancers and other issues la. And also, we have come across some people without any hypertension as a comorbidity or without any other chronic illness, but somehow land up being in dialysis unit, undergoing dialysis because they have somehow damaged their kidneys. And when we do the recall, they Some of them have been consuming these supplements on a daily basis, unregulated or without the professional guidance la. And these are some of the risks that the supplements or any other processed and packaged foods pose. And another risk could be, there's a thing called drug-nutrient interaction. So nutrients do not work in isolation. They always rely on another nutrients. So I think many people know that when we take in iron tablet, we have to take a lot of vitamin C rich foods or vitamin C as a supplement to increase the absorption. So similarly, if we keep on taking lots of nutritional supplements, it will also interfere the absorption of medications. Okay, for example, there's a person who is on antihypertensive or anti-diabetic drugs, but that particular person is also taking a lot of huge dose of nutritional supplements. That will affect the absorption of the medicines. So this is another risk la. And I believe that people should not self-prescribe nutritional supplements, because why do people take nutritional supplements? They go to the pharmacies, they take over-the-counter supplements from peers or social media influencers or the marketing people, just because it gives you energy, it increases your stamina, or it makes your skin beautiful, or it helps in hair growth. But these are all mostly the claims. And based on these claims, people try to or tend to purchase and take in lots of nutritional supplements. That will also undermine, or that will also hide the underlying disease that particular person has. If he is feeling fatigue, or if he is feeling low, or if he is feeling not well, I think the best would be to go to the nearest hospitals, get yourself checked, do your blood test, and after that only, if it is found to be the inadequacy of nutrition, then only I think it's valid to take in those nutritional supplements. For the general public who want to stay healthy la, what advice would you give on choosing between supplements and getting nutrients from a balanced diet? And are there any warning signs or situations where people should consult a healthcare professional before taking supplements la? I would always prioritize healthy eating la. And by healthy eating, I mean a well-balanced, healthy meal la. If we look at how we eat as a Bhutanese, we are still, the pattern that we have, the eating pattern that we have, we eat this much of rice with a small cup of ema datshi or khewa datshi, or a small portion of meat, that too weekly once or twice. I think it goes back to the traditional way of eating. It's still very primitive la. Diet in such a way that it's balanced, it has one portion of high biological value protein in every meal. I think we also would recommend people to consume healthy and balanced meal rather than going for supplements la. Last la, especially for women la, aesthetic supplements such as for skin, their hair and nails are trending on social media la. How true are the claims made by the advocates, and what advice would you give to the consumers la? The claims surrounding this, I think it's quite exaggerated la. Of course, there are so many studies that has shown the benefits of eating, especially the nutrients like biotin or collagen helps in skin or your hair growth and all. But as a dietitian, I would still recommend people to go for a healthy, balanced diet la, because if you have issues now that, especially if you look at the JDWNRH, we have so many medical specialists, so many specialists in their own field. For example, we have dermatologists, Department of Dermatology, we have other section of clinical expertise where all these sort of issues can be addressed. And if the experts, they have their own ways of doing things, they have their own ways of screening, they have their own ways of testing the blood or whatever. And after that, if it's found to be due to the lack of certain nutrition, then I think it's recommended that you take those supplements as prescribed. Otherwise, it's going to have all the risk that we discussed earlier la. ལའིན་ཅིག་ཨེཌ་འབད་གེ་སྨོ་ཟེར། And I think not just as a dietitian, but as a healthcare worker, I would always recommend people to take in a healthy, balanced diet, stay hydrated, and keep yourself engaged or do physical activity on a regular basis. While the Bhutan Food and Drug Authority's guidelines for regulating health supplements mandates a declaration of ingredients in the health supplements la, there are chances that some harmful ingredients may not be declared la. So what should consumers be aware of in such cases la? Of course, the BAPHDA, they do a lot of monitoring and supervision of all these pharmaceutical outlets or medical shops in the country. But when we talk about nutritional supplements or nutraceuticals, I think, of course, there are some regulations, but when we look at the outlets, I think I'm not sure whether it's the lack of implementation or the regulation or to anything, but if you look at the outlets in the town, we can find these nutrition supplements almost everywhere. If you look at the kids' playground, there are supplements available in those playgrounds, in grocery shops, even in some clothing and pan shops. Of course, we can see this sort of supplements. Of course, not just BFDA, even the WHO or all the FDA, international health bodies says that we have to show the ingredients that is in the product clearly. But people are ignorant, I think. Many people, whenever they purchase, not just the nutritional supplements la, even when we purchase our grocery items, when we buy our everyday milk powder or chips or some noodles, we do not have a habit of reading the labels la. Not just the labels. And some people, some section of people, they do read the labels, but they just focus on the nutritional point of view. Oh, it's nutritious because it contains high, there is no sugar. But what we need to prioritize is not just the nutrition facts. I think it's important that you read the ingredients list. Some ingredients are banned in most of the developed countries, which are still available or which are still allowed in most of the developing countries. And Bhutan directly purchases its, most of our imports are from India, and most of the ingredients that are allowed in Indian food market are banned in most of the countries la. So I think it's important that you read the labels carefully, you understand the ingredients, and most ingredients, especially the flavoring agents, the preservatives, the coloring agents, are carcinogenic la. Of course, the FDA, WHO, they recommend saying that it's this much is allowed for the, this is the upper limit for this sort of ingredients. But then, if we keep on consuming that on a daily basis, or the frequency of intake is higher, I think it's going to pose some sort of health risk for you la. So better, I think it's wise to read the ingredients carefully. If you do not understand the ingredients, I think it's easy to Google up and check the pros and cons of the ingredients. And also, one thing, I think it's very important that we look at the date of manufacturing and the expiry date. Any product, not just the nutritional supplements, any processed, any packaged product, it's important that you check the date la. Now, as a nutritionist la, are health supplements really necessary when a mineral or a nutrient is found deficit in the body la? And are there any alternatives to taking supplements la? I think, like we discussed earlier, our recommendation would always be to change the way we eat, maybe not literally change it, but somehow look at what we are consuming and maybe adjust the ingredients, portion sizes, add some high biological value proteins in each meal, and that would suffice normal for general population. But for those who really need supplements, for example, like I mentioned earlier, the pregnant women, I think it's not that just being you're pregnant doesn't mean that you have to take in all these prenatal supplements. You have a routine checkup at our community health department, and They do the assessment, they do your blood works, and they know which nutrition is lacking in your parameters and which you need to focus. We, as a dietitian, we also do that when we talk about pregnant women. We also do that prenatal counseling for every pregnant mother who comes for booking at our clinic, community nutrition department, because maternal health and nutrition is everything, and we prioritize that one. And some mothers may not be or do not want to eat those supplements, and they somehow want to take in the fancy or the expensive version of those supplements. I think the one that we are providing is very good, and it has almost all the essential supplements that are required for those pregnant women la. And other than that, in a critical care where we monitor, where we do these rounds in the ICUs, there are so many patients who require the nutritional support, be it enteral nutrition, the parenteral nutrition, or the oral nutrition supplements. So our protocol says the same, our motto or our guiding philosophy as a dietitian is, if the gut works, make it, use it. If it works partially, use it partially. If it doesn't work, make it work. So we try to keep those lines, we try to go by those lines, and we try to, even if there are patients who cannot take or bring in their own nutritious food from the home, we somehow try to provide nutritious food from hospital, and if they cannot orally meet the target, we then provide the oral nutrition supplements which we have in stock, which are standard and which are regulated. And if that also fails to provide the adequate nutrition that the recovering patient requires, we go for the enteral nutrition, which is through NG tube and all, where again we have separate set of formulas which are the isolates or the peptide based, which provide you more protein or essential nutrients for the metabolically stressed people. And for general people like you and me, who, for us, we are metabolically normal, our intake is normal, we are not breaking down any protein, we are just using it, and we are, I think if we work on our portion size, if we work on our high protein diet, if we work on our balanced food with lots of diverse fruits and vegetables, because according to the National Health Survey, they found that 75% of Bhutanese do not eat four portion of fruits or vegetables in a day, which is an alarming status la. So for that matter, I think even for a good gut health, now the gut health's been trending all over the social media. I think for a good gut health, you need to take in lots of dietary fiber. For dietary fiber, fruits, vegetables, the whole grains, and consuming probiotics, which are rich in yogurt and our aged cheese, tomatoes and all. I think this should be prioritized instead of going for all these nutritional supplements la. So again, another, not just the nutritional supplements, another supplement that is going or that is trending online is about the gut health la. So when we talk about gut health, it's basically taking care of your digestive system. And gut health is nothing but the very core or the very foundation of gut health is to protect the bacteria inside your gut. And I think the studies or they say that we have around trillions of, 38 trillions of bacteria living inside our gut. And to make those bacteria healthy or to promote the health of those bacteria, we need to eat the food that are packed with probiotics. Probiotics are live bacteria that are found in food products, like for example, in yogurts, in kimchi or any other fermented foods. And also to promote those bacteria, we have to feed them the food that they need. Those are the fibers. So all these fruits and vegetables, the whole grains, the rice or ichum and all whole grains with the whole grains with cover, all of these are recommended mainly to promote or to improve the health of those bacteria living in your gut la. So the only risk or the downside of all these social media promoted gut supplements are that those supplements will only increase certain species of bacteria in your gut, which will do more harm than benefits la, which will do more harm than good, because it's only going to increase certain colony of bacteria, not the holistic approach. So the holistic approach would be to eat, like I said earlier, to eat those probiotic rich foods and prebiotic rich foods, and also to like, look at the control, the portion size, the amount you eat should be balanced, not eating fully or just keeping 80% full, something like that. This sort of small habits will go a long way in promoting your health and wellness. This brings us to the end of today's discussion. The key takeaway is that while health supplements can be beneficial in certain situations, it is not a substitute for a balanced diet and healthy lifestyle. Before taking any supplements, it is important to seek advice from a qualified health professional to ensure that it is safe and necessary. Thank you for joining us. Until next time, stay safe and take care. The Bhutan Telecom Limited invites e-bids from eligible firms for the supply of diaries for the year 2026. Interested bidders are requested to submit their e-bids online on 6th of August 2026 before 11 a.m., and it will be opened on the same day at 2 p.m. A hard copy EMD must be submitted to the nearest Bhutan Telecom office. For detailed tender information, please visit www.tender.bt or email at procurement@bt.bt. The Druk Air Corporation Limited invites shortlisted candidates for the selection interview as scheduled below. The selection interview for the post of Assistant GSE Mechanic Automobile and Auto Electrician will be held on 29th of July 2026. For the Assistant Technician and Store Associate will be held on 30th of July 2026, and for the Passenger Service Agent, the selection interview is scheduled for 31st of July 2026. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. For venue, time and other details, please log on to www.drukair.com.bt. The Bhutan Telecom Limited invites e-tenders from small class contractors for revamping of Bajo counter under Wangdue PC and repair and maintenance of HQ building under Thimphu PC. Interested bidders are requested to submit their tenders online by 3rd of August 2026 before 12 noon, and it will be open on the same day at 2:30 p.m. For details, please log on to www.tender.bt or call 17728180 or 17113190. The Druk Air Corporation Limited announces vacancies for one Associate Procurement Officer and two Trainee Pilot. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 3rd August 2026 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. གཅིག་གཉིས་གསུམ། ཧེ། ཨ་ལུ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལུ་གསུམ་པ་སྐྱེ་མི་དང་དེ་བ་ལྷག་པའི་སྐྱེ་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལུ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་NDI ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན NDI ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Bhutan Telecom Limited invites e-bids from eligible firms for the supply of diaries for the year 2026. Interested bidders are requested to submit their e-bids online on 6th of August 2026 before 11 a.m., and it will be opened on the same day at 2 p.m. A hard copy EMD must be submitted to the nearest Bhutan Telecom office. For detailed tender information, please visit www.tender.bt or email at procurement@bt.bt. The Druk Gear Corporation Limited invites shortlisted candidates for the selection interview as scheduled below. The selection interview for the post of Assistant GSE Mechanic Automobile and Auto Electrician will be held on 29th of July 2026. For the Assistant Technician and Store Associate will be held on 30th of July 2026, and for the Passenger Service Agent, the selection interview is scheduled for 31st of July 2026. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. For venue, time and other details, please log on to www.drukgear.com.bt. The Bhutan Telecom Limited invites e-tenders from small class contractors for revamping of Bajo counter under Wangdue PC and repair and maintenance of HQ building under Thimphu PC. Interested bidders are requested to submit their tenders online by 3rd of August 2026 before 12 noon, and it will be opened on the same day at 2:30 p.m. For details, please log on to www.tender.bt or call 17728180 or 17113190. The Druk Air Corporation Limited announces vacancies for one associate procurement officer and two trainee pilot. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 3rd August 2026 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། Bhutan NDI app གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་འཕྲལ་ལས་ར་Bhutan NDI app འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། Bhutan NDI app འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. རྫས་གང་ཞིག་གང་རུང་སྤྱོད་པ་དེ་དང་འདྲ་བར་གྱུར་ཏོ། བཅོམ་ལྡན་འདས་དབུའི་སྟེང་གི་ནམ་མཁའ་ལ་ལྷ་ཡི་ནོར་བུ་རིན་པོ་ཆེ་ལ་སོགས་པ་བྱེ་བ་དུ་མ་དང་མ་དུ་མ་དུ་མ་བྱ་བ་གྱུར་པ་དང་། མ་བྱ་གི་ཅི་འདྲ་ལེགས་པ་བྱུང་བ་དང་། བྱ་བ་ཡིན་ནོ་གང་དག་ཡིན་པའི་རིགས་ཀྱི་རྩྭ་དང་ཤིང་དང་དུ་མ་དང་བྱ་དང་བྱ་བ་ལ་སོགས་པ་གང་ཅི་དང་བྱ་བ་དང་བྱ་བ་ཡིན་ནོ། དེ་བས་ཀྱང་ཕྱི་ཉིན་ལས་དེ་བས་ལས་བྱ་བ་དང་བྱ་བ་དང་བྱ་བ་དང་བྱ་བ་ཕྱིར་མི་ལྡོག་པར་འགྱུར་ཏེ། གལ་ཏེ་བྱང་ཆུབ་སེམས་དཔའ་རྣམས་ཀྱི་སྙིང་པོ་གང་ཡིན་པ་ཀྱང་ཤིན་ཏུ་ངོ་མཚར་བའི་ཆོས་ཀྱི་དོན་དེ་བཞིན་ཉིད་ཀྱང་གི་བུ་དམ་པ་དེས་ཀྱང་ཇི་ལྟ་བ་བཞིན་དེ་བཅོམ་ལྡན་འདས་ཀྱིས་ཀྱང་རིན་པོ་ཆེ་ལས་སྐྱེས་པའི་མེ་ཏོག་པདྨ་སྡོང་པོ་ནི་དངོས་གྲུབ་མ་ནི་གསེར་སྙིང་པོ་ནི་རིན་པོ་ཆེ་དོན་སྙིང་པོ་དེ་བ་དེ་བ་དེ། སྐྱོན་ནི་རྒྱང་གྲགས་གཅིག་ཙམ་ཡང་མེད་དོ། ནམ་མཁའི་སྙིང་པོ་ཀུན་ནམ་མཁའི་སྙིང་པོ་ཡོངས། བྱང་སེམས་དཔའ་རུ་རེ་ངེས་ཐོབ་པ་བརྒྱ་བྱིན་ཐོབ་པ་རྣམས་རིན་པོ་ཆེ་བརྒྱན་པ་འབུམ་ཕྲག་མང་པོ་དེ་དག་ཀྱང་རང་གི་སྨྲ་བ་དེ་ལ་སྣང་ངོ་། འདི་ནི་དེ་བྱས་དང་སེམས་ཅན་བྱམས་པ་དང་སེམས་ཅན་མིང་གིས་སྦྱར་བ་ལ་དེ་གི་ཆོས་དང་སེམས་ཅན་རབ་བྱས་ན་ངན་དང་ངན་དུ་འོང་བ་དང་ཀུན་ཏུ་བདེ་བའི་བྱ་བྱེད་དེ་ཞིང་དང་དེ་ལ་དེ་བཞིན་པ་དང་བ་དེ་སྐྱེ་ཆེན་དང་དེ་དེ་ཅང་ཅང་མ་ཟད་དེ་ལ་དེ་བ་དེ་བ་ངེས་ཅན་པ་དེ་བ་ཀུན་དང་བ་དེ་ཉིད་སངས་རྒྱས་ཆོས་དང་རབ་གནས་ཐོབ་ཐོབ་ཀྱི་ནི་མི་གནས་པའི་སེམས་ཅན་དུ་ནི་མི་གཏོང་བྱང་སེམས་བྱམས་པའི་རབ་གནས་ཐོབ་ལ་གནས་པའི་ཕྱིར་དེ་ལ་སེམས་ཅན་མེད། སྐྱེ་བ་བྱ་བ་དེའི་ཕྱིར་དེ་ཐམས་ཅད་བྱ་བ་དེ་ངེས་ཅན་པ་གནས་པ་ཀུན་ཏུ་ཐོབ་པའི་ཕྱིར་དེ་སྐྱེ་བའི་དེ་ནི་མི་ཤེས་ཏེ་སེམས་ཅན་ཡོད་མི་བྱ་བ་དེ་ཅན་པོ་དག་པའི་ཡིན་ཏོ། དེ་ཀུན་ཏུ་འོང་ལ་དེ་ལ་དེ་སྐྱེ་བའི་ཀུན་ཏུ་བདེ་བ་དེ་བ་དེ་སྐྱེ་བའི་དེ་ཅན་པ་དེ་ནི་མི་ངེས་ཅན་པ་སྐྱེ་བ་ནི་དོན་ཅན་པ་ཡིན་ཏོ། དེ་ལྟར་ལས་ཅན་པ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 ་ནི་ཅན་པ་རྣམས་ཀྱི་ཕྱིར་མི་འོང་བ་དང་ཕྱིར་མི་འོང་བ་རྣམས་ཀྱིས་ཀྱང་དགྲ་བཅོམ་པ་དང་དགྲ་བཅོམ་པ་རྣམས་ཀྱིས་ཀྱང་རང་སངས་རྒྱས་ཀྱི་མི་ཤེས་ཏེ་གང་ཟག་ཕྱི་རོལ་ཏུ་བ་རང་སངས་རྒྱས་སུ་གྱུར་ཏེ་ཀྱང་དེ་སེམས་མི་དགེ་བཅུ་ལ་ཐོབ་པ་ཐོབ་པ་ཅིག་དང་ཐོབ་པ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 ་སེམས་མི་དགེ་བཅུ་ལ་མི་སེམས་ཐོབ་པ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 ་མི་སྣང་བར་གྱུར་ནས་ནུབ་ཕྱོགས་ནས་འོང་ཞིང་ཉན་ཐོས་དང་རང་སངས་རྒྱས་ཐུན་མོང་མ་ཡིན་པ་མཐའ་ཡས་པའི་ནམ་མཁའ་མཐའ་ཡས་སྐྱེ་མཆེད་ཀྱི་མངོན་པར་ཤེས་པ་ཏིང་ངེ་འཛིན་ཅན་སུ་ཡིན་ཐམས་ཅད་དབང་ལ་བྱེད་པ་དང་མེད་པར་གྱུར་ཏེ་བདེན་པའི་གྲུབ་པའི་སྐྱེས་བུ་ཏིང་ངེ་འཛིན་གོ་ཐོབ་པ་ཅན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 ་ཅིག་ཐུན་མོང་པ་ཡིན་པ་ཅན་ཐོབ་པ་ཅན་པ་ཅན་པ་ཅན་ཡུལ་ལ་ཡུལ་ལ་མཚན་མ་བསྟན་པར་མི་འདོད་ཆོས་སུ་མི་འདོད་ཏིང་ངེ་འཛིན་ཐོབ་པ་ཅན་ཆོས་ཅན་ཐོབ་པ་ཅན་ཐོབ་མེད་དེ་ཅན་ནི་བྱང་ཆུབ་སེམས་དཔའ་ཐམས་ཅད་མི་ཆོས་ཡོད་པ་དང་རིག་པ་བྱང་ཆུབ་སེམས་དཔའ་རྣམས་ཀྱི་སེམས་ཅན་ཐམས་ཅད་མཐོ་རིས་ལྟར་གྱུར་ཏེ་ཐམས་ཅད་སེམས་ཉོན་མོངས་པ་ནད་རིགས་ཡོངས་སུ་དག་ཅིང་བདུད་ཀྱི་དུག་འབྱུང་བ་ཆེན་པོའི་གནས་སུ་བྱེད་པ་སེམས་ཅན་གང་དག་ལྟ་བ་ངན་པས་སྡུག་བསྔལ་བར་བྱེད་པ་འཁོར་བྱེད་པ་འགྲོ་འདི་ངན་པ་དེ་དག་ཡིན་པ་དང་།